ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐམ་ཐད་ཀར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་གཟའ་དྲོ་པ་བཀྲ་ཤིས་ཆོས་རྫོང་ནང་ལུ་སྦེ་བཀྲ་ཤིས་སྒང་མེ་རག་ལས་རིན་ཆེན་རྡོ་རྗེ་དེ་མེ་རག་གསར་རྟིང་འགན་འཛིན་གྲྭ་ཚང་གི་བླམ་གསརཔ་སྦེ་ལེགས་བཏགས་གནང་ཡི། དེ་སྐྱེས་ལོ་40ལང་མི་དབུ་འཛིན་རིན་ཆེན་རྡོ་རྗེ་གིས་སྐྱེས་ལོ་6ལས་སྐྱེས་ལོ་ནང་འཛུལ་བའི་ཤུལ་ནང་པའི་ཤེས་ཡོན་ཚུ་རྟ་མགོ་ནང་པའི་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། དེ་ད་རུང་ཁོ་གིས་ལོ་3གྱི་རིང་བཀང་ལུང་འོག་མིན་ཆོས་འཁོར་རྩེ་བཤད་གྲྭའི་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་སྤུ་ན་ཁ་སྤང་དཀར་པོ་ལུ་སྐུ་མཚམས་ཡང་བཅད་གནང་ནུག། དེ་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་སྤུ་ན་ཁ་ཡངས་པའི་དགོན་པ་སྒྲུབ་སྡེ་ནང་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ད་རེས་མེ་རག་གསར་རྟིང་འགན་འཛིན་གྲྭ་ཚང་དེ་ནང་ལུ་དེ་དགེ་སློང་ཞལ་གྲངས་50དེ་ཅིག་ཡོདཔ་ཨིན་མས། ཐིམ་ཕུག་གི་དོ་དམ་ལྟེ་བའི་ནང་ལུ་སྨྱོ་རྫས་སྤྱོད་མི་དང་དེ་སྨྱོ་རྫས་དང་འབྲེལ་བའི་ཉེས་འགེལ་ཕོག་མི་ཚུ་ལུ་གོ་སྐབས་གསརཔ་ཅིག་བཏོན་ཏེ་འདུག། དེ་དེ་ཡང་ད་རེས་པདྨ་ལྟེ་བ་གིས་ཐིམ་ཕུག་དོ་དམ་ལྟེ་བའི་ནང་ལུ་སྨྱོ་རྫས་ལས་བརྟེན་པའི་སྨན་བཅོས་དང་འཛིན་སྐྱོང་གི་ཞབས་ཏོག་དེ་སྒོ་འབྱེད་འབད་ཡོདཔ་ཨིན་མས། དེ་སྨྱོ་རྫས་ལུ་བརྟེན་དོ་དམ་ནང་ལུ་ལྷོད་མི་ཚུ་ལུ་སྨྱོ་རྫས་དང་འབྲེལ་བའི་བསླབ་སྟོན་དང་ལམ་སྟོན་ཚུ་བྱིན་ཏེ་སྨྱོ་རྫས་བཀོ་བཞག་ནི་ནང་ལུ་ཕན་ཐོགས་ཚུགས་ནི་ཨིན་མས། པདྨ་ལྟེ་བ་གི་ལས་རིམ་འདི་སྨྱོ་རྫས་དང་འབྲེལ་བའི་གནད་དོན་ལུ་བརྟེན་ཐིམ་ཕུག་གི་དོ་དམ་ལྟེ་བ་ནང་ལུ་མི་ངོམ་35དང་གཅིག་ཁར་ཞིབ་འཇུག་ཅིག་འགོ་འདྲེན་འཐབ་པའི་ཤུལ་འགོ་བཙུགས་ནུག། ཏེ་ད་རེས་དོ་དམ་འདི་ནང་ལུ་སྨྱོ་རྫས་ལུ་བརྟེན་པའི་ཉེས་འགེལ་ཕོག་མི་ཕོ་རྒས་57དང་ཨམ་སྲུ་བཞི་ཡོདཔ་ཨིན་མས། ཞིབ་འཇུག་དང་འཁྲིལཝ་ད་དོ་དམ་ནང་ཡོད་མི་ཚུ་གི་ནང་དོ་མི་སེར་ཅིག་ར་སྨྱོ་རྫས་ལུ་བརྟེན་སྡོད་དགོ་པའི་ཉེན་ཁ་འོང་ནི་ཨིན་པས་ཟེར་བཀོད་ནུག། དེ་ཡང་མི་27སྨྱོ་རྫས་ཨོ་པི་ཨོയിཌ་སྤྱོད་ནི་གི་ཉེན་ཁ་ཀྲིག་ཀྲི་ཅིག་དང་ཆེ་སུ་ཅིག་ཡོདཔ་སྦེ་ཨིནམ་ད་མི་18འདི་ཀེ་ཧ་སྤྱོད་ནི་གི་ཉེན་ཁ་ཀྲིག་ཀྲི་ཅིག་དང་ཆེ་སུ་ཅིག་ཡོདཔ་སྦེ་ཨིན་མས། ཨིན་རུང་མི་བདུན་གྱིས་སྨན་བཅོས་འབད་དེ་སྨྱོ་རྫས་སྤང་ནི་གི་གོ་སྐབས་ཡོདཔ་སྦེ་ཨིན་མས། ཏེ་ཁོང་ཚུ་ལུ་ཏེ་ང་བཅས་ར་གི་ཏེ་བསླབ་སྟོན་group counselling skills session ཟེར་ལགས། ཨ་ནི་འདི་ཏེ་བདུན་ཕྲག་གཅིག་ནང་ལུ་ཏེ་ཚར་གཉིས་ཆུ་ཚོད་ཕྱེད་དང་གཉིས་དེ་ཅིག་ལགས། ཨ་ནི་བཀའ་བཀོད་ཀྱིས་ཁོང་ལུ་ཏེ་ཞབས་ཏོག་འདི་ཕུལ་ནི་སྦེ་ལགས། ད་རུང་ང་བཅས་ཀྱི་ཨ་ནི་ཡོངས་གྲགས་ཅན་གྱི་ཏེ་སྨན་བཅོས་ཀྱི་ཞབས་ཏོག་ཅིག་ཡོད་པས་ལགས། ད་12 step program ཟེར་མི་འདི་ལགས། ཨ་ནི་ཁོ་ར་སྔོན་མ་ཏེ་སྨྱོ་རྫས་ལོངས་སྤྱོད་དེ་སྡོད་མི་ད་ལྟོ་ར་སོ་བར་སྦེ་སྡོད་མི་ཆ་ཁྱབ་ལགས། ཏེ་ཁོང་ཚུ་གིས་སྦེ་ནཱ་ལུ་ད་ནཱ་དོ་དམ་ནང་ཡོད་མི་ཆ་ཁྱབ་ལུ་ཨ་ནི་12 step གི་པོརོ་གརམ་འདི་ཡང་ཏེ་ངོ་སྤྲོད་ཏེ་འབད་ནི་ཨིན་ཟེར་ཞུ་ནི་ཨིན་ལགས། ཏེ་གསུམ་པམ་འདི་ཁོ་ར་གི་སེམས་ཁམས་དང་ཏེ་གཟུགས་ཁམས་ཏེ་འཕྲོད་བསྟེན་བྱ་ནི་གི་དོན་ལས་གསོ་རིག་ཞི་གནས་དང་ལུས་སྦྱོང་ཟེར་མི་གི་ཨ་ནི་ལས་རིམ་ཅིག་ཞུ་ནི། ཨ་ནི་ཡང་ཅིག་ཁོང་ཚུ་ལུ་ངོ་སྤྲོད་འབད་དེ་གི་སྦེ་ཏེ་ཁོང་ར་ཚུ་ནཱ་སྡོད་པའི་གི་ནམ་དུས་ལུ་ཏེ་ཨ་ནི་ལུས་སྦྱོང་དང་ཏེ་ཞི་གནས་ཚུ་སྒོམ་སྟེ་གི་དོན་ལས་ཏེ་ག་ར་ང་བཅས་ནཱ་བསྟེན་བཅུག་ཟེར་ཞུ་ནི་ཨིན་ལགས། ད་རུང་ལས་རིམ་འདི་ནང་བཟའ་ཚང་གི་བསླབ་སྟོན་ཡང་གྲལ་ཁར་བཙུགས་ཏེ་སྦེ་འདུག། ཏེ་ཟླ་ངོ་དྲུག་གི་མོ་བཏབ་ལས་རིམ་འདི་གྲུབ་འབྲས་ཅན་ཅིག་སྦེ་ཐོན་པ་ཅིན་རྒྱལ་ཁབ་ནང་འཁོད་ཀྱི་གཞན་མི་དོ་དམ་ལྟེ་བ་ཚུ་ནང་ལུ་ཡང་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མ་ལེ་ཤི་ཡ་ལུ་སྦེ་ICC ཕོ་སྐྱེས་ཚུ་གི་T20འཛམ་གླིང་ཀྲི་ཀེཊ་འགྲན་བསྡུར་གྱི་ཏེ་ཨེ་ཤི་ཡ་ལུང་ཕྱོགས་ཁ་བའི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་སྡེ་ཚན་གྱིས་མ་ཡན་མར་གྱི་སྡེ་ཚན་ལས་རན་31གི་རྒྱལ་ཁ་ཐོབ་ཅི། ཏེ་དེ་ཡང་རྩེད་འགྲན་གྱི་སྐབས་འབྲུག་པའི་སྡེ་ཚན་གྱིས་ཨོ་ཝར་20ནང་ལུ་རན་105བཟོ་ཚུགས་ཏེ་ཡོད་རུང་ཏེ་མ་ཡན་མར་གྱིས་རན་74ལས་བརྒལ་བཟོ་མ་ཚུགས་པས། ཏེ་འབྲུག་པའི་སྡེ་ཚན་གྱིས་ནངས་པ་མ་ལེ་ཤི་ཡ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཏེ་རྩེད་འགྲན་འདི་མཇུག་བསྡུ་བའི་ཤུལ་ལུ་འབྲུག་པའི་རྩེད་འགྲན་པ་བཀྲ་ཤིས་ཕུན་ཚོགས་ཀྱིས་ནངས་པ་མ་ལེ་ཤི་ཡ་དང་གཅིག་ཁར་ལུ་རྩེད་འགྲན་འབད་བའི་སྐབས་ཏེ་ཁོང་གིས་རེ་བ་བསྐྱེད་མི་གི་སྐོར་ལས་བཤད་དེ་ཡོདཔ་ཨིན། Our bowling is very good. ང་བཅས་ཀྱི་བོ་ལིང་ལེགས་ཤོམ་ཡོད། དེ་འབདཝ་ལས་ང་བཅས་ཀྱི་བོ་ལིང་འདི་འཆར་གཞི་དང་འཁྲིལ་ཏེ་ར་འགྱོ་བཏུབ་པ་ཅིན་མ་ལེ་ཤི་ཡ་ཡང་ཕམ་བཏང་ཚུགས་ཟེར་མནོཝ་མས། ཨིན་རུང་བེ་ཊིང་གི་ཐད་ཁར་སྦྱང་བ་འབད་དགོཔ་ལེ་ཤ་ར་ཡོད། དེ་དང་གཅིག་ཁར་ད་རེས་འགོ་ཐོག་བེ་ཊིང་རྐྱབ་མི་ཚུ་ལེགས་ཤོམ་ཅིག་འགྱོ་མ་བཏུབ་རུང་ནངས་པ་གི་རྩེད་འགྲན་ནང་ལེགས་ཤོམ་སྦེ་གྲུབ་འབྲས་སྟོན་ཚུགས་པའི་རེ་བ་ཡོད། Our top orders didn't perform well today, but hopefully we can do it tomorrow. ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་ཚེས་9གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་སྟོད་ཀྱི་སྲི་ཞུ་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་འབད་བསྟུན་གྲོས་འབད་ནི་དང་གཤིན་པོའི་གི་ལས་སྣ་དང་ཏེ་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་9གཟའ་སྤེནམ་ལུ་དྲོ་པ་ཆུ་ཚོད་8ལས་གཟའ་སྐར་འཕྲོད་སྦྱོར་བཟངམ་ལས་ ལྷ་སྲུང་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་རབ་གནས་འབད་ནི་དང་ཟས་ནོར་སྤྲོད་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་མཉམ་ངེ་གི་གཟའ་སྐར་བཟང་ངན་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་ཏེ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མོ་ཚོང་འབྲེལ་འགོ་བཙུགས་ནི་རེ་འདོད་ཡོདཔ་ལས་སངས་རྒྱས་ཤ་མོ་ཚོགས་པའི་འཐུས་མི་དང་མི་སེར་ཚོང་འབྲེལ་པ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་1གི་དྲོ་པ་ཆུ་ཚོད་9ལུ་རྒེད་འོག་ཞལ་འཛོམས་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་གལ་སྲིད་གོང་གི་ཚེས་གྲངས་ལུ་མ་ལྷོད་པ་ཅིན་ཤ་མོ་ཚོང་འབྲེལ་འཐབ་ནི་གི་གོ་སྐབས་མེད་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མོ་ཚོགས་པའི་ཁྲི་འཛིན་དང་གཅིག་ཁར་17615262དང་རྒེད་འོག་ཁྲི་འཛིན་དང་གཅིག་ཁར་17488885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་དུས་རྒྱུན་གྱི་རྫོང་ཁག་ཚོགས་འདུ་ཐེངས་གསུམ་པ་འདི་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་1ཚུན་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་གྱི་གནད་དོན་ཚུ་གུ་གསུང་གྲོས་གནང་ནི་གི་དོན་ལས་གྲ་སྒྲིག་མཛད་དགོཔ་དང་གལ་སྲིད་གསུང་གྲོས་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པ་ཅིན་འཕྲོ་མཐུད་གནང་ནི་ཨིནམ་ལས་དེའི་སྐབས་གསུང་གྲོས་གཙོ་བོ་ར་རྩིས་ལོ་2022དང་2023ལོའི་གྲུབ་འབྲས་སྙན་ཞུ་དང་གཞུང་སྐྱོང་ཕྱོགས་བསྒྱུར་གྱི་འགན་ཡིག་གི་གྲུབ་འབྲས་སྙན་ཞུ་ཕུལ་ནི། རྩིས་ལོ་2023དང་24ལོའི་འཆར་དངུལ་དང་ལས་སྣ་ཆ་འཇོག་གནང་ནི། གཞན་ཡང་རྒེད་འོག་ཚོགས་སྡེ་ནང་གྲོས་ཐག་བཅད་མ་ཚུགས་པའི་གྲོས་གཞི་རེ་ཡོད་པ་ཅིན་ཕུལ་ནི་དང་དེ་བཞིན་རྫོང་ཁག་བདག་སྐྱོང་དང་ལུང་ཕྱོགས་ཁག་གི་ཡིག་ཚང་དང་གཙུག་སྡེ་ཁག་ལས་གྲོས་གཞི་རེ་ཡོད་པ་ཅིན་གསུང་གྲོས་གནང་ནི་ཨིན། དེ་གི་དོན་ལུ་རྒེད་འོག་ཁག་གི་གྲོས་གཞི་ཚུ་རྒེད་འོག་ཚོགས་སྡེའི་གྲོས་གཞི་ལྟར་ཕུལ་དགོཔ་དང་གཞན་ཚུ་ག་ར་རྫོང་ཁག་བདག་སྐྱོང་བརྒྱུད་དེ་རྫོང་བདག་གིས་བཏང་གནང་དགོ་ཟེར་ཨིནམ་ད་སྤྱི་ཟླ་8པའི་སྤྱི་ཚེས་16གི་ཉིནམ་ཆུ་ཚོད་5གི་ཧེ་མ་འབྲི་ཤོག་ཚུ་རྫོང་ཁའི་ཐོག་ལས་བཀང་སྟེ་རྫོང་ཁག་ཚོགས་འདུའི་ཡིག་ཚང་ནང་གློག་འཕྲིན་ཁ་བྱང་njamtso@zhemgang.gov.bt ནང་ལུ་བཏང་དགོཔ་དང་གལ་སྲིད་གྲོས་གཞི་ཚུ་དུས་ཚོད་ཁར་ལྷོད་མ་ཚུགས་པ་ཅིན་ཚོགས་འདུའི་ཡིག་ཚང་ཁ་ཐོག་ལས་ངོས་ལེན་མི་འབད་ཟེར་ཨིན་མས། སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10ལུ་གྲོས་གཞི་ཕྱིར་སེལ་ཚོགས་ཆུང་གི་འཐུས་མི་ཚུ་རྫོང་ཁག་ཚོགས་འདུའི་གྲོས་འཛོམས་ཁང་ནང་གྲོས་གཞི་ཕྱིར་སེལ་གྱི་དོན་ལུ་འཛོམས་གནང་ཟེར་མས། དེ་འབདཝ་ལས་ཚོགས་འདུའི་འཐུས་མི་ཚུ་ག་ར་སྤྱི་ཟླ་9པའི་སྤྱི་ཚེས་1གི་དྲོ་པ་ཆུ་ཚོད་8དང་སྐར་མ་30ལུ་སྔོན་འགྲོའི་ཞལ་འཛོམས་ཀྱི་དོན་ལུ་རྫོང་ཁག་ཚོགས་འདུའི་ཁང་ནང་འཛོམས་གནང་དགོཔ་དང་སྤྱི་ཟླ་9པའི་སྤྱི་ཚེས་3གྱི་དྲོ་པ་ཆུ་ཚོད་8དང་སྐར་མ་30ལུ་ཚོགས་འདུའི་འཐུས་མི་དང་ལྟ་རྟོག་པ་ཚུ་རང་རང་སོ་སོའི་མཚན་ཐོ་བཀོད་པ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་ཚུལ་མཐུན་ཐོག་ཚོགས་ལྷམ་དང་ཞལ་ཆས་ཚུ་བསྣམས་ཏེ་གོང་གི་དུས་ཚོད་ཁར་བྱོན་དགོཔ་དང་དེའི་སྐབས་ཉིན་འཐུས་ཚུ་ཡང་ཚོགས་འདུའི་འཐུས་མི་ཚུ་གི་དོན་ལུ་རྐྱངམ་ཅིག་མ་གཏོགས་གཞན་རྣམས་རང་སོའི་ཡིག་ཚང་ཁ་ཐོག་ལས་སྤྲོད་དགོཔ་མ་ཚད་ཚོགས་འདུའི་འཐུས་མི་ཚུ་དང་བདག་སྐྱོང་འགོ་དཔོན་ཚུ་ཡང་རང་སོའི་རྒེད་འོག་གི་སྣུམ་འཁོར་ནང་མཉམ་གཅིག་འགྲུལ་སྐྱེལ་འབད་དགོཔ་དང་ཚོགས་འདུའི་སྐབས་སུ་འགྲུལ་འཐུས་ཚུ་མེད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་བྱ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་བྱ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། རང་ཟླ་6པའི་ཚེས་10ལས་15སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་1ཚུན་རྩི་རང་རབ་སྡེ་གྲྭ་ཚང་གི་འགོ་འདྲེན་ཐོག་རྩི་རང་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་བླམ་གནས་བརྟན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་ཉིན་གྲངས་ལྔའི་རིང་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་ལྷག་པར་དུ་རྩི་རང་རྫོང་ཁག་གི་མི་སེར་ཚུ་གི་དོན་ལུ་བསྟན་སྤྱིའི་སྐུ་རིམ་བྱ་ནག་མཆོད་རྟེན་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་རང་གི་གཟུགས་ཁ་ལས་ལུས་རིལ་ཕྱིས་ཏེ་སྐུ་ལུས་ནང་བཙུགས་ནི་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17919389དང་77374050། དེ་ལས་17579407 ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་*2322600 དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལས་ཨིན་མི་གྲུབ་ཆེན་ཏི་ལི་པའི་སྤྲུལ་སྐུ་ཨིན་ཟེར་སླབ་མི་ངོ་མིང་ངག་དབང་བསྟན་འཛིན་རྣམ་རྒྱལ་ཡོངས་གྲགས་ལུ་ཨོ་རྒྱན་མཁའ་ཁྱབ་རང་གྲོལ་ཟེར་མི་དེ་གིས་སྐྱབས་རྗེ་རིན་པོ་ཆེའི་ཞབས་ལས་ཐུགས་བརྩེ་གི་ངོས་ལེན་དང་རྒྱུ་ཡི་རྒྱབ་སྐྱོར་ཚུ་གནང་སྟེ་ཡོད་ཟེར་ང་བཅས་རའི་རྒྱལ་ཁབ་ཀྱི་མི་སེར་ལུ་མ་བདེན་པའི་ཧམ་བཤད་ཚུ་རྐྱབ་སྟེ་ལཱ་ངན་ལེ་ཤ་ཅིག་ར་འབད་དོ་ཡོདཔ་ད་དེ་ལུ་སྐྱབས་རྗེ་རིན་པོ་ཆེ་ལས་ངོས་ལེན་དང་རྒྱབ་སྐྱོར་ག་ནི་ཡང་མེདཔ་ལས་མི་ངོམ་དེ་ལུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་རྒྱབ་སྐྱོར་དང་བརྩི་བཀུར་ངོས་ལེན་ཚུ་རྩ་ལས་ར་མ་འབད་ཟེར་སྙན་ཞུ་འབདཝ་ཨིན་མས། དེ་འབདཝ་ལས་མི་ངན་དག་པ་ཅིག་གིས་རང་གི་དོན་ལུ་ཁེ་ཕན་བལྟ་སྟེ་སྐྱབས་རྗེ་རིན་པོ་ཆེའི་མཚན་སྙན་ཚོང་སྒྱུར་འཐབ་མི་ཐོན་སྲིད་ནི་ཨིནམ་ལས་དེ་བཟུམ་འབད་མི་ཚུ་ནང་འཐེན་གཟབ་གཟབ་འབད་དགོ་ཟེར་རྒྱ་མཁན་དྲུང་ཆེན་ཡིག་ཚང་གིས་ཡང་བསྐྱར་དུ་མི་མང་ལུ་གསལ་བསྒྲགས་འབདཝ་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་སློབ་དུས་2023དང་2024ལོའི་དོན་ལུ་རྒྱ་གར་པོན་ཌི་ཅེ་རི་གཙུག་ལག་སློབ་སྡེ་ནང་ལུ་གི་རིན་ཊེཀ་ནོ་ལོ་ཇི་གི་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་སློབ་གཉེར་པྲོ་གརམ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་30གི་ནང་འཁོད་ bhutanoye@gmail.com གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ Organization for Youth Empowerment ཟེར་མི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། ཁྱེད་ག་ར་ Electronic Patient Information System, EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གིས་ནང་དོག་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་པའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་ད་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམས་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། མའུན་ཊེན་ཨི་ཀོསི་གིས་འགོ་འདྲེན་འཐབ་མི་འབྲུག་ཡུལ་ལི་ཊེ་རེ་ཅར་ཕེསི་ཊི་བཱལ་2023ཤོག་ཐེངས་12པ་འདི་བརྗོད་དོན་Reconnecting and Reviving ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིན་མས། རྩོམ་རིག་དུས་སྟོན་འདི་ལོ་ལྟར་བཞིན་དུ་རྩོམ་རིག་དང་སྒྱུ་རྩལ་བརྩི་སྲུང་གི་དོན་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་བརྩི་སྲུང་ཞུཝ་ཨིན། དུས་ཅི་དུས་སྟོན་བརྩི་སྲུང་འདི་ནང་ལུ་འབྲུག་པའི་ཡོངས་གྲགས་ཅན་གྱི་རྩོམ་སྒྲིག་པ་ཀུན་བཟང་ཆོས་སྒྲོན་རོ་ཌར་དང་ཕ་རེནཆ་ཨི་ལུསི་ཊྲེ་ཊར་བེན་ཇ་མིན་ཕ་ལའུ་ནེ་པ་ལི་བི་ལི་ཡ་ནར་རྒྱ་གར་གྱི་རྩོམ་སྒྲིག་པ་བི་ཀཱཤ་སུ་ཝ་རབ་ལ་སོགས་པ་ཚུ་གིས་གྲལ་གཏོགས་འབད་ནི་ཨིན་མས། དུས་སྟོན་འདི་གི་ཐོག་ལས་ཡོན་ཏན་སྦྱང་བརྩོན་དང་བརྗེ་སོར་འཆར་སྣང་འབྲེལ་བ་ཚུ་འཐབ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་སྤྱི་ཟླ་8པའི་སྤྱི་ཚེས་4ལས་6ཚུན་གལ་གནད་ཅན་གྱི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་སྤྱི་བསྡོམས་ཁང་ནང་ལུ་བྱོན་གནང་ཟེར་ཨིན་མས། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒེད་འོག་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་གནམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་ནས་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་རྒྱུ་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རུང་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འདྲེ་གིས་རྫོགས་ཏེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་གསལ་དྲགས་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ཏེ་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་ཕྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་ཏེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་གི་གཉིས་པ་ཞུཝ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནངམ་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུ་ཡིག་ཟེར་མི་ཅིག་དང་ཇོ་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་ཇོ་ཡིག་ཨིན་པས་ཟེར་ཞུ་ནི། མ་པ་ཇོ་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུ་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གི་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་ཇོ་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་ཇོ་ཡིག་འདི་ཨིནམ་ལུ་བརྟེན་ཏེ་གི་སྦེ་རང་དབང་རང་བཙན་གྱི་ཡི་གུ་འདི་ཇོ་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བསྒྱུར་ཏེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་ཐགས་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱིལ་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱིལ་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱིལ་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱིལ་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱིལ་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱིལ་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱིལ་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱིལ་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱིལ་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱིལ་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་ འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་དགོ་ད་ཀི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་གནས། ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་གནས་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན། གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་གནས་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གིས་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་གནས་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་གནས་དེ་སྦེ་བཀབ་གནས་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་གནས་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་གནས་འདི་བཀབ་སྨ་རེ་ཟེར་བཀབ་གནས་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་གནས་དང་འབྲལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་གནས་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་གནས་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་གནས་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཕྱག་འཚལ་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤེས་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར་ཡི། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་སྦེ་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་བསྐྱལ་སོང་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོང་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་འབད་འབད་ཞིནམ་དབུ་བཞེས་ཏེ་འབད་ཞིནམ་ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གི་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། ད་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་ད་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གིས་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་བསྟན་གྱི་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་ཅིག་མགྱོནམ་ཚུ་ག་ར་མར་ ས་ལམ་རྐྱབ་སྡོདཔ་ད་ཏེ་ང་བཅས་ཀྱིས་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་རྩིས་ཞུ། ང་འདི་ང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་ལམ་ཤོར་སོང་གསུངས་པའི་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་ལམ་ཁོ་ར་གིས་ཕྱག་རྟགས་གནང་པའི་ཞིནམ་ལས་ཏེ་ང་འདི་ཨ་ནི་རྩ་ཁྲིམས་གཞན་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ཁ་ལམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་ལམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབ་མ་ཇི་ཇི་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65ལས་65 66དང་ཨ་ནི་བར་ན་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་ད་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེག་ཅར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔོན་སློབ་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགོན་རྩ་བོ་འདི་སྐུ་མགྲོན་རྩ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སྲུང་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་རྩིས་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་རྩིས་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་དེ་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་དེ་མཛད་ས་དེ་གཞན་ཁར་ག་ཏེ་མེན་པས། དེ་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་དེ་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་སྡོད་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནཱ་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་གཤགས་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བཙུགས་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་སྒང་གསུངས་ཡི། ཨ་ནི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། དང་འགོ་ཧེ་མ་དྲོ་པ་ལས་དེ་ལས་ཐིབས། ཞབས་ལུ་ཤེ་ཐུག། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་ཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་ཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་གནམ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་བྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ཏེ་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་སྒང་བསྐྱལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཅིག་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤོས་ཏེ་འབྲུག་རྒྱལ་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤོས་ར་གྱོན་དགོ། ཏེ་པ་ཏ་དང་ས་ཚུ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་གི་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ཨིན་ན་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བརྩོན་ཤུགས་ཅིག་བསྐྱེད་ནི་གི་ཅིག་ཐོན། འདི་ཧེ་མ་དུམ་གྲ་ཅིག་དྲང་སླབ་པའི་གནའ་དུང་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་རྒྱལ་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་རྒྱལ་བཞི་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་སྦེ་ཨིན། རྒྱལ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལས་ཨིན་མི་གྲུབ་ཆེན་ཏི་ལི་པའི་སྤྲུལ་སྐུ་ཨིན་ཟེར་སླབ་མི་ངོ་མིང་ངག་དབང་བསྟན་འཛིན་རྣམ་རྒྱལ་ཡོངས་གྲགས་ལུ་ཨོ་རྒྱན་མཁའ་ཁྱབ་རང་གྲོལ་ཟེར་མི་དེ་གིས་སྐྱབས་རྗེ་རིན་པོ་ཆེའི་ཞབས་ལས་ཐུགས་བརྩེ་གི་ངོས་ལེན་དང་རྒྱུའི་རྒྱབ་སྐྱོར་ཚུ་གནང་སྟེ་ཡོད་ཟེར་ ང་བཅས་རའི་རྒྱལ་ཁབ་ཀྱི་མི་སེར་ལུ་མ་བདེན་པའི་ཧམ་བཤད་ཚུ་རྐྱབ་སྟེ་ལཱ་ངན་ལེ་ཤ་ཅིག་ར་འབད་དོ་ཡོདཔ་ད་འདི་ལུ་སྐྱབས་རྗེ་རིན་པོ་ཆེ་ལས་ངོས་ལེན་དང་རྒྱབ་སྐྱོར་ག་ནི་ཡང་མེདཔ་ལས་མི་ངོམ་འདི་ལུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་རྒྱབ་སྐྱོར་དང་བརྩི་བཀུར་ངོས་ལེན་ཚུ་རྩ་ལས་ར་མ་འབད་ཟེར་སྙན་ཞུ་འབདཝ་ཨིན་མས། དེ་འབདཝ་ལས་མི་ངན་དག་པ་ཅིག་གིས་རང་གི་དོན་ལུ་ཁེ་ཕན་བལྟ་སྟེ་སྐྱབས་རྗེ་རིན་པོ་ཆེའི་མཚན་སྙན་བཙོང་སྒྱུར་འཐབ་མི་ཐོན་སྲིད་ནི་ཨིནམ་ལས་དེ་བཟུམ་འབད་མི་ཚུ་ནང་འཐེན་གཟབ་གཟབ་འབད་དགོ་ཟེར་རྗེ་མཁན་དྲུང་ཆེན་ཡིག་ཚང་གིས་ཡང་བསྐྱར་དུ་མི་མང་ལུ་གསལ་བསྒྲགས་འབདཝ་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་སློབ་དུས་2023དང་2024ལོའི་དོན་ལུ་རྒྱ་གར་པོན་ཌི་ཅེ་རི་གཙུག་ལག་སློབ་སྡེ་ནང་ལུ་གིརིན་ཊེཀ་ནོ་ལོ་ཇི་གི་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་སློབ་གཉེར་པྲོ་གརམ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་30གི་ནང་འཁོད་bhutanoye@gmail.com གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་Organization for Youth Empowerment ཟེར་མི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། ཁྱེད་ག་ར་Electronic Patient Information System EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གི་ནང་དུ་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་བའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་ད་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམ་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། མའུན་ཊེན་ཨི་ཀོསི་གིས་འགོ་འདྲེན་འཐབ་མི་འབྲུག་ཡུལ་ལི་ཊེ་རེ་ཅར་ཕེསི་ཊི་ཝལ་2023ཤོག་ཐེངས་ 12པ་འདི་བརྗོད་དོན་Reconnecting and Reviving ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིན་མས། རྩོམ་རིག་དུས་སྟོན་འདི་ལོ་ལྟར་བཞིན་དུ་རྩོམ་རིག་དང་སྒྱུ་རྩལ་བརྩི་སྲུང་གི་དོན་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་བརྩི་སྲུང་ཞུཝ་ཨིན། དུས་ཅི་དུས་སྟོན་བརྩི་སྲུང་འདི་ནང་ལུ་འབྲུག་པའི་ཡོངས་གྲགས་ཅན་གྱི་རྩོམ་སྒྲིག་པ་ཀུན་བཟང་ཆོས་སྒྲོན་རོ་ཊར་དང་French illustrator Benjamin Flao, Nepali billionaire རྒྱ་གར་གྱི་རྩོམ་སྒྲིག་པ་བི་ཀཱཤ་སུ་ཝ་རབ་ལ་སོགས་པ་ཚུ་གིས་འབྲེལ་གཏོགས་འབད་ནི་ཨིན་མས། དུས་སྟོན་འདི་གི་ཐོག་ལས་ཡོན་ཏན་སྦྱང་བརྩོན་དང་བརྗེ་སོར་འཆར་སྣང་འབྲེལ་བ་ཚུ་འཐབ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་སྤྱི་ཟླ་8པའི་སྤྱི་ཚེས་4ལས་6ཚུན་གལ་གནད་ཅན་གྱི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་སྤྱི་བསྡོམས་ཁང་ནང་ལུ་བྱོན་གནང་ཟེར་ཨིན་མས། རྒྱལ་པོ་ཞིང་གི་ཁྲོམ་ཁར་མ་ལྷོདཔ་ཅིག་ཁར་བལ་པོའི་མཆོད་རྟེན་ལས་དཔེ་བླངས་ཏེ་བཀོད་འདྲ་ཞིང་བྱིན་རླབས་ཆེ་བའི་བྱ་རུང་ཁ་ཤོར་གྱི་མཆོད་རྟེན་འདི་ཡང་བཤད་སྲོལ་ཅིག་ལས་འབད་བ་ཅིན་དུས་རབས་16པའི་སྐོར་ཆ་སྐྱབས་རྗེ་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་མཆོག་གི་དངོས་སློབ་ཐུགས་སྲས་ཡོངས་ཀྱི་གཙོ་བོ་མཁས་དང་གྲུབ་པའི་བདག་ཉིད་རྣལ་འབྱོར་ཆེན་པོ་གྲུབ་ཐོབ་ཀུན་བཟང་རིན་ཆེན་ཡོངས་གྲགས་ལུ་གྲུབ་ཐོབ་ཀུན་བཟང་ཆོས་འཕེལ་གྱི་སློབ་མ་གྲུབ་ཐོབ་108ཀྱིས་བརྟག་དཔྱད་ག་ནི་ཡང་མ་བྱས་པར་གྲུབ་ཐོབ་ཆེན་པོའི་གདུང་སྲས་སངས་རྒྱས་བཟང་པོ་ལུ་ངལ་མ་རངས་པར་མཐུ་དང་ནུས་པའི་ཐོག་ལས་འགྲན་བསྡུར་འབད་དེ་གནམ་ལྕགས་ཕབ་སྟེ་འབད་རུང་སྲས་ལུ་གནོད་མ་ཚུགས། ཨིན་རུང་ཡབ་ཀྱིས་བླམ་ལུ་ངོ་ལོག་པའི་ཉེས་པ་ལུ་གཟིགས་ཏེ་བཤགས་སྦྱང་གི་དོན་ལུ་མཆོད་རྟེན་108བཞེངས་བཅུག་པའི་ལོ་རྒྱུས་བཤད་སྲོལ་བཞིན་མོང་སྒར་རྫོང་ཁག་གི་མངའ་འོག་ལུ་ཡོད་པའི་བྱ་རུང་ཁ་ཤོར་གྱི་མཆོད་རྟེན་ཚུ་གྲུབ་ཐོབ་ཚུ་གིས་བཞེངས་གནང་ཡོད་པའི་ལོ་རྒྱུས་འདུག། གཏམ་རྒྱུད་ཅན་གྱི་མཆོད་རྟེན་འདིའི་མཐའ་བསྐོར་ཏེ་ཀ་ལན་ཌུ་ལ་དང་ཌི་ཨན་ཐཱས་ལ་སོགས་པའི་མེ་ཏོག་ཚུ་བཙུགས་ཡོད་པའི་མཐའ་མ་ཉམས་དགའ་བའི་རྩྭ་ཐང་སྔོ་ལྗང་དང་ལྡནམ་ཚུ་གི་སྦུག་ལུ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ཨིང་སྐད་ཐོག་གི་ངོ་རྟགས་ཅིག་མེ་ཏོག་སྣ་ཚོགས་ཀྱིས་བརྒྱན་ཏེ་འཇའ་ཆི་ཆི་སྦེ་བཟོ་ཡོད་མི་འདི་གཟིགས་ཚུགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པའི་ཡན་ལག་སྦེ་ལམ་འགྱོ་ས་དང་མེ་ཏོག་ལྡུམ་ར་ཚུ་སྨྱོ་མེད་ས་ཆ་ཚུ་ལེགས་བཅོས་ཡར་རྒྱས་བཏང་སྟེ་མཛེས་ཏོག་ཏོ་སྦེ་བཟོ་ཡོད་མི་འདི་གིས་མ་དོ་བར་སྣུམ་འཁོར་མར་ཁུ་བླུགས་སའི་ས་གོ་ནང་ལས་ཕར་ཡང་ཀ་ལན་ཌུ་ལ་ལ་སོགས་པའི་མེ་ཏོག་ཚུ་བཙུགས་ཏེ་ཡོད། ག་ཅི་བ་ཡང་བྱ་སྟབས་བདེ་བའི་ས་གོ་དེའི་མཇུག་ལུ་མཆོད་རྟེན་ལྟ་བུའི་མིག་ཁར་འབྱརཝ་མ་ཚད་སེམས་བདེ་བའི་ངང་ལུ་བསྐྱལ་ཐབས་ལུ་མཐོང་ཚུགས་པས་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་ས་དྲོ་པ་བཀྲ་ཤིས་ཆོས་རྫོང་ནང་ལུ་སྦེ་མེ་རག་གསར་རྟིང་འགན་འཛིན་གྲྭ་ཚང་གི་བླམ་གསརཔ་ལུ་ལེགས་བཏོན་གནང་ཡི། འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་གི་ཞབས་ཏོག་འདི་ད་རེས་ལས་འགོ་བཙུགས་SDལས་HDལུ་ཡར་སེང་འབད་ཡོདཔ་ཨིན། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་ས་དྲོ་པ་བཀྲ་ཤིས་ཆོས་རྫོང་ནང་ལུ་སྦེ་བཀྲ་ཤིས་སྒང་མེ་རག་ལས་རིན་ཆེན་རྡོ་རྗེ་འདི་མེ་རག་གསར་རྟིང་འགན་འཛིན་གྲྭ་ཚང་གི་བླམ་གསརཔ་སྦེ་ལེགས་བཏོན་གནང་ཡི། ཏེ་སྐྱེས་ལོ་40ལང་མི་དབུ་འཛིན་རིན་ཆེན་རྡོ་རྗེ་གིས་སྐྱེས་ལོ་6ལས་སྐྱེས་ལོ་ནང་འཛུལ་བའི་ཤུལ་ལུ་ནང་པའི་ཤེས་ཡོན་ཚུ་རྟ་མགོ་ནང་པའི་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ཏེ་ད་རུང་ཁོ་གིས་ལོ་གསུམ་གྱི་རིང་བཀང་ལུང་འོག་མིན་ཆོས་འཁོར་རྩེའི་བཤད་གྲྭའི་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་སྤུ་ན་ཁ་སྤང་དཀར་པོ་ལུ་སྐུ་མཚམས་ཡང་བཅད་གནང་ནུག། ཏེ་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་སྤུ་ན་ཁ་ཡང་སྦིས་དགོན་པ་སྒྲུབ་སྡེ་ནང་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ད་རེས་མེ་རག་གསར་རྟིང་འགན་འཛིན་གྲྭ་ཚང་འདི་ནང་དགེ་སློང་ཞལ་གྲངས་50དེ་ཅིག་ཡོདཔ་ཨིན་མས། ཐིམ་ཕུག་གི་དོ་དམ་ལྟེ་བའི་ནང་ལུ་སྨྱོ་རྫས་སྤྱོད་མི་དང་ཏེ་སྨྱོ་རྫས་དང་འབྲེལ་བའི་ཉེས་འགེལ་ཕོག་མི་ཚུ་ལུ་གོ་སྐབས་གསརཔ་ཅིག་བཏོན་ཏེ་འདུག། ཏེ་དེ་ཡང་ད་རེས་པདྨ་ལྟེ་བ་གིས་ཐིམ་ཕུག་དོ་དམ་ལྟེ་བའི་གི་ནང་ལུ་སྨྱོ་རྫས་ལས་བརྟེན་པའི་སྨན་བཅོས་དང་འཛིན་སྐྱོང་གི་ཞབས་ཏོག་འདི་སྒོ་འབྱེད་འབད་དེ་ཡོདཔ་ཨིན། ཏེ་སྨྱོ་རྫས་ལུ་བརྟེན་དོ་དམ་ནང་ལུ་ཡོད་མི་ཚུ་སྨྱོ་རྫས་དང་འབྲེལ་བའི་བསླབ་སྟོན་དང་ལམ་སྟོན་ཚུ་བྱིན་ཏེ་སྨྱོ་རྫས་བཀོ་བཞག་ནི་ནང་ཕན་ཐོགས་ཚུགས་ནི་ཨིན་མས། པདྨ་ལྟེ་བ་གི་ལས་རིམ་འདི་སྨྱོ་རྫས་དང་འབྲེལ་བའི་གནད་དོན་ལུ་བརྟེན་ཐིམ་ཕུག་གི་དོ་དམ་ལྟེ་བ་ནང་ལུ་མི་ངོམ་35དང་གཅིག་ཁར་ཞིབ་འཇུག་ཅིག་འགོ་འདྲེན་འཐབ་པའི་ཤུལ་འགོ་བཙུགས་ནུག། ཏེ་ད་རེས་དོ་དམ་འདི་ནང་ལུ་སྨྱོ་རྫས་ལུ་བརྟེན་པའི་ཉེས་འགེལ་ཕོག་མི་ཕོ་རྒས་57དང་ཨམ་སྲུ་བཞི་ཡོདཔ་ཨིན་མས། ཞིབ་འཇུག་དང་འཁྲིལཝ་ད་དོ་དམ་ནང་ཡོད་མི་ཚུ་གི་ནང་དོ་མི་སེར་གཅིག་ར་སྨྱོ་རྫས་ལུ་བརྟེན་སྡོད་དགོ་པའི་ཉེན་ཁ་འོང་ནི་ཨིན་པས་ཟེར་བཀོད་ནུག། དེ་ཡང་མི་27སྨྱོ་རྫས་ཨོ་པི་ཨོയിཌ་སྤྱོད་ནི་གི་ཉེན་ཁ་ཀྲིག་ཀྲི་གཅིག་དང་ཕྱེད་སུ་ཅིག་ཡོདཔ་སྦེ་ཨིནམ་ད་མི་18འདི་ཀེ་ཧ་སྤྱོད་ནི་གི་ཉེན་ཁ་ཀྲིག་ཀྲི་གཅིག་དང་ཕྱེད་སུ་ཅིག་ཡོདཔ་སྦེ་ཨིན་མས། ཨིན་རུང་མི་བདུན་གྱིས་སྨན་བཅོས་འབད་དེ་སྨྱོ་རྫས་སྤང་ནི་གི་གོ་སྐབས་ཡོདཔ་སྦེ་ཨིན་མས། ཏེ་ཁོང་ཚུ་ལུ་ཏེ་ང་བཅས་ར་གི་ཏེ་བསླབ་སྟོན་ group counseling skills session ཟེར་ལགས། ཨ་ནི་འདི་ཏེ་བདུན་ཕྲག་གཅིག་ནང་ལུ་ཏེ་ཚར་གཉིས་ཆུ་ཚོད་ཕྱེད་དང་གཉིས་དེ་ཅིག་ལགས། ཨ་ནི་བཀའ་བཀོད་ཀྱིས་ཁོང་ལུ་ཏེ་ཞབས་ཏོག་འདི་ཕུལ་ནི་སྦེ་ལགས། ད་རུང་ང་བཅས་ཀྱི་ཨ་ནི་ཡོངས་གྲགས་ཅན་གྱི་ཏེ་སྨན་བཅོས་ཀྱི་ཞབས་ཏོག་ཅིག་ཡོད་པས་ལགས། ད་12 step program ཟེར་མི་འདི་ལགས། ཨ་ནི་ཡང་ཁོ་ར་སྔོན་མ་ཏེ་མནོ་བསམ་ལོངས་སྤྱོད་དེ་སྡོད་མི་ད་ལྟོ་རུང་སོ་པར་སྦེ་སྡོད་མི་ཆ་ཁྱབ་ལགས། ཏེ་ཁོང་ཚུ་གིས་སྦེ་ནཱ་ལུ་ད་ང་ནཱ་དོ་དམ་ནང་ཡོད་མི་ཆ་ཁྱབ་ལུ་ཨ་ནི་12 step གི་པོ་རོ་གརམ་འདི་ཡང་ཏེ་ངོ་སྤྲོད་ཏེ་འབད་ནི་ཨིན་ཟེར་ཞུ་ནི་ཨིན་ལགས། ཏེ་གསུམ་པམ་འདི་ཁོ་ར་གི་སེམས་ཁམས་དང་ཏེ་གཟུགས་ཁམས་ཏེ་འཕྲོད་བསྟེན་བྱ་ནི་གི་དོན་ལས་གསོ་རིག་ཞི་གནས་དང་ལུས་སྦྱོང་ཟེར་མི་གི་ཨ་ནི་ལས་རིམ་ཅིག་ཞུ་ནི། ཨ་ནི་ཡང་ཅིག་ཁོང་ཚུ་ལུ་ངོ་སྤྲོད་འབད་དེ་གིས་སྦེ་ཏེ་ཁོང་ར་ཚུ་ནཱ་སྡོད་པའི་གི་ནམ་དུས་ལུ་ཏེ་ཨ་ནི་ལུས་སྦྱོང་དང་ཏེ་ཞི་གནས་ཚུ་སྒོམ་དེ་གི་དོན་ལས་ཏེ་ག་ར་ང་བཅས་ནཱ་བསྟེན་བཅུག་ཟེར་ཞུ་ནི་ཨིན་ལགས། ད་རུང་ལས་རིམ་འདི་ནང་བཟའ་ཚང་གི་བསླབ་སྟོན་ཡང་གྲལ་ཁར་བཙུགས་ཏེ་སྦེ་འདུག། ཏེ་ཟླ་ངོ་དྲུག་གི་མོ་བཏབ་ལས་རིམ་འདི་གྲུབ་འབྲས་ཅན་ཅིག་སྦེ་ཐོན་པ་ཅིན་རྒྱལ་ཁབ་ནང་འཁོད་ཀྱི་གཞན་མི་དོ་དམ་ལྟེ་བ་ཚུ་ནང་ལུ་ཡང་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་མཐོང་གི་ཞབས་ཏོག་འདི་ད་རེས་ལས་འགོ་བཙུགས་ཏེ་SDལས་HDལུ་ཡར་སེང་འབད་ཡོདཔ་ཨིན། ཏེ་དུས་སྟོན་སྒོ་འབྱེད་ཀྱི་སྐབས་འབྲུག་ལུ་རྒྱ་གར་གྱི་གཞུང་ཚབ་དང་ཕྱི་འབྲེལ་དང་ཕྱི་ཚོང་བློན་པོ་དེ་ལས་གཞན་མི་འགོ་དཔོན་ཚུ་གིས་གྲལ་ཁར་གཏོགས་ཡི། འབྲུག་རྒྱང་བསྒྲགས་ཀྱིས་རྒྱང་མཐོང་གི་ཞབས་ཏོག་འདི་HDལུ་ཡར་སེང་འབད་མི་དེ་གིས་མི་ཚུ་གིས་རྒྱང་མཐོང་ནང་གི་པར་དང་གློག་བརྙན་གྱི་ཚོས་གཞི་དང་སྤུས་ཚད་ཚུ་ཧེ་མ་ལས་དྲགཔ་སྦེ་བལྟ་ཚུགས་ནི་ཨིན་མས། ད་རུང་ཞབས་ཏོག་དེ་སྦེ་ཡར་སེང་འབད་མི་དེ་ཡང་རྒྱལ་ཡོངས་ཀྱི་འཕྲུལ་རིག་གོང་འཕེལ་འགྱོ་མི་དང་རྒྱལ་སྤྱིའི་རྒྱང་བསྒྲགས་ཀྱི་གནས་ཚད་དང་འཁྲིལ་ཏེ་ཨིན་མས། ད་རིས་ཀྱི་ཉིནམ་འདི་གནམ་མེད་ས་མེད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་རྐྱངམ་ཅིག་མེན་པར་རྒྱལ་ཁབ་ཀྱི་དོན་ལུ་འབད་རུང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་སྦེ་ཨིན། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་རའི་གི་རྒྱལ་ཁབ་ཀྱི་གཞི་བསྒྱུར་དང་གཅིག་ཁར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ལྟ་བུ་ར་གསུང་དོ་བཟུམ་སྦེ་ཏེ་ང་བཅས་རའི་གི་འཕྲུལ་རིག་ག་དེ་དྲག་དྲག་ཡར་དྲག་འབད་དགོ་ཟེར། ཏེ་ཨ་ནི་འབདཝ་ད་ད་རིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་སྦེ་ཏེ་ང་བཅས་རའི་གི་རྒྱང་མཐོང་འདི་ཏེ་ཧེ་མ་བ་སྤུས་ཚད་པར་ལས་འབད་རུང་སྐད་ལས་འབད་རུང་ལེགས་ཤོམ་སྦེ་ཏེ་ཕུལ་ཚུགས་ནི་འདི་གིས་ཏེ་ང་བཅས་ར་མི་སེར་ཚུ་ག་ར་ལུ་ཕན་སྦོམ་སྦེ་ར་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཐིམ་ཕུག་ལུ་རྒྱ་གར་གཞུང་ཚབ་ཡིག་ཚང་ནང་ལས་འགོ་དཔོན་ཚུ་གིས་འབྲུག་ལུ་འཕྲུལ་རིག་ཡར་དྲག་འགྱོ་མི་ལུ་དགའ་ཚོར་ཡོདཔ་སྦེ་ཨིནམ་མ་ཚད་ད་ལས་ཕར་འབྲུག་ལུ་འཕྲུལ་རིག་གོང་འཕེལ་གྱི་དོན་ལས་རྒྱབ་སྐྱོར་འཕྲོ་མཐུད་དེ་ར་གནང་འོང་ཟེར་བཤད་ཅི། We are so happy that ང་བཅས་ཀྱིས་འབྲུག་རྒྱང་བསྒྲགས་དང་གཅིག་ཁར་མཉམ་འབྲེལ་འབད་དེ་ར་སྡོད་འོང་། ཏེ་རྒྱ་འབྲུག་རྒྱལ་ཁབ་གཉིསཔོ་འདི་དམིགས་བསལ་གྱི་མཐུན་ལམ་སྦོམ་སྦེ་ར་ཡོད་པའི་ཁར་འབྲུག་དང་གཅིག་ཁར་གོང་འཕེལ་གྱི་མཐུན་ལམ་ཡང་སྒྲིང་སྒྲི་སྦེ་ར་ཡོད། དེ་བཟུམ་སྦེ་ད་ལས་ཕར་ཡང་རྒྱལ་ཁབ་གཉིས་ཀྱི་མཐུན་ལམ་འདི་སྒྲིང་སྒྲི་སྦེ་ར་བཞག་ཚུགས་པའི་རེ་བ་ཡོད། And India, Bhutan, of course, enjoy ཏེ་འབྲུག་རྒྱང་བསྒྲགས་ཀྱི་རྒྱང་མཐོང་ལས་རིམ་HDནང་ཡར་སེང་འབད་དེ་ཡོད་མི་ལུ་མི་སེར་ཚུ་གི་ཧོངས་ལས་ཡང་དགའ་ཚོར་དང་བཅསཔ་སྦེ་ངོས་ལེན་འབད་དེ་ཡོདཔ་ཨིན། ད་རེས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། HDཟེར་མི་ཅིག་ལོནཆ་འབད་དོ་ཟེར་ཨ་ནི་སྦེ་གསུངས་གནང་མི་འདི་གིས་ལགས། ག་ཅི་སྦེ་ཟེར་བ་ཅིན་ད་ཚུན་ཚོད་ང་བཅས་ཀྱི་གནམ་མེད་ས་མེད་ཧའི་ཀོ་ལི་ཊི་མེད་ལགས་ང་བཅས་ཀྱི། དེ་འབད་ནི་འདི་གིས་ད་ད་ལས་ཕར་ང་བཅས་ཀྱི་སི་ཀི་རིན་འདི་ནང་ལུ་ལགས་ཧའི་ཀོ་ལི་ཊི་ནང་ལུ་སྦེ་ག་ར་ཧིང་སངས་ས་སྦེ་མཐོང་ཚུགས་ནི་མས་ཟེར་ཞུ་ནི་ཨིན་ལགས། ཏེ་གནས་ཚུལ་འདི་འབད་བ་ཅིན་ང་བཅས་འབྲུག་པའི་མི་ལུ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ཨིན་ལགས། གནས་ཚུལ་འདི་མེད་པ་ཅིན་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ག་ཅི་ར་འབདཝ་ཨིན་ན་མི་ཤེས་པས་ཟེར་ཞུ་ནི་ཨིན་ལགས། ཧེ་མ་འབད་བ་ཅིན་ང་བཅས་རྒྱང་མཐོང་VBS ལྟཝ་ད་ལུ་SD ཀོ་ལི་ཊི་ནང་བལྟ་ནི་འདུག་ཟེར་ཞུ་ནི། ད་རིས་ལས་འབད་བ་ཅིན་ད་རིས་ལས་འགོ་བཟུང་སྟེ་ང་བཅས་HD ཀོ་ལི་ཊི་ནང་བལྟ་ནི་ཐོབ་པས་ཟེར་ཞུ་ནི་ལགས། ང་བཅས་གནམ་མེད་ས་མེད་སེམས་དགའ་ཡི་ལགས་HD ཀོ་ལི་ཊི་ནང་བལྟ་ནི་ཐོབ་ད་ལུ། སོ་ང་བཅས་མི་མང་ག་ར་གིས་གནམ་མེད་ས་མེད་སེམས་དགའ་ནི་མས། ལྟཝ་ད་གནམ་མེད་ས་མེད་འཇའ་ཆི་ཆི་སྦེ་གནམ་མེད་ས་མེད་དགའ་ཡི་ལགས་ཟེར་ཨ་ནི་སྦེ་ཨིན། VBS གི་ཨ་ནི་ཏེ་དཔེ་ཆ་ལྟ་མི་མ་ལྟ་མི་དེ་ལས་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་ར་ལྟ་ནི་འདུག་པ་ལགས། ག་ཅི་སླབ་ཅིན་ཁོང་ག་ར་ཏེ་གནས་ཚུལ་ཁག་ཆེཝ་འདི་ཚུ་ག་ར་ཏེ་ང་བཅས་ར་གི་ཊི་ཝི་ནང་ལས་ཕར་སྟོནམ་འབདཝ་ད་ལུ་ཏེ་ཁོང་གིས་དེ་མ་ཚད་ད་སྤྲོ་བའི་ལས་རིམ་འདི་ཚུ་ཡང་ནཱ་ལུ་ག་ར་རྒྱང་མཐོང་ནང་ལས་ཕར་ལྟ་ནི་འདུག་པ་ལགས། མི་སེར་འདི་ཚུ་ཨ་ནི་འབདཝ་ད་ལུ་ཏེ་ཕར་ཁོང་ལཱ་ཁག་སྦེ་ཏེ་ཏི་རུ་སྤྲོད་སྦེ་ཉོ་བའི་སྒང་ལས་ཏེ་ཁོང་གི་དོན་ལས་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཞུ་ནི་ལགས། རྒྱང་མཐོང་ཡར་སེང་གི་ལས་འགུལ་འདི་རྒྱ་གར་གཞུང་གིས་དངུལ་ཀྲམ་ས་ཡ་250རྒྱབ་སྐྱོར་གནང་སྟེ་གཞི་བཙུགས་འབད་ནུག། ཏེ་ད་ལས་ཕར་འབྲུག་རྒྱང་བསྒྲགས་ཀྱིས་ཕྱི་ལས་ཕར་HDནང་ལུ་རྒྱང་བསྒྲགས་ཞུ་ནི་གི་དོན་ལས་འཕྲུལ་ཆས་ཚུ་བཙུགས་ནི་གི་འཆར་གཞི་ཡོདཔ་མ་ཚད་གཞན་མི་ཞབས་ཏོག་ཚུ་ཡང་ཡར་དྲག་གཏང་ནི་ནང་བརྩོན་ཤུགས་བསྐྱེད་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། མ་ལེ་ཤི་ཡ་ལུ་སྦེ་ICC་ཕོ་སྐྱེས་ཚུ་གི་T20་འཛམ་གླིང་ཀྲི་ཀེཊ་འགྲན་བསྡུར་གྱི་ཏེ་ཨེ་ཤི་ཡ་ལུང་ཕྱོགས་ཁ་པའི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་སྡེ་ཚན་གྱིས་མཱན་མར་གྱི་སྡེ་ཚན་ལས་རན་31་གྱི་རྒྱལ་ཁ་ཐོབ་ཅི། དེ་ཡང་རྩེད་འགྲན་གྱི་སྐབས་འབྲུག་པའི་སྡེ་ཚན་གྱིས་ཨོ་ཝརསི་20་ནང་ལུ་རན་150་བཟོ་ཚུགས་ཏེ་ཡོད་རུང་མཱན་མར་གྱིས་རན་74་ལས་བརྒལ་བཟོ་མ་ཚུགས་པས། ཏེ་འབྲུག་པའི་སྡེ་ཚན་གྱིས་ནངས་པ་མ་ལེ་ཤི་ཡ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཏེ་རྩེད་འགྲན་འདི་མཇུག་བསྡུ་བའི་ཤུལ་ལུ་འབྲུག་པའི་རྩེད་འགྲན་པ་བཀྲ་ཤིས་ཕུན་ཚོགས་ཀྱིས་ནངས་པ་མ་ལེ་ཤི་ཡ་དང་གཅིག་ཁར་རྩེད་འགྲན་འབད་བའི་སྐབས་ཏེ་ཁོང་གིས་རེ་བ་བསྐྱེད་མི་གི་སྐོར་ལས་བཤད་དོ་ཡོདཔ་ཨིན། Our bowling is very good. ང་བཅས་ཀྱི་བོ་ལིང་ལེགས་ཤོམ་ཡོད། དེ་འབདཝ་ལས་ང་བཅས་ཀྱི་བོ་ལིང་འདི་འཆར་གཞི་དང་འཁྲིལ་ཏེ་ར་འགྱོ་བཏུབ་པ་ཅིན་མ་ལེ་ཤི་ཡ་ཡང་ཕམ་བཏང་ཚུགས་ཟེར་མནོཝ་མས། ཨིན་རུང་བེ་ཊིང་གི་ཐད་ཁར་སྦྱང་བ་འབད་དགོཔ་ལེ་ཤ་ར་ཡོད། དེ་དང་གཅིག་ཁར་ད་རེས་འགོ་ཐོག་བེ་ཊིང་རྐྱབ་མི་ཚུ་ལེགས་ཤོམ་ཅིག་འགྱོ་མ་བཏུབ་རུང་ནངས་པ་གི་རྩེད་འགྲན་ནང་ལེགས་ཤོམ་སྦེ་གྲུབ་འབྲས་སྟོན་ཚུགས་པའི་རེ་བ་ཡོད། Our top orders didn't perform well today, but hopefully we can do it tomorrow. གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་ཚོ་དྲོ་པ་བཀྲ་ཤིས་ཆོས་རྫོང་ནང་ལུ་སྦེ་མེ་རག་གསར་རྟིང་འགན་འཛིན་གྲྭ་ཚང་གི་བླམ་གསརཔ་ལུ་ལྷ་དར་གནང་ཡི། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་མཐོང་གི་ཞབས་ཏོག་འདི་ད་རིས་ལས་འགོ་བཙུགས་SD་ལས་HD་ལུ་ཡར་སེང་འབད་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་ཚེས་9་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལག་པའི་བསྟུན་གྲོས་འབད་ནི་གཤིན་པོའི་གི་ལས་སྣ་དང་དེ་བཞིན་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་9་གཟའ་སྤེནམ་ལུ་དྲོ་པ་ཆུ་ཚོད་8་ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཆ་བགོས་རྐྱབ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་རབ་གནས་འབད་ནི་དང་ཟས་ནོར་སྤྲོད་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་རེ་འདོད་ཡོདཔ་ལས་སངས་རྒྱས་ཤ་མུ་ཚོགས་པའི་འཐུས་མི་དང་མི་སེར་ཚོང་འབྲེལ་པ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8་པའི་སྤྱི་ཚེས་1་གི་དྲོ་པ་ཆུ་ཚོད་9་ལུ་རྒེད་འོག་ཞལ་འཛོམས་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་གལ་སྲིད་གོང་གི་ཚེས་གྲངས་ལུ་མ་ལྷོད་པ་ཅིན་ཤ་མུ་ཚོང་འབྲེལ་འཐབ་ནི་གི་གོ་སྐབས་མེད་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མུ་ཚོགས་པའི་ཁྲི་འཛིན་དང་གཅིག་ཁར་17615262་དང་རྒེད་འོག་ཁྲི་འཛིན་དང་གཅིག་ཁར་17488885་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་དུས་རྒྱུན་གྱི་རྫོང་ཁག་ཚོགས་འདུ་ཐེངས་གསུམ་པ་དེ་སྤྱི་ཟླ་8་པའི་སྤྱི་ཚེས་31་ལས་སྤྱི་ཟླ་9་པའི་སྤྱི་ཚེས་1་ཚུན་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་གྱི་གནད་དོན་ཚུ་གུ་གསུང་གྲོས་གནང་ནི་གི་དོན་ལས་གྲ་སྒྲིག་མཛད་དགོཔ་དང་གལ་སྲིད་གསུང་གྲོས་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པ་ཅིན་འཕྲོ་མཐུད་གནང་ནི་ཨིནམ་ལས་དེའི་སྐབས་གསུང་གྲོས་གཙོ་བོ་ར་རྩིས་ལོ་2022་དང་2023་ལོའི་གྲུབ་འབྲས་སྙན་ཞུ་དང་གཞུང་སྐྱོང་ཕྱོགས་བསྒྱུར་གྱི་གན་ཡིག་གི་གྲུབ་འབྲས་སྙན་ཞུ་ཕུལ་ནི། རྩིས་ལོ་2023་དང་24་ལོའི་འཆར་དངུལ་དང་ལས་སྣ་ཆ་འཇོག་གནང་ནི། གཞན་ཡང་རྒེད་འོག་ཚོགས་སྡེ་ནང་གྲོས་ཐག་བཅད་མ་ཚུགས་པའི་གྲོས་གཞི་རེ་ཡོད་པ་ཅིན་ཕུལ་ནི་དང་དེ་བཞིན་རྫོང་ཁག་བདག་སྐྱོང་དང་ལུང་ཕྱོགས་ཁག་གི་ཡིག་ཚང་དང་གཙུག་སྡེ་ཁག་ལས་གྲོས་གཞི་རེ་ཡོད་པ་ཅིན་གསུང་གྲོས་གནང་ནི་ཨིན། འདི་གི་དོན་ལུ་རྒེད་འོག་ཁག་གི་གྲོས་གཞི་ཚུ་རྒེད་འོག་ཚོགས་སྡེའི་གྲོས་གཞི་ལྟར་ཕུལ་དགོཔ་དང་གཞན་ཚུ་ག་ར་རྫོང་ཁག་བདག་སྐྱོང་བརྒྱུད་དེ་རྫོང་བདག་གིས་བཏང་གནང་དགོ་ཟེར་ཨིནམ་ད་སྤྱི་ཟླ་8པའི་སྤྱི་ཚེས་16གི་ཉིནམ་ཆུ་ཚོད་5གི་ཧེ་མ་འབྲི་ཤོག་ཚུ་རྫོང་ཁའི་ཐོག་ལས་བཀང་སྟེ་རྫོང་ཁག་ཚོགས་འདུའི་ཡིག་ཚང་ནང་གློག་འཕྲིན་ཁ་བྱང་ngyamtso@zhemgang.gov.bt ནང་ལུ་བཏང་དགོཔ་དང་གལ་སྲིད་གྲོས་གཞི་ཚུ་དུས་ཚོད་ཁར་ལྷོད་མ་ཚུགས་པ་ཅིན་ཚོགས་འདུའི་ཡིག་ཚང་ཁ་ཐོག་ལས་ངོས་ལེན་མི་འབད་ཟེར་ཨིན་མས། སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10ལུ་གྲོས་གཞི་ཕྱིར་སེལ་ཚོགས་ཆུང་གི་འཐུས་མི་ཚུ་རྫོང་ཁག་ཚོགས་འདུའི་གྲོས་འཛོམས་ཁང་ནང་གྲོས་གཞི་ཕྱིར་སེལ་གྱི་དོན་ལུ་འཛོམས་གནང་ཟེར་ཨིན་མས། དེ་འབདཝ་ལས་ཚོགས་འདུའི་འཐུས་མི་ཚུ་ག་ར་སྤྱི་ཟླ་9པའི་སྤྱི་ཚེས་1གི་དྲོ་པ་ཆུ་ཚོད་8དང་སྐར་མ་30ལུ་སྔོན་འགྲོའི་ཞལ་འཛོམས་ཀྱི་དོན་ལུ་རྫོང་ཁག་ཚོགས་འདུའི་ཁང་ནང་འཛོམས་གནང་དགོཔ་དང་སྤྱི་ཟླ་9པའི་སྤྱི་ཚེས་3གི་དྲོ་པ་ཆུ་ཚོད་8དང་སྐར་མ་30ལུ་ཚོགས་འདུའི་འཐུས་མི་དང་ལྟ་རྟོག་པ་ཚུ་རང་རང་སོ་སོའི་མཚན་ཐོ་བཀོད་པ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་ཚུལ་ལྡན་ཐོག་ཚོགས་ལྷམ་དང་བཞེས་ཆ་ཚུ་བསྣམས་ཏེ་གོང་གི་དུས་ཚོད་ཁར་བྱོན་དགོཔ་དང་དེའི་སྐབས་ཉིན་འཐུས་ཚུ་ཡང་ཚོགས་འདུའི་འཐུས་མི་ཚུ་གི་དོན་ལུ་རྐྱངམ་ཅིག་མ་གཏོགས་གཞན་རྣམས་རང་སོའི་ཡིག་ཚང་ཁ་ཐོག་ལས་སྤྲོད་དགོཔ་མ་ཚད་ཚོགས་འདུའི་འཐུས་མི་ཚུ་དང་བདག་སྐྱོང་འགོ་དཔོན་ཚུ་ཡང་རང་སོའི་རྒེད་འོག་གི་སྣུམ་འཁོར་ནང་མཉམ་གཅིག་འགྲུལ་སྐྱོད་འབད་དགོཔ་དང་ཚོགས་འདུའི་སྐབས་སུ་འགྲུལ་འཐུས་ཚུ་མེད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་དཔྱད་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000དང་ཡང་ན་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཇ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་ཇ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། རང་ཟླ་6པའི་ཚེས་10ལས་15སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་1ཚུན་རྩི་རང་རབ་སྡེ་གྲྭ་ཚང་གི་འགོ་འདྲེན་ཐོག་རྩི་རང་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་བླམ་གནས་བརྟན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་ཉིན་གྲངས་ལྔའི་རིང་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་ལྷག་པར་དུ་རྩི་རང་རྫོང་ཁག་གི་མི་སེར་ཚུ་གི་དོན་ལུ་བསྟན་སྤྱིའི་སྐུ་རིམ་བྱ་ནག་བཅུད་གཏད་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་རང་གི་གཟུགས་ཁ་ལས་ལུས་རིལ་ཕྱིས་ཏེ་སྐུ་ལུས་ནང་བཙུགས་ནི་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17919389དང་77374050དེ་ལས་17579407ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལས་ཨིན་མི་གྲུབ་ཆེན་ཏི་ལི་པའི་སྤྲུལ་སྐུ་ཨིན་ཟེར་སླབ་མི་ངོ་མིང་ངག་དབང་བསྟན་འཛིན་རྣམ་རྒྱལ་ཡོངས་གྲགས་ལུ་ཨོ་རྒྱན་མཁའ་ཁྱབ་རང་གྲོལ་ཟེར་མི་དེ་གིས་སྐྱབས་རྗེ་རིན་པོ་ཆེའི་ཞབས་ལས་ཐུགས་བརྩེ་གི་ངོས་ལེན་དང་རྒྱུའི་རྒྱབ་སྐྱོར་ཚུ་གནང་སྟེ་ཡོད་ཟེར་ང་བཅས་རའི་རྒྱལ་ཁབ་ཀྱི་མི་སེར་ལུ་མ་བདེན་པའི་ཧམ་བཤད་ཚུ་རྐྱབ་སྟེ་ལཱ་ངན་ལེ་ཤ་ཅིག་ར་འབད་དོ་ཡོདཔ་ད་དེ་ལུ་སྐྱབས་རྗེ་རིན་པོ་ཆེ་ལས་ངོས་ལེན་དང་རྒྱབ་སྐྱོར་ག་ནི་ཡང་མེདཔ་ལས་མི་ངོམ་དེ་ལུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་རྒྱབ་སྐྱོར་དང་བརྩི་བཀུར་ངོས་ལེན་ཚུ་རྩ་ལས་ར་མ་འབད་ཟེར་སྙན་ཞུ་འབདཝ་ཨིན་མས། དེ་འབདཝ་ལས་མི་ངན་དག་པ་ཅིག་གིས་རང་གི་དོན་ལུ་ཁེ་ཕན་བལྟ་སྟེ་སྐྱབས་རྗེ་རིན་པོ་ཆེའི་མཚན་སྙན་ཚོང་སྒྱུར་འཐབ་མི་ཐོན་སྲིད་ནི་ཨིནམ་ལས་དེ་བཟུམ་འབད་མི་ཚུ་ནང་འཐེན་གཟབ་གཟབ་འབད་དགོ་ཟེར་རྗེ་མཁན་དྲུང་ཆེན་ཡིག་ཚང་གིས་ཡང་བསྐྱར་དུ་མི་མང་ལུ་གསལ་བསྒྲགས་འབདཝ་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་སློབ་དུས་2023དང་2024ལོའི་དོན་ལུ་རྒྱ་གར་པོན་ཌི་ཅེ་རི་གཙུག་ལག་སློབ་སྡེ་ནང་ལུ་གི་རིན་ཊེཀ་ནོ་ལོ་ཇི་གི་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་སློབ་གཉེར་པྲོ་གརམ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་30གི་ནང་འཁོད་bhutanoye@gmail.com གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་Organization for Youth Empowerment ཟེར་མི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། ཁྱེད་ག་ར་Electronic Patient Information System EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་ གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གི་ནང་དུ་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་པའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་དང་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམ་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། མའུན་ཊེན་ཨི་ཀོསི་གིས་འགོ་འདྲེན་འཐབ་མི་འབྲུག་ཡུལ་ལི་ཊེ་རེ་ཅར་ཕེསི་ཊི་བཱལ་2023ཤོག་ཐེངས་12པ་འདི་བརྗོད་དོན་Reconnecting and Reviving ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིན་མས། རྩོམ་རིག་དུས་སྟོན་འདི་ལོ་ལྟར་བཞིན་དུ་རྩོམ་རིག་དང་སྒྱུ་རྩལ་བརྩི་སྲུང་གི་དོན་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་བརྩི་སྲུང་ཞུཝ་ཨིན། དུས་ཅི་དུས་སྟོན་བརྩི་སྲུང་འདི་ནང་ལུ་འབྲུག་པའི་ཡོངས་གྲགས་ཅན་གྱི་རྩོམ་སྒྲིག་པ་ཀུན་བཟང་ཆོས་སྒྲོན་རོ་ཌར་དང་ཕེ་རེནཆ་ཨི་ལུས་ཊེ་ཊར་བེན་ཇ་མིན་ནི་ཕ་ལའུ། ནེ་པ་ལི་བི་ལི་ཡ་ནར་རྒྱ་གར་གྱི་རྩོམ་སྒྲིག་པ་བི་ཀཱཤ་སུ་ཝ་རབ་ལ་སོགས་པ་ཚུ་གིས་གྲལ་གཏོགས་འབད་ནི་ཨིན་མས། དུས་སྟོན་འདི་གི་ཐོག་ལས་ཡོན་ཏན་སྦྱང་བརྩོན་དང་བརྗེ་སོར་འཆར་སྣང་འབྲེལ་བ་ཚུ་འཐབ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་སྤྱི་ཟླ་8པའི་སྤྱི་ཚེས་4ལས་6ཚུན་གལ་གནད་ཅན་གྱི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་སྤྱི་བསྡོམས་ཁང་ནང་ལུ་བྱོན་གནང་ཟེར་ཨིན་མས། ཇོ་མོ་ལྷ་རི་གངས་རིའི་དུས་སྟོན་འདི་སུད་རྒྱལ་འོག་གི་ས་གནས་ཟླ་མགོ་ལྕོང་ལུ་ལོ་ཨ་རྟག་ར་སྤྱི་ཟླ་10པའི་སྤྱི་ཚེས་14ལས་15ཚུན་ཉིན་གྲངས་གཉིས་ཀྱི་རིང་ལུ་བརྩི་སྲུང་ཞུཝ་ཨིན། དུས་སྟོན་ལས་རིམ་འདི་ཉིན་གྲངས་གཉིས་ཀྱི་རིང་ལུ་ཨིནམ་ད་དེ་འབྲུག་རྒྱལ་ཁབ་ནང་ག་ནི་བ་མཛེས་ཆ་ལྡན་པའི་ལ་ཤལ་ལམ་འགྲུལ་གྱི་ཉེ་འདབས་ལུ་ཡོད་པའི་གཡུས་སྒོ་གི་མི་སེར་ཚུ་གིས་སྦེ་ཇོ་མོ་ལྷ་རི་གི་རྩ་བར་བརྩི་སྲུང་འབདཝ་ཨིན། དུས་སྟོན་བརྩི་སྲུང་འབད་སའི་གི་ས་གནས་ཟླ་མགོ་ལྕོང་ལུ་ལྷོད་ནི་གི་དོན་ལུ་ཉིན་གྲངས་གཉིས་ཀྱི་རིང་འགོར་དོ་ཡོདཔ་ཨིན། ལམ་འགྲུལ་ཉིནམ་དང་པའི་ནང་སྤ་རོ་ཤར་ནང་ལས་སྦེ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་དང་སྤ་ཆུ་བརྒྱུད་དེ་ཐང་ཐང་ཁ་གི་སྒང་ནང་ལྷོད་ནི་གི་དོན་ལུ་དུས་ཡུན་ཆུ་ཚོད་6ལྷག་ཙམ་ཅིག་འགྱོ་དགོ་དོ་ཡོདཔ་ཨིན། ལམ་འགྲུལ་ཉིནམ་གཉིས་པ་འདི་ག་ནི་བ་མཛེས་ཉམས་དང་སྤྲོ་སྣང་ཅན་གྱི་ལམ་འགྲུལ་ཅིག་ཨིན་པའི་ཁར་ལམ་འགྲུལ་ཡང་དུས་ཡུན་ཆུ་ཚོད་3དེ་ཅིག་ལས་བརྒལ་འགྱོ་མི་དགོ་དོ་ཡོདཔ་ཨིན། དེ་མ་ཚད་ཉིནམ་གཉིས་པའི་ལམ་འགྲུལ་འདི་འབད་བའི་སྐབས་མཛེས་ཆ་ཅན་གྱི་རི་བྱི་ཅུང་བྲག་སྐྱེས་མཐོང་ནི་འདུག། བྱང་སྒོ་ཐང་ལུ་ཡོད་པའི་ཟློས་གར་འདི་རྟེན་འབྲེལ་བརྩི་སྲུང་ཞུ་སའི་ས་གོ་ལས་དུས་ཡུན་སྐར་མ་20གི་ས་ཁར་ཡོདཔ་ད་དེ་ཁ་ལས་ཇོ་མོ་ལྷ་རི་དང་བྱི་ཅུང་བྲག་སྐྱེས་ཀྱི་རི་ཚུ་མཛེས་ཆ་དང་ལྡནམ་སྦེ་མཐོང་ཚུགས་དོ་ཡོདཔ་ཨིན། ཇོ་མོ་ལྷ་རི་གངས་རི་གི་དུས་སྟོན་འདི་སྤྱི་ལོ་2013གྱི་ལོ་ལུ་འབྲུག་ལྟ་བཤལ་ཚོགས་སྡེ་དང་འབྲུག་གཞིས་ཚོང་གཉིས་ཀྱི་མ་དངུལ་རྒྱབ་སྐྱོར་ཐོག་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་འོག་ལུ་ཡོད་པའི་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་གིས་འགོ་བཙུགས་ཏེ་ཡོདཔ་ཨིན། ཏེ་ང་བཅས་མ་པ་ལ་ཁ་ཐུག་ས་སྡོད་མི་ཚུ་གིས་འབད་བ་ཅིན་ཏེ་གངས་གཟིག་འདི་ཡར་རྒྱས་འགྱོཝ་ད་ལུ་ང་བཅས་ནོར་སེམས་ཅན་ཚུ་ལུ་འདི་གནམ་མེད་ས་མེད་གནོདཔ་མས་ཟེར་ཨིན་མས་ལགས། ཏེ་དེ་འབདཝ་ད་ལུ་རང་བཞིན་གནས་སྟངས་ཀྱི་ཁ་ཐུག་ལས་འབད་ད་ང་བཅས་སེམས་ཅན་གྱི་འབྲུག་རྒྱལ་ཁབ་ནང་སེམས་ཅན་གངས་གཟིག་འདི་ཏེ་གནམ་མེད་ས་མེད་ཨ་ནི་སྦེ་ཡར་དྲག་གཏང་དགོ་པས། ཨ་ནི་ལུ་རྒྱབ་སྐྱོར་འབད་དགོ་པས། ཏེ་གངས་རི་ག་ཏེ་འདི་ཨ་ནི་སྦེ་བརྩི་སྲུང་ཞུཝ་ཨིན་མས་ཟེར་ཞུ་ནི་ལགས། དུས་སྟོན་འདི་གཙོ་བོ་ར་གངས་གཟིག་དང་གཟིག་ནག་དེ་བཟུམ་སྦེ་སུད་ནཱ་རོ་གླིང་བཞི་དང་བཙན་ཏོ་རྒེད་འོག་གི་གཡུས་གཡག་རྩ་དང་ནུབ་རིའི་གངས་རི་ལུ་ཡོད་པའི་འབབ་ཆུ་ཅན་གྱི་རིགས་སྣ་ཚུ་ཉམས་སྲུང་འབད་ནི་ལུ་དམིགས་ཏེ་འགོ་བཙུགས་ཡོདཔ་མ་ཚད་དེ་ལུ་བརྟེན་དུས་སྟོན་འདི་གི་མིང་ཡང་གངས་གཟིག་དུས་སྟོན་ཟེར་སླབ་སྲོལ་ཡོདཔ་ཨིན། གངས་རི་དགའ་སྟོན་འདི་ལོ་བདུན་ཡར་སོང་སླབ་སྟེ་ང་ཡང་མི་ཤེས་པས། ཁོང་གིས་རུང་ཨ་ནེ་སྦེ་སླབ་སྟེ་བདུན་ཡར་སོང་འོང་པས་ལགས། ཏེ་ལོ་གཅིག་ལས་གཅིག་སྤྲོ་བ་ཆེ། ལོ་གཅིག་ལས་གཅིག་དགའ་ཏོག་ཏོ། ལོ་གཅིག་ལས་གཅིག་སྐྱིད་ཏོག་ཏོ་སྦེ་འགྱོ་ཡི་ལགས། ད་དུས་སྟོན་གྱི་རུང་ཨ་ནི་དགའ་སྟོན་གྱི་འབདཝ་ད་ཏེ་རུང་ཡོང་འབབ་འདི་ལེ་ཤ་འདུག་ལགས། རང་གི་མི་ར་འབད་ཚུགས་པ་ཅིན་ཏེ་ཡོང་འབབ་འདི་ད་རུང་ཅོག་ཅོག་མེནམ་ཅིག་འདུག་ལགས། ཏེ་རུང་དུས་ཅི་ལྟ་ཞིནམ་འདི་མོ་འབད་རུང་ང་འབད་ན་ཞ་ཡི་ནང་སུ་གཏང་ལྟ་ཞིནམ་ལེགས་ཤོམ་ར་འགྱོ་སྟེ། ད་ཨ་ནི་ཡོང་འབབ་ཅིག་འདུག། ཏེ་ནམ་ཞིག་ཕན་པས། ཏེ་གཞུང་གིས་འབད་རུང་ཡང་བཀའ་དྲིན་དགའ་ཚོར་སྦོམ་ཡོད་ལགས། ལེགས་ཤོམ་སྦེ་ཡོད། རི་མཐོ་ཤོས་ཀྱི་གྲས་ཟེར་མི་སྙན་གྲགས་འདི་གིས་སྐྱེ་ལྡན་གནས་སྟངས་རིམ་ལུགས་ནང་ལུ་རིགས་སྣ་གཙོ་བོ་ཅིག་སྦེ་བརྡ་མཚོན་ཚུ་སྟོན་དོ་ཡོདཔ་ཨིན། བརྡ་མཚོན་གྱི་རིང་ལུ་གཡུས་སྒོ་གི་མི་དང་ལྟ་བཤལཔ་ཚུ་གི་དོན་ལུ་དུས་སྟོན་སྐད་གྲགས་ཅན་ཅིག་སྦེ་ཡོདཔ་ད་འབྲུག་དང་ཕྱི་རྒྱལ་གྱི་ལྟ་བཤལཔ་ཚུ་གི་གྱངས་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོད། ཏེ་ང་བཅས་ར་ས་གནས་ནང་སྡོད་མི་གི་མི་སེར་འདི་ཚུ་ལུ་ཡང་ཏེ་འོང་འབབ་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཏེ་བཟོ་དོ་ཟེར་ཞུ་ནི་ལགས། ཏེ་ད་འོང་འབབ་འདི་ག་ཅི་ལས་བརྟེན་ཏེ་བཟོ་དོ་ག་ཟེར་བ་ཅིན་ཏེ་དང་པ་ལྟ་བཤལ་གྱི་ཁ་ཐུག་ལས་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ཏེ་ལྟ་བཤལ་གྱི་ས་གོ་འདི་ཏེ་ག་དེམ་ཅིག་ར་ཡོད་དེ་ར་འབད་ས་ཅིག་རུང་ཏེ་མང་ཆེ་ཤོས་ཅིག་ཏེ་ཇོ་མོ་ལྷ་རི་གི་ས་གོ་ནང་ར་ཏེ་བྱོན་དོ་ཟེར་ཞུ་ནི་ལགས། ཏེ་འདི་ནང་བྱོན་པའི་སྒང་ལས་ཏེ་ང་བཅས་ར་ད་རེས་ཀྱི་དུས་དགའ་སྟོན་གྱི་དུས་ཚོད་འདི་ཏེ་དབྱིན་ཟླ་10པའི་གི་ཏ་རིག་14དང་15བཟོ་དགོ་མི་འདི་ཏེ་ཕྱི་ཁ་གི་ལྟ་བཤལ་བྱོན་ནི་གི་ཏེ་དུས་ཚོད་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ལྟ་བཤལཔ་འདི་ཚུ་ཡང་ཁོང་བྱོན་ནི་གི་དུས་ཚོད་ང་བཅས་ར་མི་སེར་གྱི་ལཱ་དང་ལཱ་འབད་ནི་འདི་ཚུ་ཡང་ཏེ་དུམ་གྲ་ཅིག་ཏེ་འདི་ནང་ལུ་ཨ་ཙི་ཙི་འཇམ་ཏོག་ཏོ་འདུག་ཟེར་ཞུ་ནི་ལགས། ཏེ་ཨ་ནི་ཡོདཔ་ལས་བརྟེན་ཏེ་སྦེ་ཏེ་ད་ང་བཅས་ར་ཏེ་འདི་ནང་སྟབས་བདེ་ཟེར་ཏེ་ཁ་སླབ་སྟེ་སྦེ་ཏེ་དེ་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། སྤྱི་ལོ་2019གི་དུས་སྟོན་ཐེངས་བདུན་པ་དེ་ལ་ཁ་གི་མི་དང་གངས་གཟིག་གཉིས་ཀྱི་བར་ན་མཐུན་སྒྲིལ་ཅན་གྱི་མཉམ་གནས་ཀྱི་དུས་ཅིག་སྦེ་བརྩི་སྲུང་ཞུ་སྟེ་ཡོདཔ་ཨིན། དུས་ཅི་གི་དུས་སྟོན་དེ་སུད་རྒེད་འོག་དང་མཉམ་འབྲེལ་ཐོག་གླིང་བཞི་དྲུང་ཁག་གིས་འགོ་འདྲེན་འཐབ་ཡོདཔ་ཨིན། འཇིགས་མེད་རྡོ་རྗེ་རྒྱལ་ཡོངས་གླིང་ཁ་གི་ནགས་ཚལ་ལས་ཁུངས་ཀྱིས་རུང་2013ལས་ཏེ་དགའ་སྟོན་འདི་འགོ་འདྲེན་འཐབ་ཅི་ལགས། འཐབ་སྟེ་གི་སྦེ་ལམ་ལུགས་ཚུ་སྒྲིང་སྒྲིང་བཟོ། ན་ཧིང་སུད་རྒེད་འོག་ལུ་རྩིས་སྤྲོད། ན་ཧིང་ལས་སུད་རྒེད་འོག་དང་དྲུང་ཁག་ འགོ་འདྲེན་མཉམ་འབྲེལ་གྱི་ཐོག་ལས་འགོ་འདྲེན་འཐབ་སྟེ་གི་སྦེ་ཏེ་སྟབས་བདེ་ཏོག་ཏོ་འགྱོཝ་ཨིན། ལོག་ཤུལ་ལས་ར་འབད་རུང་ཏེ་གཏོགས་ནི་རེ་བ་དང་བཅས་སྦེ་ཏེ་བཀའ་དྲིན་དགའ་ཚོར་ཕུལཝ་ཨིན་ཞུ་ནི་ཨིན་ལགས། གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་། དུར་ཁྲོད་ཆེན་པོ་བརྒྱད་ན་གནས་པའི་ཆོས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཆེད་དུ་བཛྲ་ཨ་མི་ལ་བཛྲ་ཀཱ་ཡེ། ད་རིས་རང་ཟླ་བརྒྱད་པའི་གི་ཚེས་16་རེས་གཟའ་མིག་དམར་གནམ་ལོ་2019་དབྱིན་ཟླ་10པའི་གི་དབྱིན་ཚེས་14་ང་བཅས་སུད་རྒེད་འོག་ནང་ལུ་ཇོ་མོ་ལྷ་རི་གངས་རི་གི་དགའ་སྟོན་ཐེངས་བདུན་པ་ལུ་བརྩི་སྲུང་ཞུ་ས་ལུ་བྱོན་གནང་མི་སྐུ་མགྲོན་གཙོ་བོ་གིས་དབུ་གཙོས་པའི་གི་མི་མང་ཡོངས་ལུ་ད་རིས་གངས་རི་གི་དགའ་སྟོན་གྱི་ཏེ་ལས་རིམ་འགོ་འདྲེན་སྒྲིག་སྟེ་ཕུལ་མི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ཏེ་བྱོན་པ་ལེགས་སོ། དུས་སྟོན་ཐེངས་བདུན་པ་འདི་སྐུ་མགྲོན་གཙོ་བོ་གསོ་བའི་བློན་པོ་གཞན་སྐུ་མགྲོན་ཆ་ཁྱབ་ཀྱིས་མི་དབང་མངའ་བདག་རིན་པོ་ཆེའི་ཞབས་བརྟན་ཕུལ་ཐོག་ལས་འགོ་བཙུགས་ཏེ་ཡོདཔ་ཨིན། ས་སྐྱོང་འཇིགས་མེད་གེ་སར་མཚན་ཅན་གྱི་སྐུ་ཚེ་ཡུན་བརྟན་མངའ་ཐང་རྒྱས་པར་ཤོག། དུས་སྟོན་ཉིནམ་དང་པའི་ནང་སུད་ནུབ་རི་དང་གླིང་བཞི་རྒེད་འོག་གི་མི་ཚུ་གིས་ཁོང་རའི་ངོ་མཚར་ཅན་གྱི་ཁྱད་ཆོས་ཐུན་མོང་མ་ཡིན་པའི་ལམ་སྲོལ་ཚུ་སྤྱན་འབུལ་ཞུ་སྟེ་ཡོདཔ་ཨིན། དེ་སྒང་རང་ལུགས་ཞབས་ཁྲའི་ལས་རིམ་གྱིས་མ་དོ་བར་གཡག་གུ་ཞོན་ནི། རྟ་རྒྱུག་རྐྱབ་ནི། དེ་བཟུམ་སྦེ་གར་འཆམ་དང་ཐག་འཐེན་རྩེད་འགྲན་ལ་སོགས་པའི་ལས་རིམ་སྣ་ཚོགས་ལུ་བརྟེན་ལྟ་སྐོརཔ་ཚུ་གི་རྒྱུད་ལུ་དགའ་བ་དང་སྤྲོ་སྣང་ཚད་མེདཔ་སྦེ་བྱུང་སྟེ་འདུག། དུས་སྟོན་འདི་གིས་ལ་ཁའི་མི་ཚུ་གི་རྒྱུད་ལུ་ཁྱད་མཚར་གྱི་འཚོ་བའི་ཁེ་ཕན་དང་ཁག་ཆེ་ཧིང་གི་སྐོར་ལས་གོ་བརྡ་ཚུ་སྤྲོད་དེ་ཡོདཔ་མ་ཚད། གཡུས་སྒོའི་རང་ལུགས་ཀྱི་འཆམ་དང་ཞབས་ཁྲ་ཚུ་གི་ཐོག་ལས་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཉམས་སྲུང་ལ་སོགས་པའི་ས་གནས་འཛིན་སྐྱོང་གི་སྐོར་ལས་གོ་བརྡ་ཚུ་སྤྲོད་དེ་ཡོདཔ་ཨིན། ལས་རིམ་འདི་ལས་བརྟེན་སུད་གླིང་བཞི་ནུབ་རི་དང་དབྱར་རྩྭ་གཡུས་སྒོ་གི་མི་སེར་ཚུ་གི་རྒྱུད་ལུ་དུས་སྟོན་ཉིནམ་གཉིས་པའི་ནང་བཅའ་མར་གཏོགས་མི་ཚུ་གི་རྒྱུད་ལུ་བརྩི་སྲུང་ཞུ་སའི་གི་ས་གནས་འདི་ནང་ར་ཁུ་རུ་འདོད་སྒོ་མདའ་རྩེད་ལ་སོགས་པའི་སྤྲོ་སྟོན་གྱི་ལས་རིམ་ནང་བཅའ་མར་གཏོགས་ནི་དང་ཡང་ཅིན་མཐོ་ཚད་མི་ཊར་4900འབད་མི་མཚོ་ཕུག་ཟེར་མི་མཚོ་འདི་མཇལ་བར་འགྱོ་བའི་སྐབས་མཐོ་ཚད་མི་ཊར་7326འབད་མི་ཇོ་མོ་ལྷ་རི་དང་མི་ཊར་6662འབད་མི་བྱི་ཅུང་བྲག་སྐྱེས་ཀྱི་རི་བརྒྱུད་དེ་ལ་བཤལ་རྐྱབ་ནིའི་གདམ་ཁ་ཚུ་ཡང་བྱིན་ཏེ་ཡོད། You have to run, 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 run, run. Run, music མ་གཏོགས་དེ་མི་བཏུབ། དུས་སྟོན་ལས་རིམ་གྱི་སྐབས་གཡུས་སྒོའི་མི་ཚུ་གིས་ བཟའ་འཐུང་དང་ཅ་ཆས་ཚུ་གི་དོན་ལུ་ཚོང་ཁང་ཚུ་ཡང་བཙུགས་ཏེ་ལག་ལེན་འཐབ་ཡོདཔ་མ་ཚད་དེ་སྒང་གཡུས་སྒོ་ལས་ཐོན་པའི་ཅ་ཆས་ཚུ་ཡང་གོང་ཚད་རན་ཏོག་ཏོ་སྦེ་བཙོང་སྟེ་ཡོདཔ་ཨིན། ཡ་ཨ་མ་ཚོང་བཙོང་མི་ན། འོང་ལགས། ག་ཏེ་ལས་ནམ་བྱོན་ཨ་མ། བུམ་ཐང་ལས་ལགས། བུམ་ཐང་ལས་ནཱ་ཚུར་བྱོན་ནུག། ཨ་མ་ཤ་མུ་ག་ཅི་ཟེར་མི་ཨིན་མ། སྟག་པའི་ཤ་མུ་ཨིན་ལགས། སྟག་པའི་ཤ་མུ། ག་ཏེ་ལས་འོང་ནཱ་ཕར་ཚུར་ཐོབ་ག། ང་བཅས་ནཱ་ལས་ཐོབ་ལགས། ཨ་མ་གཡུས་ག་ཏེ་ལས་འོང་། ཨ་ནཱ་སུ་ལས་རེད་ལགས། ནཱ་སུ་ལས་ཡ། ཨོ་ལགས། ང་བཅས་ནཱ་སུ་གི་རེད། This is very special. Absolutely. Thank you. ཉིནམ་གཉིས་པའི་དུས་སྟོན་འདི་གསོལ་རས་ཀྱི་ལས་རིམ་དང་མཇུག་བསྡུ་ཡི་ཟེར་བཤད། དེ་བཟུམ་སྦེ་བཀྲ་ཤིས་ལེགས་པའི་གི་སྦེ་མཇུག་བསྡུ་དོ་ཡོདཔ་ཨིན། དེ་མ་ཚད་མཇུག་གི་ལས་རིམ་གྱི་སྐབས་ཕྱི་རུ་མི་ངོམ་དང་བཅས་པའི་གླུ་གཞས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་སྟེ་ཡོདཔ་ཨིན། ཇོ་མོ་ལྷ་རི་གངས་རིའི་དུས་སྟོན་འདི་གཡུས་སྒོ་གི་མི་སེར་དང་བཅའ་མར་གཏོགས་མི་ཚུ་གི་རྒྱུད་ལུ་ཕན་ཚུན་འབྲེལ་བ་འཐབ་ནི་དང་ཡོན་ཏན་གསརཔ་ལྷབ་སྦྱང་འབད་ནི། དེ་བཟུམ་སྦེ་མཛེས་ཆ་ཅན་གྱི་རང་བཞིན་གནས་སྟངས་ཚུ་གི་སྐོར་ལས་ཉམས་མྱོང་ཚུ་ཐོབ་ནི་གི་དོན་ལུ་འགོ་འདྲེན་འཐབ་དོ་ཡོདཔ་ཨིན། དེ་བཟུམ་མའི་དུས་སྟོན་ལས་རིམ་འགོ་འདྲེན་འཐབ་མི་དེ་གིས་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྐྱངམ་ཅིག་མེན་པར་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་གི་ནང་ལུ་ཡང་ཁེ་ཕན་བྱུང་སྟེ་ཡོདཔ་ཨིན། དུས་སྟོན་ལས་རིམ་འདི་གཡུས་སྒོ་དེའི་མི་སེར་ཚུ་གི་དོན་ལུ་ཁྱད་པར་ཅན་ཅིག་ཨིནམ་ད་མི་དབང་མངའ་བདག་རིམ་བྱོན་ཚུ་གི་ཐུགས་ཀྱི་དགོངས་གཏེར་རང་བཞིན་གནས་སྟངས་ཉམས་སྲུང་འབད་ནི་གི་དོན་ལུ་ད་ཚུན་གྱི་རིང་ཁོང་མི་སེར་ཚུ་གིས་འབད་དེ་ཡོད་པའི་ལག་ཤུབས་དེ་ལུ་དཔའ་ཉམས་བསྐྱེད་ནི་གི་ཉིནམ་ཅིག་ཡང་ཨིན་པས་ཟེར་ཞུ་ནི། འབྲུག་རྒྱལ་ཁབ་ནང་ལུ་རོ་ཁྱི་འདི་མི་ཚུ་གི་ཆ་རོགས་དགའ་ཏོག་ཏོ་ཅིག་ཨིན་རུང་འཇིགས་སྣང་ཅན་གྱི་སྤྱང་ཁྱི་ལུ་ཡང་འགྱུར་ཏེ་ཡོདཔ་ཨིན། སྤྱི་ལོ་2021སྤྱི་ཟླ་12པའི་ནང་ལུ་རྒྱལ་ཁབ་མཐའ་ཡས་མེད་པར་སྤྱང་ཁྱི་གྱངས་ཁ་འདི་ལྟ་ཞིབ་འབད་བའི་སྐབས་ལུ་སྤྱང་ཁྱི་ཡོངས་བསྡོམས་72621ཡོད་པའི་ཤེས་རྟོགས་བྱུང་ཡོདཔ་དང་གྱངས་ཁ་འདི་ཡར་སེང་འགྱོ་བའི་བསྒང་ཡོདཔ་ཨིན། བརྟག་ཞིབ་ཀྱི་སྐབས་ལུ་རོ་ཁྱི་སྤྱང་འཁྱམས་སྡོད་ས་ལས་བརྒྱ་ཆ་37འདི་ཇོ་བདག་ཡོད་མི་ཚུ་གི་རོ་ཁྱི་ཕྱི་ཁ་ལས་ཕར་སྤྱང་འཁྱམས་སྡོད་མི་ཚུ་ཨིནམ་དང་བརྒྱ་ཆ་63འདི་ཇོ་བདག་མེད་པའི་སྤྱང་ཁྱི་ཚུ་ཨིནམ་སྦེ་བཀོད་དེ་འདུག། རྫོང་ཁག་གཞན་མི་ཚུ་དང་ཕྱདཔ་ད་ལུ་སྤྱང་ཁྱི་གྱངས་ཁ་འདི་མང་ཤོས་ར་སྤ་རོ་བསམ་རྩེ་ཐིམ་ཕུག་དང་ཆུ་ཁ་ལུ་མཐོ་ཤོས་ཡོདཔ་སྦེ་ཤེས་རྟོགས་བྱུང་ནུག། ལོ་ལྟར་བཞིན་དུ་རོ་ཁྱི་གྱངས་ཁ་འདི་ཡར་སེང་འགྱོ་མི་དང་འཁྲིལ་ཏེ་རོ་ཁྱི་སོ་བཏབ་ནི་དང་མཆེད་ནད་ཀྱི་ནད་ཡམས་ཡང་ཡར་སེང་འགྱོཝ་ཨིན། རི་ཁར་སྤྱང་འཁྱམས་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་སྒོ་ནོར་སེམས་ཅན་ལྟ་བཤལ་པ་དང་ལམ་འགྲུལ་པ་དེ་ལས་མི་སྡེ་ལུ་གནོདཔ་བཀལ་མི་གནད་དོན་འདི་ཡར་སེང་འགྱོ་བའི་བསྒང་ར་ཡོདཔ་ཨིན། མི་རློབས་ཡར་སེང་འགྱོ་མི་དང་གཅིག་ཁར་ཁྲོམ་ཚོགས་ལུ་འགྱུར་ཏེ་འདི་དང་འབྲེལ་བའི་ཆག་ཉེས་མངམ་ཐོན་མི་དང་ཆག་ཉེས་འཛིན་སྐྱོང་མར་ཉམས་འགྱོ་མི་ལས་བརྟེན་ཏེ་རོ་ཁྱི་གྱངས་ཁ་འཛིན་སྐྱོང་འབད་དགོཔ་འདི་ཡང་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མི་མང་གི་འཆར་སྣང་དང་སྤྱང་ཁྱི་ཚུ་གི་ཕན་བདེ་དང་འཕྲོད་བསྟེན་ཚུ་ བརྩི་འཇོག་འབད་བའི་ཐོག་ལས་ཅང་ཕྱེ་ཚུ་གཤག་བཅོས་འབད་དེ་རོ་ཁྱི་ཇོ་བདག་ཚུ་གི་གྱངས་ཁ་སྒྲིང་སྒྲི་བཟོ་ནིའི་དོན་ལུ་སྤྱི་ལོ་2001སྤྱི་ཟླ་3པའི་ནང་ལུ་རྒྱལ་ཡོངས་ཕྱགས་སྙིགས་འཛིན་སྐྱོང་དང་ཅང་ཕྱེའི་གྱངས་ཁ་བཀག་འཛིན་གྱི་ལས་རིམ་གཙོ་བོ་འགོ་བཙུགས་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་འདི་ར་ཏེ་ང་བཅས་རའི་ཅང་ཕྱེ་ལས་བརྟེན་ཏེ་གི་དཀའ་ངལ་ལེ་ཤ་ཅིག་ར་ཏེ་གསུངས་ཡི་ཟེར་ཞུ་ནི་ལགས། རོ་ཁྱི་ལས་ང་བཅས་མི་ལུ་འབུ་ནི་གི་ནད་གཞི་བཀྲམ་སྤེལ་འགྱོ་ནི་གི་ཉེན་ཁ་སྦོམ་འདུག་ཟེར། གཉིས་པ་གསུངམ་ད་ད་ལོ་གཅིག་འོག་ལོ་གཅིག་ང་བཅས་མི་ཚུ་རོ་ཁྱི་གིས་སོ་བཏབ་སྟེ་ལགས། ཨ་ནི་གི་གྱངས་ཁ་འདི་ཡར་འགྱོ། ཏེ་ཨ་ནི་ལས་མི་སེར་ཚུ་ལུ་སོ་བཏབ་ད་ལུ་ཁོང་གིས་འགན་འཁྲི་འབག་མ་བཏུབ་པའི་དཀའ་ངལ། ད་གལ་སྲིད་ག་དེམ་ཅིག་སྦེ་རོ་ཁྱི་གིས་འདི་སོ་བཏབ་དོ་བ་ཅིན་ཁོང་གི་རོ་ཁྱི་མེན་ཟེར། ཏེ་ང་བཅས་གཞུང་གིས་ནཱ་ལུ་ཐབས་ལམ་ཅིག་བཏོན་གཤག་བཅོས་འབད་ནི་གི་འབད་བ་ཅིན་བཟུང་པ་ཅིན་བཟུང་མ་སྟེར་ནི་ང་བཅས་རའི་རོ་ཁྱི་ཨིན་ཟེར། དཀའ་ངལ་གཅིག་འདི་ང་བཅས་རའི་གི་སྒོ་ནོར་ལས་ཁུངས་ཀྱི་བཅའ་ཁྲིམས་ར་སྒྲིག་གཞི་འདུག་ལགས། སྒྲིག་གཞི་ཡོད་རུང་ལག་ལེན་ཅིག་ལེགས་ཤོམ་འཐབ་མ་ཚུགསཔ་ལས་བརྟེན་ཏེ་གི་དཀའ་ངལ་ལགས། རྒྱལ་ཡོངས་ཕྱགས་སྙིགས་འཛིན་སྐྱོང་དང་ཅང་ཕྱེའི་གྱངས་ཁ་བཀག་འཛིན་གཉིས་ཀྱིས་བདེ་སྲུང་གཞུང་གཡོག་ས་གནས་གཞུང་དང་མི་མང་གཅིག་ཁར་མཉམ་འབྲེལ་འབད་བའི་ཐོག་ལས་བདུན་ཕྲག་གཉིས་ཀྱི་ནང་འཁོད་ཅང་ཕྱེ་བརྒྱ་ཆ་ལས་བརྒྱ་ར་གཤག་བཅོས་འབད་ནིའི་དམིགས་པ་བསྐྱེདཔ་ཨིན། རོ་ཁྱི་ཇོ་བདག་ཚུ་གིས་ཨིན་ཅི་མིན་ཅི་ཐོ་བཀོད་འབད་དགོཔ་དང་གློག་ཐོག་ངོས་འཛིན་འབད་ཐོག་ལས་འགན་ཁུར་ཧྲིལ་བུམ་སྦེ་བཀལ་ནི། རི་ཁར་ཅང་འཁྱམ་སྡོད་མི་རོ་ཁྱི་ཚུ་མེདཔ་བཟོ་སྟེ་རི་དྭགས་ཀྱི་སྲོག་ཆགས་ཚུ་ཉེན་སྲུང་འབད་ནི། མཆེད་ནད་བཀག་ཐབས་ཀྱི་དོན་ལུ་སྨན་ཁབ་ཀྱི་སྐྱེལ་བསྒྲགས་རྒྱ་ཆེཝ་སྦེ་འབད་དེ་རྒྱལ་སྤྱི་གི་དམིགས་པ་སྤྱི་ལོ་2030གི་ནང་འཁོད་མཆེད་ནད་རྩ་མེད་བཏང་ནི་འདི་འགྲུབ་ཚུགསཔ་སྦེ་འབད་ནི། ངོ་མ་འདི་ར་ཏེ་གཤག་བཅོས་འབདཝ་འབད་ནི་མས་ལགས། ད་གཤག་བཅོས་འདི་འབདཝ་ད་ལུ་ཁོང་གིས་ཨིང་སྐད་ནང་འབད་བ་ཅིན་CNVR ཟེར། ད་ང་བཅས་འབད་བ་ཅིན་Catch, Neuter, Vaccinate, Release ཟེར། ད་ང་བཅས་རའི་རྫོང་ཁ་ནང་འབད་བ་ཅིན་བཟུང་། བཟུང་ཞིནམ་ལས་དེ་ལས་གཤག་བཅོས་འདི་འབད། དེ་ལས་མ་ཆོད་ནི་གི་ཁབ་འདི་རྐྱབ། ཏེ་དོ་རུང་ལོག་སྟེ་ར་ཁོ་རའི་ས་གོ་ནང་ར་གཏོང་ནི་གི་ཏེ་ཐབས་ཤེས་ཅིག་ཨིན་མས་ཟེར་ཞུ་ནི་ལགས། ཏེ་མི་སྡེ་ནང་ལུ་ཏེ་མི་སེམས་ཅན་འདི་ཚུ་ལུ་ཏེ་སོ་བཏབ་ཞིནམ་ལས་ཏེ་རྨ་སྐྱོན་གྱི་སྐྱོན་འདི་ཚུ་ཏེ་གཅིག་དེ་ང་དོ་ལས། ཏེ་གཉིས་པ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་སྨན་བཅོས་འདི་འབད་བའི་སྐབས་ལུ་ཏེ་གཞུང་གི་ཁ་ཐུག་ལས་གསོ་བ་གི་ཁ་ཐུག་ལས་ཏེ་དེ་ནང་ཁབ་བཙུགས་ཏེ་སྨན་འདི་ཚུ་བཏང་སྟེ་སྨན་བཅོས་རྐྱབ་འབདཝ་ད་གི་ཟད་འགྲོའི་ཁ་ཐུག་ལས། གསུམ་པ་ཐད་ཁར་ལྷོདཔ་ད་ང་བཅས་ར་ཏེ་ད་ཁྱི་ལས་བརྟེན་ཏེ་སྦེ་ཏེ་ལྟ་བཤལ་འོངམ་ད་ལྟ་བཤལ་གྱི་ཁ་ཐུག་ལས་དེ་ནང་ལུ་ཏེ་འབྲུག་རྒྱལ་ཁབ་ནང་ལུ་བཤལ་འོངམ་ད་གི་མཐོང་སྣང་གི་དཀའ་ངལ་འདི་ཚུ་ཁ་ཐུག་ལས་ཏེ་དཀའ་ངལ་སྦོམ་ཤོས་དེ་ར་གཅིག་འདི་ཏེ་གནམ་ནུབ་མོ་ཉལ་སྡོདཔ་ད་ལུ་རོ་ཁྱི་ཧབ་པའི་གི་ཏེ་འུར་སྒྲ་གི་སྐོར་ལས། གཉིས་པ་འདི་ཕར་དང་ཚུར་འགྱོཝ་ད་ཏེ་སོ་བཏབ་ནི་ཉེན་ཁ་དང་འཇིགས་སྣང་ཡོད་པའི་སྐོར་ལས་འབདཝ་ད་ཏེ་བཞི་པ་འདི་ང་བཅས་ར་ཏེ་འཚོ་བ་འདི་ཏེ་སྒོ་ནོར་ལུ་བརྟེན་སྡོད་མི་འདི་ཚུ་གིས་ཏེ་ང་བཅས་རའི་མི་སེར་ཆ་ཁྱབ་ལུ་འདི་ཏེ་ཁྱི་ཏེ་ད་སྨན་བཅོས་མ་འབད་བ་ཅིན་ཏེ་ནད་གཞི་འདྲཝ་མ་ཞུ་ཐོབ། ཏེ་ཁོང་ནད་གཞི་ཡོདཔ་ལས་བརྟེན་ཏེ་སྒོ་ནོར་གུ་གསོ་རས་བཏབ་འབདཝ་ད་ཏེ་ནད་གཞི་ཕར་དང་ཚུར་སྤེལ་ཏེ་སྦེ་ཏེ་སྒོ་ནོར་གྱི་ལཱ་འབད་མི་འདི་ཚུ་ལས་ཏེ་དེ་ལས་བརྟེན་ཏེ་སྦེ་གྱོང་གུད་འདི་ཚུ་ཕོག་འབདཝ་ལས་བརྟེན་ཏེ་དེ་ཚུ་ག་ར་གཞི་བཞག་སྟེ་འབདཝ་ད་ཏེ་ད་རོ་ཁྱི་གི་གྲངས་རློབ་འདི་ཏེ་ཚར་གཅིག་བ་ཚར་གཅིག་ཡར་འཛེགས་འགྱོ་འབདཝ་ད་ཏེ་སྟབས་མ་བདེཝ་འདི་ཚར་གཅིག་བ་ཚར་གཅིག་མང་སུ་སྦེ་ཐོན། ཟད་འགྲོ་འདི་མང་སུ་འགྱོ་འབདཝ་ད་ཏེ་རྩ་བ་ར་ཏེ་དཀའ་ངལ་སེལ་ནི་གི་དོན་ལས་ཏེ་ལོ་མང་ཧེ་ཟེབ་ཅིག་ཏེ་དེ་ནང་ཏེ་ལྷན་ཁག་ཁ་ཐུག་ལས་ཏེ་ལས་ཁུངས་ཁ་ཐུག་ལས་ཕྱག་ལཱ་འདི་ལེ་ཤ་གནང་ནུག་ལགས། ཨིན་རུང་ཏེ་དེ་ནང་མི་རློབས་ཀྱི་རྒྱབ་སྐྱོར་ཅིག་སྒྲིང་སྒྲིང་སྦེ་མ་ཐོབ་ནི་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་མི་རློབས་ཀྱི་རྒྱབ་སྐྱོར་ཚུ་དང་དམ་ཅིག་ཏེ་ཁྱད་ཆོས་འདི་ཏེ་རོགས་གཤག་བཅོས་འབད་ནི་གི་འདི་དྲུང་འཚོ་དང་སྨན་པ་འདི་ཚུ་འདི་ཏེ་རོགས་ལས་ཁུངས་ཁ་ཐུག་ལས་འདུག་ཟེར་ཞུ་ནི་ལགས། ཏེ་དེ་ནང་གཤག་བཅོས་དང་སྨན་བཅོས་འབད་ནི་གི་ཧེ་མ་རྩ་བ་ར་ཏེ་ཁྱི་འདི་ཚུ་བཟུང་དགོ་པས། ཏེ་ཁྱི་བཟུང་ནི་ནང་ལུ་ཏེ་ད་ལཱ་ཁག་ཤོས་འདི་ར་ཏེ་འགན་ཁུར་ཅིག་དེ་ནང་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཏེ་བཀའ་བཞིན་དུ་ཏེ་བདེ་སྲུང་གི་གཙུག་སྡེ་ཁ་ཐུག་ལས་ཏེ་ཁས་བླངས་པ་འདི་ཚུ་བརྩིས་ཏེ་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། དེ་འབདཝ་ལས་སྒོ་ནོར་ལས་ཁུངས་ཀྱི་འགོ་འདྲེན་ཐོག་ལུ་བདེ་སྲུང་ཡིག་ཚང་རྫོང་ཁག་དང་ས་གནས་གཞུང་གི་བདག་སྐྱོང་ཁྲོམ་སྡེ་ཡིག་ཚང་དང་འབྲེལ་ཡོད་ཡིག་ཚང་དེ་ལས་ང་བཅས་མི་སེར་ཚུ་གི་རྒྱབ་སྐྱོར་གྱི་ཐོག་ལས་ད་རེས་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་མཆེད་ནད་བཀག་འཛིན་ལས་རིམ་NEDPMRCP ཟེར་མི་འདི་འགོ་འདྲེན་འཐབ་ཡོདཔ་ཨིན། ང་བཅས་ར་རོ་ཁྱི་བཟུང་པར་འགྱོཝ་ད་ལུ་ཅང་ཁྱི་འདི་ཚུ་བཟུང་མ་ཚུགས། ཏེ་ཚལ་མ་ནང་ལས་ཕར་འགྱོ་འགྱོ། ཨ་ནི་འབདཝ་ད་ལུ་རོ་ཁྱི་ང་བཅས་ཀྱིས་མནོ་མནོ་ས་ག་ར་བཟུང་མི་ཚུགས་པས་ལགས། གཅིག་འདི་ང་བཅས་ཀྱི་མི་སྡེ་ནང་ལས་རྒྱབ་སྐྱོར་ཅིག་དགོ་པས་ཟེར་ཞུ་དོ་ལགས། མ་པ་རྒྱབ་སྐྱོར་འདི་གནམ་གནང་ས་ར་ཡོད་ལགས། ཨིན་དེ་ར་འབད་རུང་རྒྱབ་སྐྱོར་ཨ་ཙི་ཅིག་ཧེ་མ་བ་ལྷགཔ་སྦེ་གནང་པ་ཅིན་ང་བཅས་ཀྱི་རོ་ཁྱི་ཅང་ཁྱི་འདི་ཚུ་ག་ཏེ་ལས་ཕར་ཅང་འཁྱམས་ཏེ་ག་ག་ཏེ་ལས་ཕར་འདུག་ག་ཏེ་ནཱ་ང་བཅས་ལུ་ཉེན་བརྡ་བཀལ་བ་ཅིན་ང་བཅས་ཀྱིས་དེ་འཕྲལ་ལས་རོ་ཁྱི་འདི་ཨ་ནཱ་འདུག་ཁོང་གིས་ཨ་ནི་སླབ་ཅི། ང་བཅས་ཀྱིས་བཟུང་པར་འགྱོཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་དོ་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་མི་སྡེ་ནང་ལུ་སྡོད་མི་ཆ་ཁྱབ་ཀྱིས་རྐྱངམ་ཅིག་ཤེས་པས་ལགས། ཏེ་སྤྱང་ཁྱི་འདི་ཏེ་ག་ཏེ་ལས་ཕར་ཡོད་ག། ཨ་ནི་འབད་ནི་གིས་ད་མི་སྡེ་གི་རྒྱབ་སྐྱོར་འདི་གནམ་མེད་ས་མེད་དགོཔ་འདི་གལ་ཆེ་བས་ཟེར་ཞུ་དོ་ལགས། ད་རོ་ཁྱི་གནམ་མེད་ས་མེད་ད་བཟུང་མ་ཚུགས་མི་ད་ཨིང་སྐད་ནང་ལས་འབད་བ་ཅིན་གནམ་མེད་ས་མེད་སེན་སི་ཊིབ་ཨ་ནི་རྐྱངམ་ཅིག་ལུས་ཏེ་ཡོད་ལགས། དེ་མེན་ང་བཅས་ཀྱིས་རོ་ཁྱི་གཅིག་གཉིས་ཅིག་ལུས་པ་ཅིན་ཏེ་ཨ་ནི་གི་ལས་རིམ་འདི་རྐྱབ་མ་རྐྱབ་ཁུངས་མིན་འདུག་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་རོ་ཁྱི་སྤྱང་ཁྱི་ཕོ་གཅིག་དང་མོ་གཅིག་ཏེ་གཤག་བཅོས་མ་འབད་བར་དེ་སྦེ་ར་བཏང་བཞག་པ་ཅིན་ད་ཁོང་གཉིས་ཀྱིས་ལོ་ལྔ་དེ་ཅིག་གི་ནང་ན་ལུ་རོ་ཁྱི་ཕྱུ་གུ་60000་དེ་ཅིག་ཚར་ནི་གི་འོས་འབབ་ཡོད་ཟེར་ཨིན་མས་པ། ཨ་ནི་འབདཝ་ད་ལུ་ཕོ་འབད་རུང་མོ་འབད་རུང་ཅིག་ཡང་མ་བཞག་པར་ང་བཅས་ཀྱིས་གཤག་བཅོས་འབད་ནི་གི་དོན་ལུ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རོ་ཁྱི་སྤྱང་ཁྱི་འདི་ཚུ་གི་དཀའ་ངལ་འདི་མ་པ་ལས་ར་སེལ་ཚུགས་ཟེར་ཞུ་དོ་ལགས། སི་ཊེ་ཌོག་གི་པོ་པུ་ལེ་ཤཱན་འདི་ཀོན་ཊོལ་འབད་ཚུགས་པ་ཅིན་ང་བཅས་ར་མི་ཡར་དང་མར་འགྱོ་མི་གི་དོན་ལས་ཨ་ཙི་སེཕ་འདུག་ལགས། དེ་ལས་སི་ཊེ་ཌོག་མང་ཤོས་ལྟོ་མ་ཐོབ་པར་སྡོདཔ་མས་སྨོ་ལགས། སོ་ཨ་ནི་སི་ཊར་ཝིང་སི་ཊེ་ཌོགསི་ཨིན་ན་ཟེར་མི་འོང་ནི་ཨིན་པས་ལགས། ང་རའི་གི་ཁྱིམ་སྒོ་ཁར་རོ་ཁྱི་གསུམ་དེ་ཅིག་ཡོད་ལགས། ཏེ་ཁོང་ཡང་ག་ར་གཤག་བཅོས་འབད་དེ་ར་བཞག་པས་ལགས། ང་བཅས་གནམ་ལོ་2006-7ལུ་ཕར་ལུ་ཏེ་རོ་ཁྱི་འདི་ཚུ་གནམ་མེད་ས་མེད་མེད། ཏེ་ད་རུང་ཡོད་རུང་རེ་རེ་གཉིས་གཉིས་ཏེ་རང་རང་སོའི་སྒོ་ཁ་ལུ་རེ་རེ་གཉིས་གཉིས་འོང་གེ་མིན་ནུག་ལགས་ཟེར་ཞུ་ནི་ལགས། ད་ད་རེས་ནངས་པ་འབད་བའི་སྒང་ལས་ཏེ་ད་ག་ཏེ་འགྱོ་རུང་ཐིམ་ཕུག་ཟེར་ནི་མིན་ནུག། ག་ཏེ་རྫོང་ཁག་ག་ཏེ་ལུ་ཕར་འགྱོ་རུང་ཏེ་གནམ་མེད་ས་མེད་ཀྱི་རོ་ཁྱི་ཏེ་རྒྱ་ཆེ་བ་ལས་ཡོད་རྒྱུ་ལས་བརྟེན་ཏེ་སྦེ་ཏེ་ཨ་ནི་འབད་ནི་འདི་གིས་ད་ད་རེས་ང་བཅས་གཞུང་གིས་ཏེ་ཟད་འགྲོ་ལུ་ཕངམ་མ་བལྟ་བར་སྦེ་ལགས། ཏེ་གཤག་བཅོས་འདི་ཚུ་མ་བཏུབ་བཏུབ་སྦེ་འབད་གནང་མི་འདི་ལུ་ང་བཅས་མི་སེར་གྱི་ཁ་ཐུག་ལུ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ད་རེས་རྒྱལ་ཡོངས་ཀྱི་ལས་རིམ་དེ་བཟུམ་ཅིག་འགོ་འདྲེན་འཐབ་ད་ང་བཅས་རའི་སྤྱང་ཁྱི་ཚུའི་ཕན་བདེ་དང་བདེ་སྐྱིད་ལུ་གནམ་མེད་ས་མེད་གཙོ་བོ་བཏོནམ་ཨིན། དེ་ཡང་སྤྱང་ཁྱི་བཟུང་ནི་ལས་འགོ་བཙུགས་ཏེ་གཤག་བཅོས་དང་གཤག་བཅོས་འབད་ཚར་བའི་ཤུལ་ལུ་རོ་ཁྱི་ཚུ་བྱམས་སྐྱོང་གི་ཐོག་ལས་བདག་འཛིན་འབདཝ་ཨིན། ད་རེས་ཀྱི་ལས་རིམ་གྱི་དམིགས་ཡུལ་གཙོ་བོ་ཅིག་ང་བཅས་རའི་སྤྱང་ཁྱི་འདི་རབས་མ་ཆད་པར་བཞག་ནིའི་དོན་ལུ་ཡུལ་སྲོལ་སྤང་ལུ་རོ་ཁྱི་བཞག་སའི་ཁྱིམ་ཅིག་མཐུན་རྐྱེན་ག་ར་ཚངམ་སྦེ་ཡོད་མི་ཅིག་རྐྱབ་ནི་ཨིན། ལྷག་པར་དུ་ད་རེས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་བཟོ་ནིའི་དོན་ལས་ང་བཅས་མི་སེར་ག་ར་གིས་སྤྱང་ཁྱི་ག་དེ་དྲག་དྲག་གསོ་སྐྱོང་འབད་ནིའི་དོན་ལུ་ཁས་བླངས་མཛད་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ར་ནམ་ཅིག་ཚེ་ང་བཅས་སྤྱང་ཁྱི་འདི་རབས་མི་ཆད་ག་ཟེར། ཅིག་གི་བརྒྱ་ཆ་ལས་བརྒྱ་ཆ་གཤག་བཅོས་འབད་དོ་བ་ཅིན་ལོ་10 11 12ཟེར་བ་ལས་ཏེ་དང་པ་སྤྱང་ཁྱི་ཅིག་མེདཔ་འགྱོ་ནི་གི་ཉེན་ཁ་འདུག་ཟེར་ཏེ་བཀའ་གནང་བཞིན་དུ་ཏེ་ང་བཅས་ཀྱིས་ཨ་ནི་སྤྱང་ཁྱི་ཀོན་སར་ཝེ་ཤཱན་ཕཱམ་ཟེར་ལགས། ཨ་ནི་སྤྱང་ཁྱི་ཚུ་བདག་འཛིན་འབད་བཞག་ནི་གི་ང་བཅས་ཀྱིས་ཕཱམ་ཅིག་ཡར་ཡུལ་སྲོལ་སྤང་ལུ་སྦེ་རྐྱབ་ནི་འབད་དོ་ཟེར་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་གི་སྤྱང་ཁྱི་འདི་མ་འདྲཝ་ཅིག་ཡོད་ནི་འདི་གིས་ཨ་ནི་འདི་ང་བཅས་ཀྱིས་བདག་འཛིན་འབད་དགོཔ་འདི་ཁག་ཆེ། སྤྱང་ཁྱི་ཚུ་རྒྱུན་མ་ཆད་པར་བཞག་པ་ཅིན་ཏེ་ནམ་ཅིག་ཚེ་ང་བཅས་ར་ནཱ་རྒྱལ་ཁབ་ནང་ང་བཅས་རའི་འབྲུག་པའི་སྤྱང་ཁྱི་དགོ་པས་ཟེར་རུང་ཨ་ནཱ་ལས་བཏོན་བཏུབ་པས་ལགས། ཏེ་ལེགས་ཤོམ་མེད་མི་ཚུ་གཤག་བཅོས་མ་རྐྱབ་པར་འབད་ཞིནམ་ཏེ་ཕྱུ་གུ་བཏོན་ཡི་ར་འགྱོ། ཕུགས་ལུ་ང་བཅས་ར་མི་གིས་ཨ་ནི་བཟུམ་རོ་ཁྱི་བཞག་དགོཔ་གི་ནེམ་རེ་ཐོན་པ་ཅིན་ཕཱམ་ནང་ལས་བྱིན་ཆོག་ཆོག་སྦེ་འདུག་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་བཀའ་ག་ཅི་གནང་ཡི་ཟེར་བ་ཅིན་རོ་ཁྱི་འདི་ང་བཅས་གཤག་བཅོས་འབད་རུང་འདྲ་བཟུང་རུང་འདྲ་གཏོརམ་ད་འདྲ་ག་ཅི་ར་འབད་རུང་ཏེ་ང་བཅས་རའི་གི་ཨིང་སྐད་ནང་འབད་བ་ཅིན་ཝེལ་ཕེར་ཟེར་ཞུཝ་མས་ལགས། ད་ང་བཅས་རའི་རྫོང་ཁ་ནང་འབད་བ་ཅིན་རོ་ཁྱི་གི་ཕན་བདེ། ཨ་ནི་འདི་ཨིན་ཅི་མིན་ཅི་ལེགས་ཤོམ་སྦེ་ང་བཅས་ཀྱིས་ལག་ལེན་འཐབ་ཟེར། ཨ་ནི་འབདཝ་ད་བཟུང་མི་ནང་ལས་འགོ་བཙུགས་ཏེ་གཤག་བཅོས་འབད་ཕར་བཞག་ས་ཚུ་པུ་ར་མ་བཏུབ་བཏུབ་སྦེ་བཟོ་དོ་ལགས། ཏེ་ཁོང་སྡོད་ས་འདི་ང་བཅས་ཀྱིས་ཨ་ནི་ཕར་གཤག་བཅོས་འབད་ས་ད་ཧེ་མ་ད་ཅི་དྲན་མེད་ཡར་འགྱོ་ལགས། གཤག་བཅོས་འབདཝ་ད་ཨ་ནི་དྲན་ཁོང་ར་ལོག་ལྷོདཔ་ཅིག་ང་བཅས་ཀྱིས་བཞེས་སྒོ་བྱིན་ནི་ཨ་ནི་ཚུ་ཡང་པུ་ར་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། མ་པ་ང་བཅས་ཀྱིས་ལེགས་ཤོམ་སྦེ་བལྟ་བ་ཅིན་སྤྱང་ཁྱི་འདི་ཁ་གིས་སྤྱང་ཁྱི་སྤྱང་ཁྱི་ཟེར་སླབ་ཨིན། སྤྱང་ཁྱི་བ་གསལ་དྲགས་མེད་ལགས། ད་ང་བཅས་རའི་སྒོ་ཁ་ལུ་ཅིག་བཞག་པ་ཅིན་མི་ཅིག་འོང་རུང་སེམས་ཅན་ཅིག་འོང་རུང་ཀྲིག་ཀྲི་བརྡབ་འོང་ལགས། རོ་ཁྱི་གི་དབྱེ་བ་འདི་རུང་ཕར་ཕྱི་རྒྱལ་ཁབ་ལས་བཏོན་མི་ར་ནཱ་རྒྱལ་ཁབ་ཀྱི་དབྱེ་བ་འདི་མིན་ནུག་ཟེར་ཞུ་ནི་ལགས། ཆུང་ཀུ་གུ་ལས་རང་གིས་ལེགས་ཤོམ་སྦེ་བདག་འཛིན་འབད་དེ་ནང་ལས་སྦྱོང་བརྡར་རེ་བྱིན། ཁོང་གིས་ཨ་ནི་འབད་ཨ་ནི་འབད་མ་བཏུབ་པའི་ཚུ་འབད་བ་ཅིན་ཁོང་གིས་སྦྱང་ཚུགས་པས་ཟེར་ཞུ་ནི་ལགས། ད་ལྟོ་ང་བཅས་སྦྱོང་བརྡར་འབད་སའི་ས་གོ་ཡང་ལེ་ཤ་ཅིག་ར་ཡོད་ལགས། རོགས་བདེ་སྲུངཔ་ཚུ་གིས་རྒྱུ་རོ་ཁྱི་བཟུང་འབག་འོང་། ང་བཅས་ཀྱི་སྒོ་ནོར་གྱི་ལས་རོགསཔ་ཚུ་གིས་ཏེ་གཤག་བཅོས་འབད་འབདཝ་ད་ལུ་ཏེ་རོ་ཁྱི་རྣམ་པ་སྣ་ཚོགས་སྦེ་འོང་མས་ལགས། ཨིན་ན་རུང་རོ་ཁྱི་ལ་ལུ་སྦོམ་སྦེ་འོང་མས། ལ་ལུ་ཆུང་ཀུ་སྦེ་འོང་མས། ཏེ་ཨ་ནི་ཚུ་ང་བཅས་འབད་བ་ཅིན་མི་རེ་རེ་གིས་རེ་རེ་བདག་འཛིན་འབད་ཚུགས་པ་ཅིན་ལགས། རང་གི་ཨ་ལུ་ར་སྤུན་ཆ་བཟུམ་སྦེ་ར་ཁྱིམ་ནང་བཞག་ཚུགས་པ་ཅིན་ཏེ་དཀའ་ངལ་ཅིག་ནི་གིས་སེལ་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རོ་ཁྱི་འདི་བདག་འཛིན་འབད་ད་པ་ཅིན་མར་ཕྱི་ཁ་ལས་མར་གནམ་མེད་ས་མེད་ཅིག་འོང་དགོཔ་མིན་ནུག་པ་ལགས། ཏེ་གཤག་བཅོས་འབད་བའི་སྐབས་ལུ་རོ་ཁྱི་རེ་དགོཔ་རེ་འཐོན་བདག་འཛིན་འབད་ཚུགས་ཟེར་ཐོན་པ་ཅིན་ཏེ་བྱོན་ཟེར་ཞུ་ནི་ལགས། ག་སྨོ་ཟེར་གནམ་མེད་ས་མེད་ཕན་ཐབས་སྦོམ་འདུག་ཟེར་ཞུ་ནི་ལགས། དང་པ་ཅིག་ལུ་སེམས་ཅན་འདི་ལྟོ་མ་ཐོབ་པའི་སྡུག་བསྔལ་མིན་ནུག། གཉིས་པ་བཟུམ་ད་རང་དགའ་མི་འདི་རོ་ཁྱི་མས། རོ་ཁྱི་འདི་ཐོབ་ཆི་བ་ཅིན་ཏེ་རང་གི་སྒོ་ཁ་ལས་ནི་གིས་ཕན་ཐོགས། ཨ་ནི་འབདཝ་ད་ཏེ་གལ་སྲིད་ག་དེམ་ཅིག་སྦེ་ཏེ་ག་ར་རོ་ཁྱི་རང་གི་ང་གིས་གསོ་ནི་ཟེར་ཐོན་པ་ཅིན་ཏེ་ཨ་ནི་བྱོན་སྦེ་ཏེ་ཐོ་བཀོད་ཅིག་མཛད་གནང་ཟེར་ཞུ་ནི་ལགས། ཐོ་བཀོད་ཅིག་མཛད་དེ་ནང་ལས་ངོ་རྟགས་ཅིག་བཀལ་ད་པ་ཅིན་ཏེ་མ་བཏུབ་མིན་ནུག་ཟེར། RSPCA གིས་ད་ལྟོ་ཚུན་ཚོད་གཞུང་དང་གཅིག་ཁར་ལུ་as a welfare གི་པཱརཊ་ནར་སྦེ་ཞབས་ཏོག་ཞུ་སྟེ་ང་བཅས་ཀྱིས་ཝེལ་ཕེར་ར་བལྟ་དོ་ལགས། RSPCA as a welfare partner སྦེ། ཏེ་ཨ་ནི་ནང་འདི་we are saying that ཨ་ནི་ཨེ་ནི་མཱལ་གྱི་སེམས་ཅན་ཚུ་གི་གཤག་བཅོས་རྐྱབ་པ་ཅིན་that is the best ཟེར་ར་ལགས། ཏེ་ཨ་ནི་ནང་ལུ་ད་སེམས་ཅན་ལུ་ང་བཅས་ཀྱིས་ཆ་གི་གཤག་བཅོས་རྐྱབ་ཨིན་ཟེར་ཁོང་ལུ་བཤད་དེ་སླབ་ནི་གི་ལཱ་ཁག་འདུག་ལགས། ཐིམ་ཕུག་སི་ཊི་ནང་ལུ་འབད་རུང་མི་ལེ་ཤ་འདུག་ལགས། རོ་ཁྱི་ལུ་ལྟོ་བྱིན་ཨ་ནི་སྙིང་རྗེ་སྐྱེ་མི་ལགས། ང་བཅས་འདི་as a welfare organization འདི་ཤེས་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་appeal to them is རོགས་ཁོང་གིས་རོ་ཁྱི་བཟུང་མི་ཚུ་འོངམ་ད་ལུ་how about you try to help them ཟེར་ལགས། ཆ་གིས་ཁོང་ལུ་རོ་ཁྱི་ཚུ་because ཁོང་གི་རོགས་three methods འདུག་པ་ལགས། གཅིག་འདི་ཁོང་གིས་དོམ་འདི་ཁོང་གིས་རོ་ཁྱི་ལུ་བིས་ཀེཊ་རེ་བྱིན་སྦེ་ཆ་རོགས་བཟོ་སྦེ་ལགཔ་གིས་བཟུང་སྦེ་བཟུང་ནི་ཊའི་འབདཝ་མས་ལགས། ཏེ་དེ་ལས་སེ་ཀེནཌ་འདི་ཁོང་གིས་ནེཊ་ནང་བཙུགསཔ་མས་ལགས། ཏེ་ཐརཌ་འདི་དེ་ལས་ཨ་ནི་སྨན་འདྲེས་མི་གི་ནི་གི་སྨན་ཅིག་བྱིནམ་མས་ལགས། དེ་ལས་ལཱསཊ་ནང་ལུ་བཟུང་ར་མ་ཐོབ་ད་ཨ་ནི་ཏེ་ཨེ་གི་རེ་སིབ་ཡོད་ཨ་ཙི་ཙི་ཨ་ནི་ཚུ་འབདཝ་ད་ལུ་ཏེ་ཁོང་གིས་ཨ་ནི་ཌཱརཊ་རྐྱབ་མས་པ་ལགས། My request to the public is ཨ་ནི་པོ་རོ་གརམ་ནང་ལུ་རོགས་ང་བཅས་ཀྱིས་བདེ་སྲུངཔ་འདི་ཚུ་བཅའ་མར་གཏོགས་ད་ལགས་རོ་ཁྱི་བཟུང་ནི་གི་དོན་ལས། ཨ་ནི་འབདཝ་ད་ལུ་ཏེ་འོངམ་ད་ལུ་རོགས་ཁོང་རའི་རོ་ཁྱི་ངོ་ཤེས་པ་ཅིན་འདི་ཁོང་ར་གིས་ར་ཧེལཔ་འབད་དེ་བྱིན་པ་ཅིན་འདི་ཌཱརཊ་འབད་མ་དགོ་པས། རོ་ཁྱི་གསོ་ཡང་བྱེད་མ་དགོ་པས་ཟེར་མནོ་ཡི་ལགས། ཨ་ནི་གི་པཱརཊ་འབདཝ་ད་ལུ་ཨེ་ནི་མཱལ་ཝེལ་ཕེར་འདི་ཨ་ཙི་ཙི་ཀོན་ཊོལ་འབད་ཚུགས་པས་ཟེར་མནོ་ཡི་ལགས། ཏེ་རོགས་ང་བཅས་འདི་ཨ་ནི་པཱརཊ་ནར་སྦེ་ཝེལ་ཕེར་གྱི་པཱརཊ་ནར་སྦེ་RSPCA འདི་ཨ་ནི་NADPM པོ་རོ་གརམ་ནང་བཅའ་མར་གཏོགས་ད་ལུ་doctors རོགས་technical team is very clear ལགས། རོ་ཁྱི་ཨ་ནི་ཨེཌ་ཝཱནསི་པེརེག་ནེནཊ་འགྱོ་མི་རོ་ཁྱི་ནདཔ་དེ་ལས་པ་པི་འདི་ཚུ་ཟླཝ་གསུམ་མ་འདི་ཆུང་ཀུ་ཨ་ཙི་ཙི་ཝིཀ་ཡོད་མི་ཚུ་གཤག་བཅོས་མ་རྐྱབ་པར་དོ་རུང་བཟུང་ནི་ལཱ་ཁག་འདུག་པ་ལགས། རོ་ཁྱི་ཚུ་གནམ་མེད་ས་མེད་རྣམ་རྟོག་ལངམ་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཤེལ་ཊར་ནང་ལུ་བཞག་པས་ལགས། Till that they are ready, they are healthy to be operated ལགས། Spearheaded by the Department of Livestock. ཏེ་ཨ་ནི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་རོགས་ཝེལ་ཕེར་འདི་as much as possible compromise མ་འབད་ནི་གི་འདི་ཊའི་འབད་དེ་ལགས་ཊིམ་གིས། All over Bhutan འབད་དོ་ལགས། སོ་རོགས་ནངས་པ་གནངས་ཚེ་29ལས་འགོ་བཙུགས་དོ་ལགས། ཨ་ནི་འབདཝ་ད་ལུ་རོགས་པབ་ལིཀ་ཆ་ར་གིས་ར་ཨིན་ཊར་ཨེཀ་ཤཱན་འབད་སྦེ་ཨ་ནི་སྦེ་བལྟ་འབད་བ་ཅིན་how can we help? རོ་ཁྱི་ཨ་ནི་ཡོད་གཤག་བཅོས་མ་རྐྱབ། ཨ་ནི་ཡོད་ཆུ་གུ་ནང་སོང་ཚར་བའི། ཨ་ནི་ཡོད་ནདཔ་ཟེར་སླབ་པ་ཅིན་ཨ་ནི་ཚུ་འབདཝ་ད་ལུ་གནམ་མེད་ས་མེད་ཕན་མས་ཟེར་མནོ་ཡི་ལགས། This is the only way that together ང་བཅས་པོ་ག་ར་all stakeholders join འབད་སྦེ་that we can all join hands ལགས, so that 10 years down Bhutan will not have this issue of welfare compromise, stray dog problem out on the streets. ཨ་ནི་བཟུམ་གྱི་ཏེ་རྨི་ལམ་ཅིག་ཡོད་ལགས། That only then we can move forward ལགས། ལྷག་པར་དུ་ང་བཅས་རེ་རེ་བཞིན་དུ་གིས་གདོང་ཁར་འཐོན་ཏེ་རོ་ཁྱི་སྤྱང་འཁྱམ་སྡོད་མི་ཚུ་གསོ་ཞིནམ་ལས་འཛིན་སྐྱོང་འབད་དེ་ལས་རིམ་འདི་ལུ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་སྦེ་ང་བཅས་ཚུ་གིས་ལས་རིམ་འདི་ལུ་རྒྱབ་སྐྱོར་འབད་མི་གི་མི་དང་མི་སྡེ་དེ་ལས་གཞན་སྲོག་ཆགས་སེམས་ཅན་ཚུ་ལུ་ཉེན་སྲུང་བྱིནམ་མ་ཚད་རོ་ཁྱི་སྦྱིན་བདག་ཚུ་ཡང་འགན་ཁུར་ཅན་ཅིག་བཟོ་ནི་ནང་ཕན་པ་ཡོདཔ་ཨིན། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལས་ཨིན་མི་གྲུབ་ཆེན་ཏི་ལི་པའི་སྤྲུལ་སྐུ་ཨིན་ཟེར་སླབ་མི་ངོ་མིང་ངག་དབང་བསྟན་འཛིན་རྣམ་རྒྱལ་ཡོངས་གྲགས་ལུ་ཨོ་རྒྱན་མཁའ་ཁྱབ་རང་གྲོལ་ཟེར་མི་འདི་གིས་སྐྱབས་རྗེ་རིན་པོ་ཆེའི་ཞབས་ལས་ཐུགས་བརྩེ་གི་ངོས་ལེན་དང་རྒྱུའི་རྒྱབ་སྐྱོར་ཚུ་གནང་སྟེ་ཡོད་ཟེར་ང་བཅས་རའི་རྒྱལ་ཁབ་ཀྱི་མི་སེར་ལུ་མ་བདེན་པའི་ཧམ་བཤད་ཚུ་རྐྱབ་སྟེ་ལཱ་ངན་ལེ་ཤ་ཅིག་ར་འབད་དོ་ཡོདཔ་ད་འདི་ལུ་སྐྱབས་རྗེ་རིན་པོ་ཆེ་ལས་ངོས་ལེན་དང་རྒྱབ་སྐྱོར་ག་ནི་ཡང་མེདཔ་ལས་མི་ངོམ་འདི་ལུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་རྒྱབ་སྐྱོར་དང་བརྩི་བཀུར་ངོས་ལེན་ཚུ་རྩ་ལས་ར་མ་འབད་ཟེར་སྙན་ཞུ་འབདཝ་ཨིན་མས། དེ་འབདཝ་ལས་མི་ངན་དག་པ་ཅིག་གིས་རང་གི་དོན་ལུ་ཁེ་ཕན་བལྟ་སྟེ་སྐྱབས་རྗེ་རིན་པོ་ཆེའི་མཚན་སྙན་བཙོང་སྒྱུར་འཐབ་མི་ཐོན་སྲིད་ནི་ཨིནམ་ལས་དེ་བཟུམ་འབད་མི་ཚུ་ནང་འཐེན་གཟབ་གཟབ་འབད་དགོ་ཟེར་རྗེ་མཁན་དྲུང་ཆེན་ཡིག་ཚང་གིས་ཡང་བསྐྱར་དུ་མི་མང་ལུ་གསལ་བསྒྲགས་འབདཝ་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་སློབ་དུས་2023དང་2024ལོའི་དོན་ལུ་རྒྱ་གར་པོན་ཌི་ཅེ་རི་གཙུག་ལག་སློབ་སྡེ་ནང་ལུ་གི་རིན་ཊེཀ་ནོ་ལོ་ཇི་གི་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་30གི་ནང་འཁོད་ bhutanoye@gmail.com གི་ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ Organization for Youth Empowerment ཟེར་མི་ཡོངས་འབྲེལ་ནང་ལུ་གཟིགས་གནང་ཟེར་མས། ཁྱེད་ག་ར་ Electronic Patient Information System, EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གིས་ནང་དོག་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་བའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་དང་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམ་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམ་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། མའུན་ཊེན་ཨི་གོསི་གིས་འགོ་འདྲེན་འཐབ་མི་འབྲུག་ཡུལ་ལི་ཊེ་རེ་ཅར་ཕེསི་ཊི་བཱལ་2023ཤོག་ཐེངས་12པ་དེ་བརྗོད་དོན་ Reconnecting and Reviving ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིན་མས། རྩོམ་རིག་དུས་སྟོན་འདི་ལོ་ལྟར་བཞིན་དུ་རྩོམ་རིག་དང་སྒྱུ་རྩལ་བརྩི་སྲུང་གི་དོན་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་བརྩི་སྲུང་ཞུཝ་ཨིན། དུས་ཅི་དུས་སྟོན་བརྩི་སྲུང་འདི་ནང་ལུ་འབྲུག་པའི་ཡོངས་གྲགས་ཅན་གྱི་རྩོམ་རིག་པ་ཀུན་བཟང་ཆོས་སྒྲོན་རོ་ཌར་དང་ French illustrator Benjamin Flao, Nepali billionaire རྒྱ་གར་གྱི་རྩོམ་སྒྲིག་པ་བི་ཀཱཤ་སུ་ཝ་རབ་ལ་སོགས་པ་ཚུ་གིས་འབྲེལ་གཏོགས་འབད་ནི་ཨིན་མས། དུས་སྟོན་འདི་གི་ཐོག་ལས་ཡོན་ཏན་སྦྱང་བརྩོན་དང་བརྗེ་སོར་འཆར་སྣང་འབྲེལ་བ་ཚུ་འཐབ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་སྤྱི་ཟླ་8པའི་སྤྱི་ཚེས་4ལས་6ཚུན་གལ་གནད་ཅན་གྱི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་སྤྱི་བསྡོམས་ཁང་ནང་ལུ་བྱོན་གནང་ཟེར་ཨིན་མས། བྱ་རོག་ཁ་ཤོར་གྱི་མཆོད་རྟེན་འདི་བརྒལ་ཏེ་རྒྱལ་པོའི་ཞིང་གི་ཁྲོམ་ཁར་མ་ལྷོདཔ་ཅིག་ཁར་ལམ་གསུམ་འཛོམས་ཡོད་ས་ལས་ཁྲོམ་ཁ་ཐུག་གི་སྣུམ་འཁོར་གྱི་ལམ་གཡས་ཁ་ཐུག་ལུ་འགྱོ་ནི་འགོ་བཙུགསཔ་ཅིག་རྒྱལ་པོ་རིགས་ལྔ་གཙང་དང་མེ་ཏོག་གིས་མ་དོ་བར་ལམ་འགྱོ་ས་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོད། ངོས་འཛིན་ཅན་གྱི་ས་གོ་འདི་ཡང་སྣུམ་འཁོར་གྱི་ལམ་དང་ཀུ་རེ་ཆུ་གཉིས་ཀྱི་སྦུག་ལུ་ཨིན་པ་ཚད་ཇ་ཀ་རན་ཌ་དང་ཀ་སི་ཡ་བོ་ཧོན་ཡ་གསུམ་སྤེལ་ཏེ་གིས་བཙུགས་ཏེ་ཡོད། ས་གོ་འདི་ནང་རྡོ་ལེབ་ཀྱི་ལམ་འགྱོ་ས་སྤང་མཐོང་ཚད་ཆེ་ནི་གི་དོན་ལུ་ཟམ་ལ་སོགས་པའི་མཐུན་རྐྱེན་སྣ་ཚོགས་བཟོ་སྟེ་ཡོདཔ་ལས་མི་ངོམ་ཚུ་ཕར་ཚུར་འགྲོ་འགྲུལ་འབད་བའི་སྐབས་བྱ་སྟབས་བདེ་ཏོག་ཏོ་འོང་ནི་ཨིནམ་མ་ཚད་ལུས་སེམས་བདེ་བའི་ངང་ལུ་བཞག་ཐབས་ལུ་ལུས་སྦྱོང་འབད་ནིའི་ཁེ་ཕན་ཡང་བྱུང་ཐབས་ཡོད། མ་ནས་ཆུ་ཆེན་གྱི་སྡོམ་ཆུ་ཨིན་མི་ཀུ་རེ་ཆུ་འདི་ཀོ་པར་མ་ཤིར་དང་རབ་ཆད་ནིའི་ཉེན་ཁ་ཡོད་པའི་གསེར་ཉ་གོལ་ཌེན་མ་ཤིར་ལ་སོགས་པའི་སྲོག་ཆགས་གྲངས་མེད་གནས་པའི་ཡུལ་ཅིག་ཨིནམ་མ་ཚད་རང་བཞིན་སྐྱེ་ལྡན་རིམ་ལུགས་སྒྲིག་ཏོག་ཏོ་སྦེ་བཞག་ནི་ལུ་རྒྱབ་སྣོན་ཆེ་བའི་རྒྱུ་རྐྱེན་ཅིག་ལུ་གྱུར་ཏེ་ཡོདཔ་ཨིན། སྤྱི་ལོ་1990གོ་གྲངས་ལུ་འགོ་བཙུགས་ཡོད་པའི་རྒྱལ་པོ་ཞིང་ཀུ་རེ་ཆུ་གློག་མེ་ལས་འཛིན་འདི་གིས་ས་གླིང་འབྲས་སྤུངས་མོང་སྒར་སྐྱེངས་མཁར་དང་འགྱུར་མེད་མི་སྡེ་ནང་སྡོད་པའི་མིའི་འཚོ་སྐྱོང་ལུ་ཕན་ཐོགས་སྦོམ་སྦེ་ར་ཐོགས་ཡོདཔ་མ་ཚད་གློག་མེ་ལས་འཛིན་འདི་ལས་བརྟེན་ཆུའི་དབྱིབས་སུ་འཁྱིལ་བ་འདི་གིས་ལྟ་བཤལ་འོང་བཅུག་ནིའི་རྒྱུ་རྐྱེན་དང་བྱ་རིགས་ལྟ་རྟོག་འབད་ས་ཅིག་ལུ་གྱུར་ཏེ་ཡོད། ལྷག་པར་དུ་ཡང་འདི་ནང་གནས་པའི་མི་མ་ཡིན་པའི་ཆུ་བདག་ཚུ་གིས་མེ་ཏོག་མཆོད་པའི་འགྲེམས་སྟོན་འདི་ལུ་དགོས་མཁོ་ཆེ་བའི་དངོས་མེད་མཐུན་རྐྱེན་ཚུ་སྒྲིག་ཐབས་སྒྲིག་པའི་ཚུལ་ལུ་བཅའ་མར་གཏོགས་ཏེ་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་བཤད་སྲོལ་ཡོད་བཞིན་དུ་ཚོགས་བསགས་སྒྲིབ་སྦྱང་གི་ངོ་བོ་ཅིག་ལུ་གྱུར་ཏེ་ཡོད། ས་ཆ་འདི་སྔོན་མ་འབད་བ་ཅིན་ཚལ་མ་དང་ཁྱིམ་རྙིངམ་ཚུ་ཡོད་དེ་འབད་རུང་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ལས་བརྟེན་ས་ཆ་དགའ་ཏོག་ཏོ་སྦེ་བཟོ་ཡོདཔ་མ་ཚད་གོ་ཡངས་པ་སྐྱིད་པའི་ཞིང་ཁམས་ཀྱི་ཡུལ་ཅིག་ལུ་གྱུར་ཏེ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་ཏེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་ས་དྲོ་པ་བཀྲ་ཤིས་ཆོས་རྫོང་ནང་ལུ་སྦེ་མེ་རག་གསར་བསྟན་རྒྱལ་འཛིན་གྲྭ་ཚང་གི་བླམ་གསརཔ་ལུ་ལྷ་དར་གནང་ཡི། ཕུན་ཚོགས་གླིང་ལུ་མཆོད་གནས་འདི་ད་ལྟོ་ཡང་ཕྱེ་འགྱོ་སྟེ་ཡོདཔ་ལས་ཏེ་སྒོ་ནོར་འགོ་དཔོན་ཚུ་གིས་ནངས་པ་ལས་འགོ་བཙུགས་རོ་ཁྱི་ཚུ་ལུ་མཆོད་གནས་བཀག་ནི་གི་སྨོན་ཁ་རྐྱབ་ནི་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་གི་ཞབས་ཏོག་འདི་ད་རིས་ལས་འགོ་བཙུགས་ཨེསི་ཌི་ལས་ཨེཆ་ཌི་ལུ་ཡར་སེང་འབད་དེ་ཡོདཔ་ཨིན། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་ས་དྲོ་པ་བཀྲ་ཤིས་ཆོས་རྫོང་ནང་ལུ་སྦེ་བཀྲ་ཤིས་སྒང་མེ་རག་ལས་ཏེ་རིན་ཆེན་རྡོ་རྗེ་འདི་མེ་རག་གསར་བསྟན་རྒྱལ་འཛིན་གྲྭ་ཚང་གི་བླམ་གསརཔ་སྦེ་ལྷ་དར་གནང་ཡི། སྐྱེས་ལོ་40ལང་མི་དབུ་འཛིན་རིན་ཆེན་རྡོ་རྗེ་གིས་སྐྱེས་ལོ་6ལས་སྐྱེས་ལོ་ནང་འཛུལ་ཞུགས་ནང་པའི་ཤེས་ཡོན་ཚུ་རྟ་མགོ་ནང་པའི་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ད་རུང་ཁོ་གིས་ལོ་གསུམ་གྱི་རིང་བཀང་ལུང་འོག་མིན་ཆོས་འཁོར་རྩེའི་བཤད་གྲྭའི་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་སྤུ་ན་ཁ་སྤང་དཀར་པོ་ལུ་སྐུ་མཚམས་ཡང་གནང་བཅད་གནང་ནུག། ཏེ་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་སྤུ་ན་ཁ་ཡངས་པའི་དགོན་པ་སྒྲུབ་སྡེ་ནང་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ད་རེས་མེ་རག་གསར་སྟོན་འགན་འཛིན་གྲྭ་ཚང་འདི་ནང་དགེ་སློང་ཞལ་གྲངས་50་དེ་ཅིག་ཡོདཔ་ཨིན་མས། ཐིམ་ཕུག་གི་དོ་དམ་ལྟེ་བའི་ནང་ལུ་སྨྱོ་རྫས་སྤྱོད་མི་དང་སྨྱོ་རྫས་དང་འབྲེལ་བའི་ཉེས་འགེལ་ཕོག་མི་ཚུ་ལུ་གོ་སྐབས་གསརཔ་ཅིག་བཏོན་ཏེ་འདུག། ཏེ་དེ་ཡང་ད་རེས་པདྨ་ལྟེ་བ་གིས་ཐིམ་ཕུག་དོ་དམ་ལྟེ་བའི་ནང་ལུ་སྨྱོ་རྫས་ལུ་བརྟེན་པའི་སྨན་བཅོས་དང་འཛིན་སྐྱོང་གི་ཞབས་ཏོག་འདི་སྒོ་འབྱེད་འབད་དེ་ཡོདཔ་ཨིན་མས། ཏེ་སྨྱོ་རྫས་ལུ་བརྟེན་དོ་དམ་ནང་ལུ་ཡོད་མི་ཚུ་ལུ་སྨྱོ་རྫས་དང་འབྲེལ་བའི་བསླབ་སྟོན་དང་ལམ་སྟོན་ཚུ་བྱིན་ཏེ་སྨྱོ་རྫས་བཀོ་བཞག་ནི་ནང་ཕན་ཐོགས་ཚུགས་ནི་ཨིན་མས། པདྨ་ལྟེ་བ་གི་ལས་རིམ་འདི་སྨྱོ་རྫས་དང་འབྲེལ་བའི་གནད་དོན་ལུ་བརྟེན་ཐིམ་ཕུག་གི་དོ་དམ་ལྟེ་བ་ནང་ལུ་མི་ངོམ་35དང་གཅིག་ཁར་ཞིབ་འཇུག་ཅིག་འགོ་འདྲེན་འཐབ་པའི་ཤུལ་འགོ་བཙུགས་ནུག། ཏེ་ད་རེས་དོ་དམ་འདི་ནང་ལུ་སྨྱོ་རྫས་ལུ་བརྟེན་པའི་ཉེས་འགེལ་ཕོག་མི་ཕོ་རྒས་57དང་ཨམ་སྲུ་བཞི་ཡོདཔ་ཨིན་མས། ཞིབ་འཇུག་དང་འཁྲིལཝ་ད་དོ་དམ་ནང་ཡོད་མི་ཚུ་གི་ནང་དོ་མི་སེར་ཅིག་ར་སྨྱོ་རྫས་ལུ་བརྟེན་སྡོད་དགོ་པའི་ཉེན་ཁ་འོང་ནི་ཨིན་པས་ཟེར་བཀོད་ནུག། དེ་ཡང་མི་27སྨྱོ་རྫས་ཨོ་པི་ཨོയിཌ་སྤྱོད་ནི་གི་ཉེན་ཁ་ཀྲིག་ཀྲི་ཅིག་དང་ཕྱེད་སུ་ཅིག་ཡོདཔ་སྦེ་ཨིནམ་ད་མི་18འདི་ཀེན་ཧ་སྤྱོད་ནི་གི་ཉེན་ཁ་ཀྲིག་ཀྲི་ཅིག་དང་ཕྱེད་སུ་ཅིག་ཡོདཔ་སྦེ་ཨིན་མས། ཨིན་རུང་མི་བདུན་གྱིས་སྨན་བཅོས་འབད་དེ་སྨྱོ་རྫས་སྤང་ནི་གི་གོ་སྐབས་ཡོདཔ་སྦེ་ཨིན་མས། ཏེ་ཁོང་ཚུ་ལུ་ཏེ་ང་བཅས་ར་གི་ཏེ་བསླབ་སྟོན་ group counseling skills session ཟེར་ལགས། ཨ་ནི་འདི་ཏེ་བདུན་ཕྲག་གཅིག་ནང་ལུ་ཏེ་ཚར་གཉིས་ཆུ་ཚོད་ཕྱེད་དང་གཉིས་དེ་ཅིག་ལགས། ཨ་ནི་ཀ་ཀོ་གིས་ཁོང་ལུ་ཏེ་ཞབས་ཏོག་འདི་ཕུལ་ནི་སྦེ་ལགས། ད་རུང་ང་བཅས་ཀྱི་ཨ་ནི་ཡོངས་གྲགས་ཅན་གྱི་ཏེ་སྨན་བཅོས་ཀྱི་ཞབས་ཏོག་ཅིག་ཡོད་པས་ལགས། ད་12-step program ཟེར་མི་འདི་ལགས། ཨ་ནི་ཡང་ཁོ་ར་སྔོན་མ་ཏེ་སྨྱོ་རྫས་ལོངས་སྤྱོད་དེ་སྡོད་མི་ད་ལྟོ་ར་སོ་པར་སྦེ་སྡོད་མི་ཆ་ཁྱབ་ལགས། ཏེ་ཁོང་ཚུ་གིས་སྦེ་ནཱ་ལུ་ད་ང་ནཱ་དོ་དམ་ནང་ཡོད་མི་ཆ་ཁྱབ་ལུ་ཨ་ནི་12-step གི་པོ་རོ་གརམ་འདི་ཡང་ཏེ་ངོ་སྤྲོད་ཏེ་འབད་ནི་ཨིན་ཟེར་ཞུ་ནི་ཨིན་ལགས། ཏེ་གསུམ་པམ་འདི་ཁོ་ར་གི་སེམས་ཁམས་དང་ཏེ་གཟུགས་ཁམས་ཏེ་འཕྲོད་བསྟེན་བྱ་ནི་གི་དོན་ལས་གསོ་རིག་ཞི་གནས་དང་ལུས་སྦྱོང་ཟེར་མི་གི་ཨ་ནི་ལས་རིམ་ཅིག་ཞུ་ཡི། ཨ་ནི་ཡང་ཅིག་ཁོང་ཚུ་ལུ་ངོ་སྤྲོད་འབད་དེ་གིས་སྦེ་ཏེ་ཁོང་ར་ཚུ་ནཱ་སྡོད་པའི་ནམ་དུས་ལུ་ཏེ་ཨ་ནི་ལུས་སྦྱོང་དང་ཏེ་ཞི་གནས་ཚུ་སྒོམ་དེ་གི་དོན་ལས་ཏེ་ག་ར་ང་བཅས་ནཱ་བསྟེན་བཅུག་ཟེར་ཞུ་ནི་ཨིན་ལགས། ད་རུང་ལས་རིམ་འདི་ནང་བཟའ་ཚང་གི་བསླབ་སྟོན་ཡང་གྲལ་ཁར་བཙུགས་ཏེ་སྦེ་འདུག། ཏེ་ཟླ་ངོ་དྲུག་གི་མོ་བཏབ་ལས་རིམ་འདི་གྲུབ་འབྲས་ཅན་ཅིག་སྦེ་ཐོན་པ་ཅིན་རྒྱལ་ཁབ་ནང་འཁོད་ཀྱི་གཞན་མི་དོ་དམ་ལྟེ་བ་ཚུ་ནང་ལུ་ཡང་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་གི་ཞབས་ཏོག་འདི་ད་རེས་ལས་འགོ་བཙུགས་ཏེ་SD ལས་HD ལུ་ཡར་སེང་འབད་ཡོདཔ་ཨིན། ཏེ་དུས་སྟོན་སྒོ་འབྱེད་ཀྱི་སྐབས་འབྲུག་ལུ་རྒྱ་གར་གྱི་གཞུང་ཚབ་དང་ཕྱི་འབྲེལ་དང་ཕྱི་ཚོང་བློན་པོ་དེ་ལས་གཞན་མི་འགོ་དཔོན་ཚུ་གིས་གྲལ་ཁར་གཏོགས་ཅི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ཞབས་ཏོག་འདི་HD ལུ་ཡར་སེང་འབད་མི་དེ་གིས་མི་ཚུ་གིས་རྒྱང་མཐོང་ནང་གི་པར་དང་གློག་བརྙན་གྱི་ཚོས་གཞི་དང་སྤུས་ཚད་ཚུ་ཧེ་མ་ལས་དྲགཔ་སྦེ་བལྟ་ཚུགས་ནི་ཨིན་མས། ད་རུང་ཞབས་ཏོག་དེ་སྦེ་ཡར་སེང་འབད་མི་དེ་ཡང་རྒྱལ་ཡོངས་ཀྱི་འཕྲུལ་རིག་གོང་འཕེལ་འགྱོ་མི་དང་རྒྱལ་སྤྱིའི་རྒྱང་བསྒྲགས་ཀྱི་གནས་ཚད་དང་འཁྲིལ་ཏེ་ཨིན་མས། ད་རིས་ཀྱི་ཉིནམ་འདི་གནམ་མེད་ས་མེད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་རྐྱངམ་ཅིག་མེན་པར་རྒྱལ་ཁབ་ཀྱི་དོན་ལུ་འབད་རུང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ཨིན། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་གཞི་འགྱུར་དང་གཅིག་ཁར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ལྟ་བུ་ར་གསུང་དོ་བཟུམ་སྦེ་ཏེ་ང་བཅས་ར་གི་འཕྲུལ་རིག་ག་དེ་དྲག་དྲག་ཡར་དྲག་འབད་དགོ་ཟེར། ཏེ་ཨ་ནི་འབདཝ་ད་ད་རིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་སྦེ་ཏེ་ང་བཅས་ར་གི་རྒྱང་མཐོང་འདི་ཏེ་ཧེ་མ་བ་སྤུས་ཚད་པར་ལས་འབད་རུང་སྐད་ལས་འབད་རུང་ལེགས་ཤོམ་སྦེ་ཏེ་ཕུལ་ཚུགས་ནི་འདི་གིས་ཏེ་ང་བཅས་ར་མི་སེར་ཚུ་ག་ར་ལུ་ཕན་སྦོམ་སྦེ་ར་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཐིམ་ཕུག་ལུ་རྒྱ་གར་གཞུང་ཚབ་ཡིག་ཚང་ནང་ལས་འགོ་དཔོན་ཚུ་གིས་འབྲུག་ལུ་འཕྲུལ་རིག་ཡར་དྲག་འགྱོ་མི་ལུ་དགའ་ཚོར་ཡོདཔ་ཨིནམ་མ་ཚད་ད་ལས་ཕར་འབྲུག་ལུ་འཕྲུལ་རིག་གོང་འཕེལ་གྱི་དོན་ལས་རྒྱབ་སྐྱོར་འཕྲོ་མཐུད་དེ་ར་གནང་འོང་ཟེར་བཤད་ཅི། We are so happy that ང་བཅས་ཀྱིས་འབྲུག་རྒྱང་བསྒྲགས་དང་གཅིག་ཁར་མཉམ་འབྲེལ་འབད་དེ་ར་སྡོད་འོང་། ཏེ་རྒྱ་འབྲུག་རྒྱལ་ཁབ་གཉིསཔོ་འདི་དམིགས་བསལ་གྱི་མཐུན་ལམ་སྦོམ་སྦེ་ར་ཡོད་པའི་ཁར་འབྲུག་དང་གཅིག་ཁར་གོང་འཕེལ་གྱི་མཐུན་ལམ་ཡང་སྒྲིང་སྒྲི་སྦེ་ར་ཡོད། དེ་བཟུམ་སྦེ་ད་ལས་ཕར་ཡང་རྒྱལ་ཁབ་གཉིས་ཀྱི་མཐུན་ལམ་འདི་སྒྲིང་སྒྲི་སྦེ་ར་བཞག་ཚུགས་པའི་རེ་བ་ཡོད། And India, Bhutan, of course, enjoy. ཏེ་འབྲུག་རྒྱང་བསྒྲགས་ཀྱི་རྒྱང་མཐོང་ལས་རིམ་HD ནང་ཡར་སེང་འབད་དེ་ཡོད་མི་ལུ་མི་སེར་ཚུ་གི་ཧོངས་ལས་ཡང་དགའ་ཚོར་དང་བཅསཔ་སྦེ་ངོས་ལེན་འབད་དེ་ཡོདཔ་ཨིན། ད་རེས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། HD ཟེར་མི་ཅིག་ལོནཆ་འབད་དོ་ཟེར་ཨ་ནི་སྦེ་གསུངས་གནང་མི་འདི་གིས་ལགས། ག་ཅི་སྦེ་ཟེར་བ་ཅིན་ད་ཚུན་ཚོད་ང་བཅས་ཀྱི་གནམ་མེད་ས་མེད་ཧའི་ཀོ་ལི་ཊི་མེད་ལགས་ང་བཅས་ཀྱི། དེ་འབད་ནི་འདི་གིས་ད་ད་རེས་ལས་ཕར་ང་བཅས་ཀྱི་སི་ཀིརིན་འདི་ནང་ལུ་ལགས་ཧའི་ཀོ་ལི་ཊི་ནང་ལུ་སྦེ་ག་ར་ཧིང་སངས་ས་སྦེ་མཐོང་ཚུགས་ནི་མས་ཟེར་ཞུ་ནི་ཨིན་ལགས། ཏེ་གནས་ཚུལ་འདི་འབད་བ་ཅིན་ང་བཅས་འབྲུག་པའི་མི་ལུ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ཨིན་ལགས། གནས་ཚུལ་འདི་མེད་པ་ཅིན་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ག་ཅི་ར་འབདཝ་ཨིན་ན་མི་ཤེས་པས་ཟེར་ཞུ་ནི་ཨིན་ལགས། ཧེ་མ་འབད་བ་ཅིན་ང་བཅས་རྒྱང་མཐོང་VBS ལྟཝ་ད་ལུ་HD ཀོ་ལི་ཊི་ནང་བལྟ་ནི་འདུག་ཟེར་ཞུ་ནི། ད་རིས་ལས་འབད་བ་ཅིན་ད་རིས་ལས་འགོ་བཟུང་སྟེ་ང་བཅས་HD ཀོ་ལི་ཊི་ནང་བལྟ་ནི་ཐོབ་པས་ཟེར་ཞུ་ནི་ལགས། ང་བཅས་གནམ་མེད་ས་མེད་སེམས་དགའ་ཡི་ལགས། HD ཀོ་ལི་ཊི་ནང་བལྟ་ནི་ཐོབ་ད་ལུ། སོ་ང་བཅས་མི་མང་ག་ར་གིས་གནམ་མེད་ས་མེད་སེམས་དགའ་ནི་མས། ལྟཝ་ད་གནམ་མེད་ས་མེད་འཇའ་ཆི་ཆི་སྦེ་གནམ་མེད་ས་མེད་དགའ་ཡི་ལགས་ཟེར་ཨ་ནི་སྦེ་ཨིན། VBS གི་ཨ་ནི་ཏེ་ དཔེ་ཆ་ལྟ་མི་མ་ལྟ་མི་དེ་ལས་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་ར་ལྟ་ནི་འདུག་པ་ལགས། ག་ཅི་སླབ་ཅིན་ཁོང་ག་ར་ཏེ་གནས་ཚུལ་ཁག་ཆེཝ་འདི་ཚུ་ག་ར་ཏེ་ང་བཅས་ར་གི་ཊི་ཝི་ནང་ལས་ཕར་སྟོནམ་འབདཝ་ད་ལུ་ཏེ་ཁོང་གིས་དེ་མ་ཚད་ད་སྤྲོ་བའི་ལས་རིམ་འདི་ཚུ་ཡང་ནཱ་ལུ་ག་ར་རྒྱང་མཐོང་ནང་ལས་ཕར་ལྟ་ནི་འདུག་པ་ལགས། མི་སེར་འདི་ཚུ། ཨ་ནི་འབདཝ་ད་ལུ་ཏེ་ཕར་ཁོང་ལཱ་ཁག་སྦེ་ཏེ་ཏི་རུ་སྤྲོད་སྦེ་ཉོ་བའི་སྒང་ལས་ཏེ་ཁོང་གི་དོན་ལས་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཞུ་ནི་ལགས། རྒྱང་མཐོང་ཡར་སེང་གི་ལས་འགུལ་འདི་རྒྱ་གར་གཞུང་གིས་དངུལ་ཀྲམ་ས་ཡ་250་རྒྱབ་སྐྱོར་གནང་སྟེ་གཞི་བཙུགས་འབད་ནུག། ཏེ་ད་ལས་ཕར་འབྲུག་རྒྱང་བསྒྲགས་ཀྱིས་ཕྱི་ལས་ཕར་HD་ནང་ལུ་རྒྱང་བསྒྲགས་ཞུ་ནི་གི་དོན་ལས་འཕྲུལ་ཆས་ཚུ་བཙུགས་ནི་གི་འཆར་གཞི་ཡོདཔ་མ་ཚད་གཞན་མི་ཞབས་ཏོག་ཚུ་ཡང་ཡར་དྲག་གཏང་ནི་ནང་བརྩོན་ཤུགས་བསྐྱེད་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཚུ་ཧེ་མ་རེ་ཌིའོ་ནང་སྦེ་རྒྱང་བསྒྲགས་ཕུལ་མི་ལས་འགོ་བཙུགས་ཏེ་དེ་ཤུལ་ལས་ཧིའུ་མེ་ཊིག་ཊེཔ་ཚུ་ལག་ལེན་འཐབ་སྟེ་སི་ཊེན་ཌརཌ་ཌེ་ཕི་ནེ་ཤཱན་ནང་སྦེ་རྒྱང་བསྒྲགས་ཕུལ་མི་ལས་ཏེ་ད་རེས་འབདཝ་ད་ཧའི་ཌེ་ཕི་ནེ་ཤཱན་ནང་སྦེ་རྒྱང་བསྒྲགས་ཕུལ་དོ་ཡོདཔ་ཨིན། ཏེ་རྒྱལ་ཡོངས་ཀྱི་རྒྱང་བསྒྲགས་ལས་སྡེ་གི་འཕྲུལ་རིག་གི་ཐད་ལུ་གོང་འཕེལ་དང་འགྱུར་བ་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་ད་ལྟོ་གི་སྙན་ཞུ་ནང་ཧེ་མའི་ལོ་བཅུ་ཕྲག་དག་པ་ཅིག་ནང་ལུ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱལ་རབས་ནང་ལུ་ཏེ་འཕྲུལ་རིག་གི་འགྱུར་བ་ཚུ་ག་དེ་སྦེ་ར་བྱུང་ཡོདཔ་ཨིན་ན་གི་སྐོར་ལས་ཕུལ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་མཐོང་གི་ཞབས་ཏོག་འདི་སྤྱི་ལོ་1999་ལུ་འགོ་བཙུགས་ཡོདཔ་ཨིན། དེ་སྒང་རྒྱང་བསྒྲགས་ཁང་ཡང་འདི་ཨིན་ཟེརཝ་ཅིག་མེདཔ་ལས་གནས་ཚུལ་དང་ལས་རིམ་ཚུ་ཡང་ཐིམ་ཕུག་སེང་གེ་སྒང་ལས་སྦེ་རྒྱང་བསྒྲགས་ཞུ་དོ་ནུག། ད་རུང་དེ་སྒང་ལག་ལེན་འཐབ་མི་པར་ཆས་ཚུ་ཨེ་ན་ལོག་ཟེར་མི་དང་པར་གྱི་སྤུས་ཚད་ཐད་ལུ་ཡང་སི་ཊེན་ཌརཌ་ཌེ་ཕི་ནེ་ཤཱན་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་སྙན་སྒྲོན་ཞུ་ནི། དང་པ་ར་གནས་ཚུལ་ངོ་སྤྲོད། ཞབས་ཏོག་འགོ་བཙུགས་པའི་སྐབས་རྒྱང་བསྒྲགས་ཀྱི་ལས་རིམ་ཚུ་ཡང་ཡུ་མེ་ཊིག་ཊེཔ་ཚུ་ལག་ལེན་འཐབ་སྟེ་བཟོ་སྟེ་ཡོདཔ་ད་ཧེ་མའི་ལོ་གཅིག་གི་རིང་རྒྱང་བསྒྲགས་ཀྱི་ལས་རིམ་འདི་རྒྱལ་ས་རྐྱངམ་གཅིག་ལུ་ཕུལ་ཚུགས་ཏེ་ཡོདཔ་ཨིན་མས། ཤུལ་ལས་ཕྱི་རུ་གནས་ཚུལ་དང་ལས་རིམ་སྒྲ་བཟུང་འབད་དེ་ཡོད་མི་ཚུ་དྲོ་པ་ཧ་སག་སྟེ་མི་མང་སྐྱེལ་འདྲེན་བཱས་ཚུ་ནང་རྫོང་ཁག་གཞན་ཁ་ལས་ཕར་སྐད་བཏང་དོ་ཡོདཔ་ཨིན་མས། ཏེ་རྫོང་ཁག་གཞན་ཁའི་མི་ཚུ་གནས་ཚུལ་དང་ལས་རིམ་ཚུ་ནངས་པ་ཟེརཝ་ད་ལས་བརྒལ་བལྟ་མི་ཚུགས་དོ་ཡོདཔ་ཨིན་མས། དེ་གུ་ཐག་རིང་ས་འབད་མི་རྫོང་ཁག་ཚུ་ནང་གནས་ཚུལ་དང་ལས་རིམ་ཚུ་ཉིནམ་དག་པ་ཅིག་ལས་བརྒལ་མི་ཐོབ་དོ་ཡོདཔ་ཨིན་མས། འཕྲུལ་རིག་གོང་འཕེལ་འགྱོཝ་དང་འབྲེལ་འབྲུག་རྒྱང་བསྒྲགས་ཀྱིས་ཌི་ཇི་ཊལ་བི་ཌིའོ་ཟེར་DV་པར་ཆས་ཚུ་ལག་ལེན་འཐབ་ནི་འགོ་བཙུགས་ཡོདཔ་མ་ཚད་འབྲུག་གིས་སྦེ་ཌི་ཇི་ཊལ་གྱི་རྒྱང་བསྒྲགས་ལམ་ལུགས་འགོ་བཙུགས་ཡོདཔ་ཨིན། ཨིན་རུང་དུས་ཅི་ཚུན་ཚོད་འབྲུག་རྒྱང་བསྒྲགས་ཀྱི་ཞབས་ཏོག་ཚུ་སི་ཊེན་ཌརཌ་ཌེ་ཕི་ནེ་ཤཱན་ནང་ར་རྒྱང་བསྒྲགས་འབད་དེ་ཡོདཔ་ཨིན། ཏེ་HD་གི་རྒྱང་བསྒྲགས་ཞབས་ཏོག་འགོ་བཙུགས་མི་དང་བསྟུན་གནས་ཚུལ་དང་ལས་རིམ་ཚུ་ནང་པར་ཚུ་དྭངས་འཕྲོས་འཕྲོས་སྦེ་མཐོང་ཚུགསཔ་ཨིན་མས། HD་འདི་ལྟཝ་ཅིག་ཧིང་སངས་ས་སྦེ་དྭངས་འཕྲོས་འཕྲོས་སྦེ་མཐོང་། གཞན་འདི་ལུ་གདོང་གུ་ལུ་བ་སྤུ་ཅིག་ཡོད་རུང་མཐོང་། གདོང་གུ་ལུ་དམ་ཞིམ་ཅིག་ཡོད་རུང་མཐོང་། ཧིང་སངས་ས་མས། དྭངས་འཕྲོས་འཕྲོས་མས། ཏེ་ད་HD་དང་གཅིག་ཁར་འཁྲིལཝ་ད་ལུ་ཏེ་HD་འདི་ཨ་ཙི་ཙི་རབ་རིབ་ཚབས་ཅིག་མས། HD་དང་གཅིག་ཁར་ལུ་ང་བཅས་ཀྱིས་མཇལ་ཏེ་སྦེ་བལྟ་བ་ཅིན་HD་འདི་ཡེངས་ངེ་ཐིང་ངེ་མས། དྭངས་འཕྲོས་འཕྲོས་མས། ཧིང་སངས་ས་མས། ད་ཨ་ནི་འབད་ནི་འདི་གིས་HD་འདི་དུས་ཀྱི་འགྱུར་བ་དང་གཅིག་ཁར་འཁྲིལ་ཏེ་གིས་སྦེ་HD་འདི་ཡེངས་ངེ་ཐིང་ངེ་སྦེ་རྩིཝ་ཨིན་པས། འབྲུག་རྒྱང་བསྒྲགས་ཀྱི་བཟོ་རིག་གཙོ་འཛིན་ངོ་ཚབ་ཀྱིས་སླབ་མི་ནང་HD་གི་ཞབས་ཏོག་འདི་4K་ཟེར་མི་ལམ་ལུགས་ལུ་རྒྱ་སྐྱེད་འབད་ཚུགས་པའི་འོས་འབབ་ཡང་ཡོད་ཟེར་བཤད་ཅི། It's possible to, like, our infrastructure. ང་བཅས་ཀྱི་ཅ་ཆས་ཚུ་དང་འཁྲིལ་བ་ཅིན་4K་ནང་རྒྱང་བསྒྲགས་འབད་ཚུགས་པའི་འོས་འབབ་ཡོད། ང་བཅས་ལུ་དགོཔ་ཟེར་རུང་ཆོག་ཐམ་འདི་ཉོ་དགོཔ་ཨིན། ཨིན་རུང་སེ་ཊ་ལའིཊ་ནང་རྒྱུན་ལམ་གྱི་ཐད་ལུ་གནམ་མེད་ས་མེད་ལཱ་ཁག་འོང་། ཨིན་རུང་ཤུལ་ལས་ཕའི་བར་གྱི་རྒྱུན་ལམ་ལག་ལེན་འཐབ་མི་MSO་ཚུ་བརྒྱུད་དེ་འབད་ཚུགས་པ་ཅིན་4K་ནང་ཡང་རྒྱང་བསྒྲགས་འབད་ཚུགས་པའི་འོས་འབབ་ཡོད། Through that, we will be able to do it in 4K. ད་རེས་Ku band satellite ནང་འབྲུག་རྒྱང་བསྒྲགས་ལས་འཛིན་གྱི་ཞབས་ཏོག་ཚུ་HD་གི་གནས་ཚད་ལུ་རྒྱ་སྐྱེད་འབད་བའི་བསྒང་ཡོདཔ་ད་དེ་འབད་ཚར་བའི་བསྒང་ལས་འབྲུག་རྒྱང་བསྒྲགས་ཀྱི་རྒྱུན་ལམ་ཚུ་ལྷོ་ཨེ་ཤི་ཡའི་ལུང་ཕྱོགས་མཐུན་འབྲེལ་ཚོགས་པའི་ལུང་ཕྱོགས་ནང་ལུ་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་འདི་འགོ་དང་པ་ར་ན་གཞོན་སྡེ་ཚན་ཅིག་གི་བཟའ་ཟླཝ་རེ་ཌིའོ་ཞབས་ཏོག་ཅིག་སྦེ་འགོ་བཙུགས་ནུག། ཏེ་ཨིན་རུང་ད་རེས་གནས་ཚུལ་དང་བརྡ་དོན་ཚུ་སྤེལ་དོ་ཡོདཔ་མ་ཚད་མི་མང་ལུ་སྤྲོ་སྟོན་གྱི་ལས་རིམ་དང་ཏེ་དེ་བཟུམ་སྦེ་འཛམ་གླིང་ལུ་འབྲུག་པའི་ཁྱད་ཆོས་ཚུ་གི་སྐོར་ལས་གསལ་སྟོན་འབད་དོ་ཡོདཔ་ཨིན། ཏེ་ཧེ་མའི་ལོ་ངོ་ལེ་ཤ་ཅིག་རྒྱང་བསྒྲགས་ཀྱི་རྒྱང་མཐོང་གི་ཞབས་ཏོག་ཚུ་HD་བརྒྱུད་དེ་རྒྱང་བསྒྲགས་ཞུ་དོ་ཡོདཔ་ཨིན་རུང་ཏེ་ད་རེས་འབད་བའི་སྒང་ལས་HD་ལུ་ཡར་སེང་འབད་དོ་ཡོདཔ་ཨིན། སྤྱི་ལོ་1973་ལུ་གནམ་བྱཱར་གྱི་སློབ་གྲྭའི་ངལ་གསོ་གི་སྐབས་ལུ་རྒྱལ་ཡོངས་ན་གཞོན་ཚོགས་པ་ཟེར་མི་ན་གཞོན་ཁས་བླངས་པ་སྡེ་ཚན་ཅིག་གིས་རེ་ཌིའོའི་ཞབས་ཏོག་ཅིག་སྦེ་འགོ་བཙུགས་ནུག། ཏེ་ན་གཞོན་ཁས་བླངས་ཀྱི་སྡེ་ཚན་འདི་གི་རེ་ཌིའོའི་རྒྱང་བསྒྲགས་ཁང་འདི་ཡང་ཐིམ་ཕུག་རྟ་པ་ལུ་ནགས་ཚལ་ཡིག་ཚང་གི་ས་གོ་ཅིག་ནང་སྦ་སྒོ་ཅིག་རྐྱབ་སྟེ་སྦེ་འགོ་བཙུགས་ཡོདཔ་ད་ཞབས་ཏོག་འདི་ཡང་ཊེ་རནསི་མི་ཊར་གྱི་འཕྲུལ་ཆས་བརྒྱུད་དེ་སྦེ་རྒྱང་བསྒྲགས་ཞུ་ནུག། ཞབས་ཏོག་འདི་ལོ་གཅིག་གི་རིང་གཟའ་ཟླཝ་ལུ་དུས་ཡུན་ཆུ་ཚོད་ཕྱེད་ཀྱི་རིང་ཨིང་ལིཤ་གི་ཁ་སྐད་ནང་སྦེ་རྒྱང་བསྒྲགས་ཞུ་ཡོད་རུང་ལོ་གཅིག་གི་རྒྱབ་ལས་རྫོང་ཁའི་སྡེ་ཚན་ཡང་བཙུགས་ཏེ་རྒྱང་བསྒྲགས་ཀྱི་དུས་ཡུན་འདི་ཆུ་ཚོད་ཕྱེད་ཀྱིས་ཡར་སེང་འབད་ཡོདཔ་ཨིན་མས། ཏེ་དེ་སྒང་རྒྱལ་ཁབ་གོང་འཕེལ་མ་འགྱོ་བར་ཆུ་དང་བྱག་གིས་བཅད་དེ་ཕར་ཚུར་ཁ་ཐོན་གྱི་དོན་ལས་ཐབས་ལམ་གཞན་ག་ནི་ཡང་མེད་རུང་སྤྱི་ལོ་1979ལུ་གཞུང་གིས་རེ་ཌིའོ་འདི་ཁག་ཆེ་མི་ལུ་བརྟེན་ཏེ་རེ་ཌིའོའི་སྡེ་ཚན་འདི་བརྡ་དོན་ལས་ཁུངས་ཀྱི་འོག་ལུ་བཙུགས་ནུག། དེ་ལས་ཚུར་རྒྱང་བསྒྲགས་ཞུ་ནི་གི་དུས་ཚོད་འདི་ཡང་བདུན་ཕྲག་གཅིག་ནང་ལུ་དུས་ཡུན་ཆུ་ཚོད་9ལུ་ཡར་སེང་འབད་ཡོདཔ་ཨིན་མས། དེ་གི་སྐབས་གཟའ་ཟླཝ་དང་ཕུབ་དེ་ལས་སྤེནམ་གི་ཚེ་རྫོང་ཁ་དང་ཨིང་ལིཤ་གི་ལས་རིམ་ཚུ་རྒྱང་བསྒྲགས་ཞུ་དོ་ཡོདཔ་མ་ཚད་སྤྱི་ལོ་1980ལུ་ཚང་ལ་དང་ལྷོ་མཚམས་ཀྱི་ཁ་སྐད་ནང་ལུ་ཡང་ལས་རིམ་ཚུ་ཕུལ་ནི་འགོ་བཙུགས་ཡོདཔ་ཨིན་མས། དེ་ལས་སྤྱི་ལོ་1986ལུ་རྒྱང་བསྒྲགས་ཀྱི་མིང་འདི་འབྲུག་རྒྱང་བསྒྲགས་ཀྱི་ཞབས་ཏོག་སྦེ་སོར་བའི་གི་ཤུལ་ལས་རིམ་ཚུ་ཉིནམ་རིན་ཆད་མེད་པར་ཕུལ་ནི་འགོ་བཙུགས་ཡོདཔ་མ་ཚད་ཡིག་ཚང་ཡང་ཆུ་བ་ཆུ་ལུ་ད་རེས་རྒྱང་བསྒྲགས་ལས་འཛིན་གྱི་ཡིག་ཚང་གི་ས་གོ་ནང་སྤོ་ཡོདཔ་ཨིན་མས། ད་རུང་རྒྱང་བསྒྲགས་ཀྱི་མིང་འདི་སོར་ཚར་བའི་ཤུལ་སྤྱི་ལོ་1992ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་འབྲུག་རྒྱང་བསྒྲགས་འདི་རང་སྐྱོང་གི་ལས་སྡེ་ཅིག་སྦེ་བཀའ་ཤོག་གནང་ནུག། དེ་སྒང་རྒྱང་བསྒྲགས་རེ་ཌིའོ་གི་ཞབས་ཏོག་འདི་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་ཁྱབ་ཚུགས་ཏེ་ཡོདཔ་མ་ཚད་ད་རུང་རྒྱང་མཐོང་གི་ཞབས་ཏོག་འདི་ཡང་སྤྱི་ལོ་1999སྤྱི་ཟླ་དྲུག་པའི་གི་སྤྱི་ཚེས་2ལུ་འགོ་བཙུགས་ཡོདཔ་ཨིན་མས། ཏེ་རྒྱང་མཐོང་གི་ཞབས་ཏོག་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་གསེར་ཁྲི་ཁར་བྱོན་ཏེ་སྦེ་མི་ལོ་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་ཏེ་རྒྱལ་རབས་ཅན་གྱི་དུས་ཚོད་ཁར་ལུ་འགོ་བཙུགས་གནང་ནུག། ད་རེས་འབྲུག་ལུ་ཊེ་ལི་བི་ཞཱན་དང་ཨིན་ཊར་ནེཊ་འགོ་བཙུགས་གནང་མི་འདི་ང་བཅས་ར་རྒྱལ་ཁབ་གོང་འཕེལ་འགྱོ་བའི་རྟགས་མཚན་ངོ་མ་ཅིག་ར་ཨིན་པས། ཏེ་ད་རེས་ཁྱེད་ན་གཞོན་ཚུ་ལུ་ངེའི་ནང་ལས་སླབ་ནི་ཟེར་རུང་ཊེ་ལི་བི་ཞཱན་དང་ཨིན་ཊར་ནེཊ་ནང་ལས་གནས་ཚུལ་དང་ལས་རིམ་ཚུ་ནང་རང་དང་རྒྱལ་ཁབ་ལུ་ཕན་པ་དང་གནོད་པ་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ག་ར་གིས་ལེགས་ཤོམ་སྦེ་དབྱེ་བ་ཕྱེ་སྟེ་སྦེ་བལྟ་སྟེ་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ། ཉིནམ་དེ་གི་ཚེ་ར་མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་རྒྱལ་ཡོངས་རྒྱང་མཐོང་གི་ཞབས་ཏོག་འདི་ཐིམ་ཕུག་སངས་རྒྱས་སྒང་ལུ་སྦེ་སྒོ་འབྱེད་གནང་སྟེ་དགའ་ཚོར་གྱི་གསུང་བཤད་གནང་ཡི། The management and the staff of the BBS for the hard work that they have put in to make this historic television service comes as a natural progression of the success achieved by them. The inauguration of Bhutan's national television service today marks the full emergence of a modern media in Bhutan as we stand on the threshold of the 21st century. དེ་དང་གཅིག་ཁར་སྤྱི་ལོ་1999ལུ་རྒྱང་མཐོང་གི་ལས་རིམ་ཉིནམ་གཅིག་ནང་ལུ་དུས་ཡུན་ཆུ་ཚོད་3འབད་ས་ལས་ད་རེས་རྫོང་ཁ་ནང་ཆུ་ཚོད་3དང་ཨིང་ལིཤ་ནང་ལུ་ཆུ་ཚོད་2ལུ་ཡར་སེང་འབད་ནུག། ཏེ་སྤྱི་ལོ་2006སྤྱི་ཟླ་2པའི་ནང་འབྲུག་རྒྱང་བསྒྲགས་ཀྱི་ཞབས་ཏོག་འདི་རྒྱ་གར་གཞུང་གིས་རྒྱབ་སྐྱོར་འབད་དེ་སྦེ་སེ་ཊི་ལའིཊ་བརྒྱུད་དེ་བཏང་ནི་འགོ་བཙུགས་ནུག། ད་རུང་རྒྱ་གར་གཞུང་གིས་འབྲུག་རྒྱང་བསྒྲགས་ཀྱི་སྒྲིང་ཁྱིམ་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་100ལྷགཔ་ཅིག་ཡང་ཟད་འགྲོ་བཏང་ཡོདཔ་ཨིན་མས། ཏེ་ད་རེས་འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་བརྒྱུད་ལམ་གཉིས་དང་ལས་འཛིན་དེ་ནང་ལུ་ལཱ་འབད་མི་260ལྷགཔ་ཅིག་ཡོདཔ་ཨིན། དེ་ལས་ཤེས་ཡོན་དང་སྤྲོ་སྟོན་གྱི་ལས་རིམ་ཡོད་མི་རྒྱང་མཐོང་གཉིས་པའི་ཞབས་ཏོག་འདི་སྤྱི་ལོ་2012ལུ་གཞི་བཙུགས་འབད་དེ་ཡོདཔ་ད་རྒྱང་མཐོང་དང་པའི་ནང་ལུ་གནས་ཚུལ་དང་འཕྲལ་གྱི་ལས་རིམ་ཚུ་རྒྱང་བསྒྲགས་ཞུ་ཞུ་ས་ར་ཡོདཔ་ཨིན། ཏེ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ཨེསི་ཌི་ལས་ཨེཆ་ཌི་ལུ་ཡར་སེང་འབད་མི་རྒྱང་བསྒྲགས་ཚུ་ཁར་མཇུག་ར་འབྲུག་རྒྱང་བསྒྲགས་འདི་ཨིན་སྨོ་ཟེར་ཨིན་མས། ཨིན་རུང་རྒྱལ་ཁབ་ནང་རྒྱང་མཐོང་གི་རྒྱང་བསྒྲགས་གཅིག་ལས་བརྒལ་མེད་མི་འདི་ཨེཆ་ཌི་ལུ་ཡར་སེང་འབད་མི་འདི་རྒྱལ་རབས་ནང་ལུ་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། ཏེ་ཧེ་མ་རྒྱང་མཐོང་འགོ་བཙུགསཔ་ད་ལུ་འདི་ཡུན་ནི་གྷན་ཊ་གཅིག་ལས་བརྒལ་མིན་འདུག། ཆུ་ཚོད་གཅིག་ལས་བརྒལ་མིན་འདུག། ཏེ་ཆུ་ཚོད་གཅིག་ཏེ་རྒྱལ་ཁབ་ཡོངས་ལུ་མིན་འདུག། ང་བཅས་ནཱ་རྒྱལ་ས་ལྟེ་བ་ཐིམ་ཕུག་རྐྱངམ་ཅིག་ར་མས། ཏེ་ཨ་ནི་འབདཝ་ད་ཕྱི་རུ་ཨ་རྟག་ར་ང་བཅས་ཀྱིས་གནས་ཚུལ་འདི་སྒྲ་བཟུང་སྟེ་གིས་སྦེ་ཨ་ནི་གོང་འབད་བ་ཅིན་འདི་ད་ནངས་པ་བཟུམ་འབད་བ་ཅིན་འདི་ཐམ་ཌའིབ་འདི་ཚུ་མིན་འདུག། བི་ཨེཆ་ཨེསི་ཊེཔ་ཨིན་པས། ཏེ་བི་ཨེཆ་ཨེསི་གི་ཊེཔ་ཟེར་མི་འདི་སྦོམ་ཆུང་ཨ་ནེམ་ཅིག་ཡོད། ཏེ་ཨ་ནཱ་ལུ་ང་བཅས་ཀྱིས་སྒྲ་བཟུང་སྟེ་གིས་སྦེ་ནངས་པ་དྲོ་པ་ཧ་ལས་ཏེ་མར་ལུང་བསྟན་ས་མར་བཱསི་ནང་ལུ་གིས་སྦེ་ཏེ་སྐད་གཏོང་སྟེ་གིས་སྦེ་ཏེ་ང་བཅས་རྒྱལ་ཁབ་མཐའ་དབུས་མེད་པར་ཨ་ནི་སྦེ་སྐད་གཏོང་མི། ཏེ་ཨ་ནི་སྦེ་འབདཝ་ད་ལུ་གདོང་ཕྱི་རུ་ཐོན་མི་གི་གནས་ཚུལ་འདི་ད་རེས་ཕྱི་རུ་སྤ་རོ་སྤུ་ན་ཁ་དབང་འདུས་ཕོ་བྲང་བཟུམ་ཅིག་ཁར་གཟིགས་ཚུགས་པས། ཏེ་མོང་སྒར་བཟུམ་ཅིག་ཁར་འབད་བ་ཅིན་ཉིནམ་གཉིས་དེ་ཅིག་གི་ཤུལ་ལས་བརྒལ་གཟིགས་མི་ཚུགས་པས། བཀྲ་ཤིས་སྒང་བཟུམ་ཅིག་ཁར་འབད་བ་ཅིན་ཉིནམ་གསུམ་དེ་ཅིག་གི་ཤུལ་ལས་བརྒལ་གཟིགས་མི་ཚུགས་པས། ཏེ་འབྲུག་རྒྱང་བསྒྲགས་ཀྱི་ཧོངས་ལས་ད་ལས་ཕར་རྒྱང་མཐོང་དང་རེ་ཌིའོ་དེ་ལས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཁག་ཆེ་བའི་གནས་ཚུལ་དང་ལས་རིམ་ཚུ་དུས་དང་དུས་སུ་འཕྲོ་མཐུད་དེ་ར་རྒྱང་བསྒྲགས་ཞུ་འོང་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པར་དཱན་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཕུན་ཚོགས་གླིང་གི་སྒོ་ནོར་འགོ་དཔོན་ཚུ་གིས་ནངས་པ་ལས་འགོ་བཙུགས་རོ་ཁྱི་ཚུ་ལུ་མཆིན་ནད་བཀག་ནི་གི་སྨན་ཁབ་རྐྱབ་ནི་ཨིན་མས། ཏེ་དེ་ཡང་ཁ་ཙ་ཕུན་ཚོགས་གླིང་ཁྲོམ་ཁར་ཏེ་གླང་ཅིག་ཤི་ཤུལ་ཅིག་གི་དཔེ་ཚད་བརྟག་དཔྱད་འབད་བའི་སྐབས་ལུ་ཏེ་མཆིན་ནད་ཡོདཔ་སྦེ་ཐོན་པའི་གི་ཤུལ་ལུ་ཏེ་གླང་དེ་ཡང་མཆིན་ནད་ཡོད་པའི་རོ་ཁྱི་ཅིག་གིས་སོ་བཏབ་བཏབ་པའི་གི་དོགས་པ་ཡོདཔ་ཨིན་མས། ཨིན་རུང་མཆིན་ནད་ཡོད་པའི་རོ་ཁྱི་དེ་འཚོལ་ནི་དེ་ལཱ་ཁག་བཏང་སྟེ་འདུག། ཏེ་དུས་ཅི་སྤྱི་ཟླ་གསུམ་པའི་ནང་པེ་ཀ་ཤིང་ལུ་མཆིན་ནད་ཐོན་པའི་ཤུལ་རོ་ཁྱི་དང་ར་ལེ་ཤ་ཅིག་ལུ་ར་ཏེ་ནད་གཞི་དེ་ཐོབ་ཡོདཔ་སྦེ་སྙན་ཞུ་འབད་ནུག། ད་རེས་ཕུན་ཚོགས་གླིང་ལུ་མཆིན་ནད་ཀྱི་སྐོར་ལས་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་ཞལ་འཛོམས་ཅིག་ཚོགས་པའི་སྐབས་གསོ་བ་དང་སྒོ་ནོར་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་དེ་ལས་ཁྲོམ་སྡེ་དང་དྲུང་ཁག་གི་འགོ་དཔོན་ཚུ་གིས་མཆིན་ནད་ཀྱི་གནས་སྟངས་དང་སྟབས་མ་བདེཝ་དེ་ལས་ད་ལས་ཕར་གྱི་ལཱ་འགོ་ཚུ་གི་སྐོར་ལས་བསྟུན་གྲོས་འབད་ནུག། དེ་ནང་ལུ་འགོ་དཔོན་ཚུ་གིས་ཕར་ཚུར་རྒྱུན་འགྲུལ་འཐབ་མི་ཚུ་ལུ་མཆིན་ནད་དང་སེམས་ཅན་ཚུ་གིས་སོ་བཏབ་མིའི་སྐོར་ལས་གོ་བརྡ་སྤེལ་ནི་གི་ལཱ་འགོ་སྒྲིག་དོ་ཡོདཔ་ཨིན་མས། ད་རུང་ནད་གཞི་དེ་སྤེལ་མ་བཅུག་པར་བཞག་ནིའི་དོན་ལས་ཁྲོམ་ཁ་ལུ་སེམས་ཅན་ཚུ་འཁྱམས་སྡོད་མི་གི་གནད་དོན་ཚུ་ཡང་སེལ་དགོཔ་འདུག་ཟེར་བཤད་ནུག། Don't take care of the cattle. མི་ཚུ་གིས་ཁོང་ར་གི་ནོར་ཚུ་བདག་འཛིན་མ་འབད་བ་ཅིན་ང་བཅས་ཀྱིས་བཟུང་ཞིནམ་ལས་ཇོ་བདག་ཚུ་གུ་ཉེས་ཆད་བཀལ་ནི་ཨིན། སེམས་ཅན་ཚུ་བདག་འཛིན་འཐབ་ནི་འདི་ཇོ་བདག་གི་འགན་ཁུར་ཨིན། སེམས་ཅན་ཚུ་ག་མནོ་ས་ལས་ཕར་བཏང་ནི་མི་འོང་། དེ་གུ་ཁྲོམ་གྱི་ས་གོ་ནང་སེམས་ཅན་ཚུ་བཏང་མི་ཆོག། ད་རུང་མི་ཚུ་ཡང་རང་གིས་རང་བདག་འཛིན་འབད་དགོཔ་ཨིན། ཏེ་རང་གི་ཨ་ལོ་ཚུ་ལུ་ཡང་སེམས་ཅན་ཚུ་དང་རྩེདམོ་རྩེ་ནི་མི་འོང་། ཁོང་གི་སྦོ་ལོགས་ཁར་མ་བྱ་ཟེར་བསླབ་བྱ་བྱིན་དགོཔ་ཨིན། Go nearby the animals. འགོ་དཔོན་ཚུ་གིས་འབད་བ་ཅིན་མཆིན་ནད་ཐོན་མི་གི་རྒྱུ་རྐྱེན་གཙོ་བོ་ཅིག་ས་མཚམས་ཕར་ཁ་ལས་སེམས་ཅན་ཚུ་རྒྱལ་ཁབ་ནང་འཛུལ་མི་འདི་ཨིནམ་འོང་ཟེར་དོགས་པ་ཆགསཔ་ཨིན་མས། ཏེ་ཧེ་མ་སྒོ་ནོར་འགོ་དཔོན་ཚུ་གིས་མཆིན་ནད་འདི་མང་སུ་ཅིག་ཤ་མ་གཏོགས་མི་རོ་ཁྱི་ཚུ་ལུ་ཐོབ་དོ་ཡོདཔ་ཨིནམ་ད་འདི་ཚུ་ཡང་ས་མཚམས་ཕྱི་ཁ་ལས་འོང་ཡོད་མི་ཚུ་ཨིནམ་སྦེ་བཤད་ཡོདཔ་ཨིན། Dungkhag has to play a very important དྲུང་ཁག་གི་ཧོངས་ལས་ས་མཚམས་ཕར་ཁ་གི་དབང་འཛིན་ཚུ་དང་མཉམ་འབྲེལ་འབད་ནི་ནང་ཁག་ཆེ་བའི་གི་འགན་ཁུར་འབག་དགོཔ་འདུག། ད་རུང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་ཡང་འགན་ཁུར་འབག་སྟེ་མི་ཚུ་ལུ་ནད་གཞི་གི་སྐོར་ལས་གོ་བརྡ་སྤེལ་དགོཔ་འདུག། མི་ཚུ་གིས་ཁོང་ར་གི་ནོར་ཚུ་བདག་འཛིན་འབད་དགོ་པས། ཏེ་མཉམ་འབྲེལ་འབད་ཞིནམ་ལས་མི་མང་ལུ་གོ་བརྡ་སྤེལ་དགོཔ་འདུག། ས་མཚམས་ཕར་ཁ་ལས་ནོར་ལེ་ཤ་ཅིག་འོང་དོ་ཡོདཔ་ལས་དབང་འཛིན་ཚུ་གི་བར་ན་མཉམ་འབྲེལ་འབད་དགོཔ་འདི་ཁག་ཆེ་བས་ཟེར་མནོཝ་མས། That coordination meeting is very important. ད་རུང་འགོ་དཔོན་ཚུ་གིས་སེམས་ཅན་འཁྱམས་སྡོད་མི་ཤི་མི་ཚུ་གི་རོ་ཚུ་ཡང་ལེགས་ཤོམ་སྦེ་བཀོ་ནིའི་ཐབས་ཤེས་ཚུ་གི་སྐོར་ལས་བསྟུན་གྲོས་འབད་ནུག། ཏེ་སྒོ་ནོར་ཡིག་ཚང་ལས་ཞུ་བ་འབདཝ་བཞིན་དུ་ཁྲོམ་སྡེ་གིས་སེམས་ཅན་གྱི་རོ་ཚུ་བཀོ་ནིའི་དོན་ལས་ས་གོ་ཅིག་བྱིན་ནི་སྦེ་ཁ་བཟེད་ཡོདཔ་ཨིན་མས། དེ་དང་གཅིག་ཁར་ནད་གཞི་ཐོབ་སྟེ་ཡོད་མི་གླང་དེ་གི་ས་གོ་ནང་སྡོད་མི་དང་དེ་ཁ་ལས་རྒྱུན་འགྲུལ་འཐབ་མི་དེ་ལས་སྒོ་ནོར་དང་ཁྲོམ་སྡེའི་ལཱ་འབད་མི་ཚུ་ལུ་སྨན་ཁབ་རྐྱབ་སྟེ་ཡོདཔ་ཨིན་མས། སྒོ་ནོར་འགོ་དཔོན་ཚུ་གིས་འབད་བ་ཅིན་མི་ཚུ་གིས་མཆིན་ནད་ཡོད་པའི་སེམས་ཅན་གྱི་ཤ་དང་སྒོ་ནོར་གྱི་ཐོན་སྐྱེད་ཚུ་བཟའ་བ་ཅིན་མཆིན་ནད་ཐོབ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། མ་ལེ་ཤི་ཡ་ལུ་སྦེ་ICC་ཕོ་སྐྱེས་ཚུ་གི་T20་འཛམ་གླིང་ཀྲི་ཀེཊ་འགྲན་བསྡུར་གྱི་ཏེ་ཨེ་ཤི་ཡ་ལུང་ཕྱོགས་ཁ་པའི་གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་པའི་སྡེ་ཚན་གྱིས་མཱན་མར་གྱི་སྡེ་ཚན་ལས་རན་31་གྱི་རྒྱལ་ཁ་ཐོབ་ཅི། དེ་ཡང་རྩེད་འགྲན་གྱི་སྐབས་འབྲུག་པའི་སྡེ་ཚན་གྱིས་ཨོ་བརས་20་ནང་ལུ་རན་105་བཟོ་ཚུགས་ཏེ་ཡོདཔ་ཨིན་རུང་ཏེ་མཱན་མར་གྱིས་རན་74་ལས་བརྒལ་བཟོ་མ་ཚུགས་པས། འབྲུག་པའི་སྡེ་ཚན་གྱིས་ནངས་པ་མ་ལེ་ཤི་ཡ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཏེ་རྩེད་འགྲན་འདི་མཇུག་བསྡུ་བའི་ཤུལ་ལུ་འབྲུག་པའི་རྩེད་འགྲན་པ་བཀྲ་ཤིས་ཕུན་ཚོགས་ཀྱིས་ནངས་པ་མ་ལེ་ཤི་ཡ་དང་གཅིག་ཁར་ལུ་རྩེད་འགྲན་འབད་བའི་སྐབས་ཏེ་ཁོང་གི་རེ་བ་བསྐྱེད་མི་གི་སྐོར་ལས་བཤད་དེ་ཡོདཔ་ཨིན། Our bowling is very good. ང་བཅས་ཀྱི་བོ་ལིང་ལེགས་ཤོམ་ཡོད། དེ་འབདཝ་ལས་ང་བཅས་ཀྱི་བོ་ལིང་འདི་འཆར་གཞི་དང་འཁྲིལ་ཏེ་ར་འགྱོ་བཏུབ་པ་ཅིན་མ་ལེ་ཤི་ཡ་ཡང་ཕམ་བཏང་ཚུགས་ཟེར་མནོཝ་མས། ཨིན་རུང་བེ་ཊིང་གི་ཐད་ཁར་སྦྱང་བ་འབད་དགོཔ་ལེ་ཤ་ར་ཡོད། དེ་དང་གཅིག་ཁར་ད་རེས་འགོ་ཐོག་བེ་ཊིང་རྐྱབ་མི་ཚུ་ལེགས་ཤོམ་ཅིག་འགྱོ་མ་བཏུབ་རུང་ནངས་པ་གི་རྩེད་འགྲན་ནང་ལེགས་ཤོམ་སྦེ་གྲུབ་འབྲས་སྟོན་ཚུགས་པའི་རེ་བ་ཡོད། Our top orders didn't perform well today, but hopefully we can do it tomorrow. གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་ས་དྲོ་པ་བཀྲ་ཤིས་ཆོས་རྫོང་ནང་ལུ་སྦེ་མེ་རག་གསར་རྟིང་རྒྱལ་འཛིན་གྲྭ་ཚང་གི་ལམ་གསརཔ་ལུ་ལྷོད་ད་གནང་ཡི། ཕུན་ཚོགས་གླིང་ལུ་མཆིན་ནད་འདི་ད་ལྟོ་ཡང་ཕྱེ་འགྱོ་སྟེ་ཡོདཔ་ལས་ཏེ་སྒོ་ནོར་འགོ་དཔོན་ཚུ་གིས་ནངས་པ་ལས་འགོ་བཙུགས་ཏེ་རོ་ཁྱི་ཚུ་ལུ་མཆིན་ནད་བཀག་ནི་གི་སྨན་ཁབ་རྐྱབ་ནི་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་གི་ཞབས་ཏོག་འདི་ད་རིས་ལས་འགོ་བཙུགས་ཏེ་SD་ལས་HD་ལུ་ཡར་སེང་འབད་དེ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ལྟོ་ར་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་ཚེས་9་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ རབ་གནས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་སྦེ་བསྟུན་གྲོས་འབད་ནི་ཏེ་གཤིན་པོའི་གི་ལཱ་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་9གཟའ་སྤེནམ་ལུ་དྲོ་པ་ཆུ་ཚོད་8ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི། ཁྱིམ་གསར་པའི་ནང་འཛུལ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི། ཁྱིམ་ཐོག་བཀབ་ནི་ཚུ་ལེགས་ཤོམ་འདུག། ཨིན་རུང་རབ་གནས་འབད་ནི་དང་ཟས་ནོར་སྤྲོད་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་དང་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་དང་གཅིག་ཁར་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རིས་ཀྱི་ལས་རིམ་ནང་ལུ་འབད་བ་ཅིན་ཏེ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་འདི་ད་SD ལས་ཏེ་HD ལུ་ཡར་སེང་འབད་ཡོད་པའི་གི་སྐོར་ལས་ཏེ་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ཡོངས་ཁྱབ་འཛིན་སྐྱོང་གི་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་དངོས་མཐོང་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། རྒྱལ་མཁྱེན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་ལྷུན་རྩེ་རྫོང་ཁག་སྨན་སྦྱིས་རྒེད་འོག་ལས་ཨིན་མི་གྲུབ་ཆེན་ཏི་ལི་པའི་སྤྲུལ་སྐུ་ཨིན་ཟེར་སླབ་མི་ངོ་མིང་ངག་དབང་བསྟན་འཛིན་རྣམ་རྒྱལ་ཡོངས་གྲགས་ལུ་ཨོ་རྒྱན་མཁའ་ཁྱབ་རང་གྲོལ་ཟེར་མི་དེ་གིས་སྐྱབས་རྗེ་རིན་པོ་ཆེའི་ཞབས་ལས་ཐུགས་བརྩེ་གི་ངོས་ལེན་དང་རྒྱུའི་རྒྱབ་སྐྱོར་ཚུ་གནང་སྟེ་ཡོད་ཟེར་ང་བཅས་རའི་རྒྱལ་ཁབ་ཀྱི་མི་སེར་ལུ་མ་བདེན་པའི་ཧམ་བཤད་ཚུ་རྐྱབ་སྟེ་ལཱ་ངན་ལེ་ཤ་ཅིག་ར་འབད་དོ་ཡོདཔ་ད་དེ་ལུ་སྐྱབས་རྗེ་རིན་པོ་ཆེ་ལས་ངོས་ལེན་དང་རྒྱབ་སྐྱོར་ག་ནི་ཡང་མེདཔ་ལས་མི་ངོམ་འདི་ལུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་རྒྱབ་སྐྱོར་དང་བརྩི་བཀུར་ངོས་ལེན་ཚུ་རྩ་ལས་ར་མ་འབད་ཟེར་སྙན་ཞུ་འབདཝ་ཨིན་མས། དེ་འབདཝ་ལས་མི་ངན་དག་པ་ཅིག་གིས་རང་གི་དོན་ལུ་ཁེ་ཕན་བལྟ་སྟེ་སྐྱབས་རྗེ་རིན་པོ་ཆེའི་མཚན་སྙན་ཚོང་སྒྱུར་འཐབ་མི་ཐོན་སྲིད་ནི་ཨིནམ་ལས་དེ་བཟུམ་འབད་མི་ཚུ་ནང་འཐེན་གཟབ་གཟབ་འབད་དགོ་ཟེར་རྒྱལ་མཁྱེན་དྲུང་ཆེན་ཡིག་ཚང་གིས་ཡང་བསྐྱར་དུ་མི་མང་ལུ་གསལ་བསྒྲགས་འབདཝ་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་སློབ་དུས་2023དང་2024ལོའི་དོན་ལུ་རྒྱ་གར་པོན་ཌི་ཅེ་རི་གཙུག་ལག་སློབ་སྡེ་ནང་ལུ་གིརིན་ཊེཀ་ནོ་ལོ་ཇི་གི་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་30གི་ནང་འཁོད་bhutanoye@gmail.comགི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་Organization for Youth Empowerment ཟེར་མི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། ཁྱེད་ག་ར་Electronic Patient Information System EPIS གི་སྐོར་ལས་ཤེས་ག། འདི་ཡང་ད་རེས་ནངས་པ་སྨན་ཁང་ནང་གློག་རིག་གི་ཐོག་ལས་ནདཔ་ཚུ་གི་བརྡ་དོན་ཚུ་འཛིན་སྐྱོང་འབད་མི་ལུ་སླབ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོཝ་མ་ཚད་བརྡ་དོན་བསྡུ་ལེན་འབད་ནི་དང་གཞན་ཡང་སྨན་བཅོས་དང་འབྲེལ་བའི་ཁ་གསལ་དང་ཚ་གྱང་ཚུ་འཇམ་ཏོང་ཏོ་སྦེ་བརྗེ་སོར་འབད་ཚུགསཔ་བཟོཝ་ཨིན། རིམ་ལུགས་འདི་འགོ་དང་པ་ར་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགོ་བཙུགས་ནི་ཨིན། འདི་གི་ཤུལ་ལས་རྒྱལ་ཁབ་ནང་འཁོད་ཀྱི་སྨན་ཁང་དང་གསོ་བའི་ལྟེ་བ་ག་ར་ནང་གཞི་བཙུགས་འབད་ནི་ཨིན། རིམ་ལུགས་འདི་ནང་ལུ་གལ་གནད་ཅན་གྱི་ཁྱད་ཆོས་ཚུ་ག་ཅི་ར་ཡོདཔ་ཨིན་ན་ཟེར་བ་ཅིན། དང་པ་ནདཔ་ཐོ་བཀོད་འབད་ནིའི་ཁྱད་ཆོས། འདི་ནང་གློག་རིག་གི་ཐོག་ལས་ནདཔ་ཐོ་བཀོད་འབད་ནི་དང་ནདཔ་གི་ངོ་སྤྲོད་གསལ་བཤད། ཧེ་མ་སྨན་བཅོས་འབད་ཡོད་པའི་ཁ་གསལ་དང་གཞན་ནདཔ་དང་འབྲེལ་བའི་བརྡ་དོན་ཚུ་བསྡུ་ལེན་འབད་བཞགཔ་ཨིན། གཉིས་པ་གློག་འཕྲུལ་རིམ་ལུགས་ཐོག་ལས་གསོ་བའི་ཡིག་ཆ་ཚུ་བཞག་ནི། འདི་ནང་གསོ་བའི་ཞབས་ཏོག་བྱིན་མི་ཚུ་གིས་ནདཔ་ཚུ་གི་བརྡ་དོན་ཚུ་གློག་འཕྲུལ་ཐོག་ལུ་བསྡུ་ལེན་འབད་དེ་བཞག་བཏུབ་བཟོཝ་མ་ཚད་གསོ་བའི་ཞབས་ཏོག་བྱིན་མི་ཚུ་གིས་ནང་དོག་བརྡ་དོན་ཚུ་བརྗེ་སོར་འབད་བཏུབ། གསུམ་པ་གློག་ཐོག་སྨན་བཅོས་བཀོད་འཛིན་ཡིག་ཆ་བྱིན་ནི། འདི་གིས་ཌོག་ཊར་ཚུ་གིས་ནད་པའི་སྨན་བཅོས་བཀོད་འཛིན་འདི་ཕྲང་ཕྲང་ས་ར་སྨན་བྱིན་ས་གློག་ཐོག་ལས་བཀལ་ཚུགསཔ་ཨིན། དེ་གིས་སྨན་བཅོས་ཚུ་མ་འཛོལ་བར་འབད་ཚུགསཔ་བཟོཝ་མ་ཚད་ནདཔ་ལུ་ཉེན་ཁ་འབྱུང་ནི་ཡང་མར་ཕབ་འབད་ཚུགསཔ་ཨིན། རིམ་ལུགས་འདི་ལས་བརྟེན་ཏེ་ཁེ་ཕན་ག་ཅི་ར་ཡོདཔ་སྨོ་ཟེར་བ་ཅིན། དང་པ་ར་ནད་པའི་བརྡ་དོན་ཚུ་ཀྲིག་ཀྲི་ཡོད་མི་ལས་བརྟེན་ནདཔ་ལུ་ཞབས་ཏོག་མགྱོགས་དྲགས་དང་འཇམ་ཏོང་ཏོ་སྦེ་བྱིན་ཚུགསཔ་ཨིན། འདི་གིས་གསོ་བའི་ཞབས་ཏོག་བྱིན་མི་ཚུ་ལུ་ནདཔ་གི་སྐོར་ལས་གྲོས་ཐག་ལེགས་ཤོམ་སྦེ་བཅད་ནི་དང་ཞབས་ཏོག་ལེགས་ཤོམ་བྱིན་ནི་ལུ་ཆ་རོགས་འབད་ཚུགས། གཉིས་པ་རིམ་ལུགས་འདི་ལས་བརྟེན་ཧེ་མ་བཟུམ་སྦེ་ཤོག་གུའི་ཐོག་ཁར་ཡི་གུ་འབྲི་ནིའི་ལཱ་ཚུ་འབད་མ་དགོ་པའི་ཁར་ཞབས་ཏོག་བྱིན་ནིའི་བྱ་རིམ་ཚུ་ཡར་དྲག་བཏང་སྟེ་ནད་པའི་བརྡ་དོན་ཚུ་ཡང་ལཱ་ཁག་སྦེ་ལགཔ་གིས་བཀང་མ་དགོ་པར་ཞབས་ཏོག་ཚུ་དུས་ཡུན་དུམ་གྲ་ཅིག་ནང་ཟད་འགྲོ་ཉུངམ་སྦེ་བྱིན་ཚུགས། གསུམ་པ་རིམ་ལུགས་འདི་གི་ཐོག་ལས་ནད་པའི་སྨན་བཅོས་ཚུ་འཛོལ་བ་ག་ནི་ཡང་མེད་པར་བྱིན་ཚུགས་ནི་ཨིནམ་ལས་སྨན་བཅོས་འབད་བའི་སྐབས་འཛོལ་བ་འབྱུང་ནི་ལས་མར་ཕབ་འབད་ཚུགས། དེ་ཡང་ནད་པའི་བརྡ་དོན་ཚུ་རིམ་ལུགས་འདི་ལས་བརྟེན་འགན་དབང་ཡོད་པའི་གསོ་བའི་ལས་བྱེདཔ་ཚུ་ལུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན། རིམ་ལུགས་འདི་ལས་བརྟེན་གསོ་བའི་ཞབས་ཏོག་བྱིན་མི་ནདཔ་དེ་ལས་གཞན་གྱི་བར་ན་ལེགས་ཤོམ་སྦེ་འབྲེལ་བ་འཐབ་ཚུགས། དེ་ལས་བརྟེན་ཏེ་ནདཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཕན་ཐོགས་འབྱུང་། སྨན་ཁང་ནང་འོང་བའི་སྐབས་འབྲུག་མི་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་ ཡང་ན་ངོས་འཛིན་འདྲ་པར་ཚུ་འབག་འོང་དགོཔ་དང་དེ་ལས་ཕྱི་མི་ཨིན་པ་ཅིན་ལམ་ཡིག་ཡང་ན་ལཱ་འབད་ཆོག་པའི་ཆོག་ཐམ་ཚུ་འབག་འོང་དགོཔ་ཨིན། དེ་མེན་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་ཡང་ན་གཉེན་ཐམ་འབག་འོང་རུང་བཏུབ། དེ་ལས་ད་ལྟོ་སྨན་ཁང་ནང་འགྱོཝ་ད་འབད་དོ་བཟུམ་སྦེ་ར་སྨན་ཁང་ནང་ལྷོདཔ་ཅིག་ཐོ་བཀོད་འབད་ས་ལས་ཐོ་བཀོད་འབད་ཞིནམ་ལས་ནད་གཞི་གི་གནས་སྟངས་དང་འཁྲིལ་དྲུང་འཚོ་ཚུ་འབད་སར་བཏང་འོང་། རིམས་ལུགས་འདི་གི་ཐོག་ལས་དྲུང་འཚོ་ལུ་ནདཔ་གི་ཁ་གསལ་ཚུ་བཏང་ཡོདཔ་ལས་སྨན་ཡིག་ཡང་མི་ཐོབ། དེའི་སྒང་ཁྱོད་ར་སྨན་ཁང་ནང་འགོ་དང་པ་འགྱོཝ་ད་ལུ་དམིགས་བསལ་གྱི་སྨན་ཁང་གི་ངོ་སྤྲོད་ལག་ཁྱེར་ཨང་བྱིན་འོང་། ཨ་ནི་འདི་མ་འོངས་པའི་དོན་ལུ་ཡང་བདག་འཛིན་འབད་དེ་བཞག་དགོཔ་གལ་ཆེ། རིམས་ལུགས་འདི་གཞི་བཙུགས་འབད་བའི་སྐབས་ལུ་དུམ་གྲ་རེ་སྟབས་མ་བདེཝ་ཐོན་ཏེ་ཞབས་ཏོག་ལུ་ཐོ་ཕོག་པ་ཅིན་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཀྱིས་ལེགས་བཅོས་ཀྱི་ལཱ་ཚུ་འབད་དེ་དཀའ་ངལ་ཚུ་མགྱོགས་པ་ར་སེལ་འོང་ཟེར་ཞུ་ནི་ཨིན། མའུན་ཊེན་ཨི་ཀོསི་ཀྱིས་འགོ་འདྲེན་འཐབ་མི་Drukgyal Literature Festival 2023ཤོག་ཐེངས་12པ་འདི་བརྗོད་དོན་Reconnecting and Reviving ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིན་མས། རྩོམ་རིག་དུས་སྟོན་འདི་ལོ་ལྟར་བཞིན་དུ་རྩོམ་རིག་དང་སྒྱུ་རྩལ་བརྩི་སྲུང་གི་དོན་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་བརྩི་སྲུང་ཞུཝ་ཨིན། དུས་ཅི་དུས་སྟོན་བརྩི་སྲུང་འདི་ནང་ལུ་འབྲུག་པའི་ཡོངས་གྲགས་ཅན་གྱི་རྩོམ་སྒྲིག་པ་ཀུན་བཟང་ཆོས་སྒྲོན་རོ་ཌར་དང་French illustrator Benjamin Flao, Nepali billionaire རྒྱ་གར་གྱི་རྩོམ་སྒྲིག་པ་བི་ཀཱཤ་སུ་ཝ་རབ་ལ་སོགས་པ་ཚུ་གིས་གྲལ་གཏོགས་འབད་ནི་ཨིན་མས། དུས་སྟོན་འདི་གི་ཐོག་ལས་ཡོན་ཏན་སྦྱང་བརྩོན་དང་བརྗེ་སོར་འཆར་སྣང་འབྲེལ་བ་ཚུ་འཐབ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་སྤྱི་ཟླ་8པའི་སྤྱི་ཚེས་4ལས་6ཚུན་གལ་གནད་ཅན་གྱི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་སྤྱི་བསྡོམས་ཁང་ནང་ལུ་བྱོན་གནང་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མོ་ཚོང་འབྲེལ་འགོ་བཙུགས་ནི་རེ་འདོད་ཡོདཔ་ལས་སངས་རྒྱས་ཤ་མོ་ཚོགས་པའི་འཐུས་མི་དང་མི་སེར་ཚོང་འབྲེལ་པ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་1གི་དྲོ་པ་ཆུ་ཚོད་9ལུ་རྒེད་འོག་ཞལ་འཛོམས་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་གལ་སྲིད་གོང་གི་ཚེས་གྲངས་ལུ་མ་ལྷོད་པ་ཅིན་ཤ་མོ་ཚོང་འབྲེལ་འཐབ་ནི་གི་གོ་སྐབས་མེད་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མོ་ཚོགས་པའི་ཁྲི་འཛིན་དང་གཅིག་ཁར་17615262དང་རྒེད་འོག་ཁྲི་འཛིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱང་བསྒྲགས་དང་འབྲེལ་བའི་གི་གནད་དོན་ཅིག་ར་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། མ་གཞི་རང་ཡང་ལས་རིམ་བཟོ་མི་ཅིག་སྦེ་རྒྱང་བསྒྲགས་ནང་ལུ་ཕྱག་ཞུ་མི་ཅིག་འབདཝ་ད་ཏེ་རོ་ཁྱི་འདི་ཟ་ས་ལས་ཧབ་ཏོ་བཟོ་མི་གི་དཔེ་བཟུམ་སྦེ་འགྱོ་ནི་ཨིན་པས། ཨིན་དེ་གི་སྦེ་འབད་རུང་ང་རའི་ཁ་ཐུག་ལས་དོགས་པ་ལུ་ཞུ་དགོཔ་འདི་ཨིནམ་འདྲཝ་ཅིག་འབད་བ་ཅིན་ད་རེས་ལས་རིམ་འདི་ང་བཅས་ར་ནཱ་ལས་ཕུལ་དོ། ཨིན་དེ་གི་སྦེ་འབད་རུང་ང་ར་གི་ཁ་ཐུག་ལས་དྲི་བ་དྲིས་ལན་གྱི་རིམ་པ་འདི་ཚུ་ནང་ལུ་གཡང་ཟ་བག་ཟ་མེད་པར་ཞུ་ཚུགས་པའི་གི་རེ་བ་དང་གཅིག་ཁར་དེ་ལས་བརྟེན་ཏེ་གི་སྦེ་ད་རེས་རྒྱང་བསྒྲགས་དང་འབྲེལ་བའི་གི་ལས་རིམ་ཅིག་གནད་དོན་ཅིག་གདམ་ཁ་རྐྱབ་འབདཝ་ད་ང་ར་གི་ཁ་ཐུག་ལས་སྐུ་མགྲོན་ར་འབད་རུང་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཀ་ཀ་ཚེ་རིང་ཞུ་སྟེ་གི་སྦེ་ཡོད་ཟེར། ནཱ་གཙོ་འཛིན་གྱི་ཁ་ཐུག་ལས་ང་ར་གིས་ཞུ་བ་ཕུལ་བཞིན་དུ་ཞལ་གྱིས་བཞེས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ད་རེས་ལས་རིམ་དེ་སྦེ་ཕུལ་དགོ་མི་འདི་མ་གཞི་གནས་ཚུལ་ནང་ལུ་རྒྱས་ཤིང་རྒྱས་པ་སྦེ་ར་ཕུལ་ཡི་ལགས། མི་མང་ག་ར་གིས་མཁྱེན། ཨིན་དེ་གི་སྦེ་འབད་རུང་ལས་རིམ་གྱི་རིམ་པ་བཟུམ་ཅིག་སྦེ་ང་ར་གི་ཁ་ཐུག་ལས་ངོ་སྤྲོད་དུམ་གྲ་ཅིག་ཞུཝ་འདྲཝ་ཅིག་འབད་བ་ཅིན་ཏེ་རྒྱང་བསྒྲགས་ལས་འཛིན་གྱིས་ད་ལྟོ་ཚུན་ཚོད་ཀྱི་རིང་ལུ་རྒྱང་མཐོང་གི་ཞབས་ཏོག་འདི་ཚུ་ང་བཅས་HD ཟེར་ Standard Definition ནང་སྦེ་ཕུལ་ཏེ་གི་སྦེ་འདུག། ད་རེས་བཟུམ་ཅིག་འབད་བ་ཅིན་ང་བཅས་གཞུང་འབྲེལ་གྱི་ཐོག་ལས་སྦེ་ཧའི་ཌེ་ཕི་ནེ་ཤཱན་གུ་འགྱོཝ་འབདཝ་ད་ཞབས་ཏོག་གི་རིམ་པ་ཚུ་དུས་ནང་ལས་འགོ་བཙུགས་ཏེ་གི་སྦེ་ཧའི་ཌེ་ཕི་ནེ་ཤཱན་གྱི་ཐོག་ལས་སྦེ་གཟིགས་ཚུགས་པའི་གི་གོ་སྐབས་ཐོབ་ནི་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ལས་འགུལ་འདི་དང་འབྲེལ་བའི་གི་གནད་དོན་གུ་དྲིས་ལན་ཕུལ་ནི་གི་དོན་ལུ་ང་ར་གིས་ཞུ་བ་ཕུལ། ནཱ་བྱོན་སྦེ་ད་རེས་དྲིས་ལན་གྱི་རིམ་པ་འདི་དང་པ་ར་ང་ག་ཅི་ལས་འགོ་བཙུགས་ནི་སྨོ་ཟེར་བ་ཅིན་དང་པ་ར་ལས་འགུལ་འདི་གི་སྤྱིར་བཏང་གི་ངོ་སྤྲོད་ཅིག་ཞུ་ཚུགས་པ་ཅིན་བཀའ་དྲིན་ཆེ་ཟེར་ལགས། ག་ཅི་སྨོ་ཟེར་བ་ཅིན་ད་མ་དྲི་བ་དྲིས་ལན་འབདཝ་ད་ལུ་སྟབས་བདེ་ནི་གི་དོན་ལུ་ད་རེས་ང་བཅས་ར་དུས་ཚོད་ཀྱི་འགྱུར་བ་ལས་བྱས་རུང་འཛམ་གླིང་གི་འཕོ་འགྱུར་ལས་བྱས་རུང་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ལས་བརྟེན་ཏེ་གི་སྦེ་འཕྲུལ་རིག་གི་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ལེ་ཤ་ཐོན་དང་འབྲེལ་ཏེ་གི་སྦེ་ད་རེས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འཕྲུལ་རིག་གི་ལེགས་བསྒྱུར་འཕྲུལ་རིག་ལས་བརྟེན་པའི་གི་འགྱུར་བ་ཨ་ནི་འདི་ཚུ་འོངམ་འབདཝ་ད་འདི་ཚུ་གནམ་མེད་ས་མེད་ཧ་ལས་སི་སི་ཅིག་སྦེ་མཐོངམ་ཨིན་པས། ཨིན་དེ་གི་སྦེ་འབད་རུང་ཧ་ལས་སི་སི་འདི་ང་ར་ལཱ་འདི་ནང་འབདཝ་ འབདཝ་ལས་བརྟེན་ཏེ་གིས་སྦེ་མེན་པར་ཞིན་ན་འཕྲུལ་རིག་གི་ལེགས་བསྒྱུར་ཅིག་འོངམ་ལས་བརྟེན་ཏེ་གིས་སྦེ་ཨིན་ཟེར། ཨ་ནི་འབདཝ་ད་དང་པ་ར་ང་བཅས་ཧའི་ཌེ་ཕི་ནི་ཤཱན་གྱི་ལས་འགུལ་འདི་གི་ངོ་སྤྲོད་བཅུད་བསྡུ་སུ་ཅིག་སྦེ་གསུང་ཚུགས་པ་ཅིན་བཀའ་དྲིན་ཆེ་ཟེར་ལགས། བཀའ་དྲིན་ཆེ་ཕུན་ཚོགས། མ་པ་ང་དངོས་མཐོང་རྒྱང་བསྒྲགས་ནང་ལུ་ཐོན་ར་མ་ནུམ། ཏེ་ཐོནམ་ད་ལུ་ཡོང་ཡང་ཟཝ་མས། ཡོང་ཟཝ་མས་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཏེ་ལཱ་ཡང་ང་བཅས་ར་འབད་སྨོ། ལོ་རྒྱུས་འདི་ང་བཅས་ར་སླབ། འདི་ལོ་རྒྱུས་འདི་ང་བཅས་ར་གི་ཏེ་ང་བཅས་ར་གི་བསྟོད་པ་ཅིག་ང་བཅས་ར་གིས་འབད་དོ་བཟུམ་སྦེ་ཚོར་སྦེ་འབདཝ་ད་ལུ་ཨ་ཙི་ཅིག་ཏེ་ནཱ་འོང་ནི་གི་ཨ་ཙི་ཡོང་ས་ཅིག་ཡོང་ས་ཅིག་དེ་སྦེ་ཟེར་ཅི་རུང་ད་རེས་ཀྱི་ཐོག་ཁར་ཡོད་པའི་གི་རྒྱལ་ཁབ་ཡོངས་ལུ་ཕན་ཐོགས་པའི་གི་ལཱ་ཅིག་མས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་གིས་རྒྱང་མཐོང་དང་ཐོན་ཆེ་གི་ཟེར་མནོ་བསམ་བཏང་མི་དེ་ལས་བརྟེན་ཏེ་ད་རེས་ཀྱི་ལས་འགུལ་གྱི་ཐོག་ཁར་ཡོད་པའི་ཡང་པ་ལཱ་འདི་ཁག་ཆེ་ཏོག་ཏོ་ཨིན་པས། ཏེ་སླབ་མི་གི་འདི་ང་བཅས་ཀྱི་ད་ལྟོ་སི་ཊེན་ཌརཌ་ཌེ་ཕི་ནི་ཤཱན་ནང་ལས་ཧའི་ཌེ་ཕི་ནི་ཤཱན་ནང་ལུ་ཡར་རྒྱས་འགྱོ་གི་ལོ་རྒྱུས་ཨིན་པས། དེ་འབདཝ་ད་ལུ་དེ་མདོར་བསྡུས་སུ་ཅིག་སྦེ་སླབ་པ་ཅིན་འདི་ལཱ་གི་ཐད་ཁར་ལས་སྦོམ་ཤོས་སྦོམ་ཤོས་འདི་ཏེ་སི་ཊེན་ཌརཌ་ཌེ་ཕི་ནི་ཤཱན་ནང་ལས་ཧའི་ཌེ་ཕི་ནི་ཤཱན་ནང་ལུ་ཡར་རྒྱས་འགྱོ་ནི་གི་འདི་ཨིན། དེ་འབདཝ་ད་ལུ་ལཱ་འདི་ལུ་མ་པ་ཨ་ནི་སྦེ་གོ་བ་ཅིན་ཡོད་པའི་ལཱ་ཡོད་པའི་ཁག་ལྔ་དེ་ཅིག་གི་རྩིས་ཡོད། སྦོམ་ཤོས་སྦོམ་ཤོས་འདི་སི་ཊེན་ཌརཌ་ཌེ་ཕི་ནི་ཤཱན་ནང་ལས་ཧའི་ཌེ་ཕི་ནི་ཤཱན་ནང་ཡར་རྒྱས་འགྱོ་ནི་འདི་ཨིན། གཉིས་པ་ཟེརཝ་ད་ལུ་ང་བཅས་ཏེ་ད་དངོས་མཐོང་སྦེ་ལས་རིམ་འདི་ཚུ་རྫོང་ཁ་བཤད་དེ་གིས་སྦེ་ནངས་པ་གནངས་ཚེ་བཙག་འཐུ་གནང་འབདཝ་ད་ལུ་ང་བཅས་ར་གི་འདེམས་ངོ་འདི་ཚུ་གི་བར་ན་གུ་ལུ་ཌི་བེཊ་འགྲན་བསྡུར་འདི་ཚུ་འབད་འབདཝ་ད་ལུ་དེ་ཚུ་ཡང་ང་བཅས་དངོས་མཐོང་སྦེ་རྫོང་ཁ་ནང་མ་སྟོན་ནི་གི་དོན་དག་ལུ་ཨ་ནི་ཚུ་གི་དོན་དག་ལུ་ང་བཅས་ཀྱིས་ཅ་ཆས་ཅིག་མཁོ་སྒྲུབ་འབད། ཏེ་དེ་གིས་མི་དོ་ཏེ་ང་བཅས་མཇུག་ལས་མཇུག་སུ་ལུ་ད་རེས་དུས་ཀྱི་འགྱུར་བ་དང་གཅིག་ཁར་འཁྲིལ་ཏེ་གིས་སྦེ་ཏེ་དཔེ་བཞག་པ་ཅིན་ནད་གཞི་ང་བཅས་ཀོ་བིཌ་ཀྱི་ནད་གཞི་ཐོན། ཀོ་བིཌ་ཀྱི་ནད་གཞི་འདི་ཏེ་མི་ཚེ་གཅིག་ལུ་ཚར་གཅིག་དེ་ཅིག་ཐོན་མི་ཟེར་མེན་པར་ད་ལོ་100་ཅིག་དེ་ཅིག་གི་ཤུལ་ལས་ཐོནམ་ད་ལུ་དོ་རུང་ར་ཏེ་ཧེ་མ་ལོ་100་ཅིག་གི་ཧེ་མ་ག་དེ་སྦེ་འབད་ཡི་ག་ཟེར་བལྟ་ནི་གི་དོན་དག་ལུ་ད་རེས་འབད་མི་ཚུ་ག་ར་བསྡུ་བཞག་དགོ་པ། ཨ་ནི་བསྡུ་བཞག་ནི་གི་དོན་དག་ལུ་ཨར་ཀའིབ་ཀྱི་ཅ་ལ་ཅིག་བཙུགས་ཅི། དེ་ལས་ང་བཅས་ཝར་ཅུ་ཨལ་སི་ཊུ་ཌི་ཡོ་ཟེར་ཏེ་གནས་ཚུལ་སྟོན་ནི་དང་ལས་རིམ་གྱི་དོན་དག་ལུ་སི་ཊུ་ཌི་ཡོ་ཅིག་བཟོ་སྟེ་གིས་སྦེ་ཡོད། ཏེ་མ་དངུལ་ཡོངས་བསྡོམས་ཀྱི་ཐད་ཁར་ཡོདཔ་འདི་འབད་བ་ཅིན་འདི་ས་ཡ་250་ཐམ་པ་དེ་ཅིག་གི་རྩིས་ཨིན། ཐོབ་ནི་གི་འདི་གནང་བ་འདི་ནམ་གྲུབ་ཅི་ཟེར་བ་ཅིན་འདི་གནམ་ལོ་2021མཇུག་བསྡུ་ཁམས་ཅིག་ཁར་ལུ་ཏེ་གནང་བ་གནང་ཡི། ཏེ་མཇུག་བསྡུ་དགོཔ་འདི་ད་རེས་ཀྱི་དབྱིན་ཟླ་དྲུག་པའི་ནང་མཇུག་བསྡུ་དགོཔ་ཨིན། ལགས་སོ་ལགས། ད་བཅུད་བསྡུ་བ་ཅིན་ཡོདཔ་ཅིག་མ་དངུལ་ལས་བཅད་སོང་པ་ཅིན་ས་ཡ་250་དེ་ཅིག་གི་ལས་འགུལ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ཏི་རུ་ལས་བཅད་སོང་པ་ཅིན་ཏི་རུ་མ་ཧིང་བཟོཝ་ཅིག་ཨིན་པས་ཟེར། ཨིནམ་ད་ལུ་ད་རེས་འཕྲུལ་རིག་གི་ལེགས་བསྒྱུར་དེ་སྦེ་འོང་བསྒྱུར་བཅོས་དེ་སྦེ་འོང་འབདཝ་ད་མི་ལུ་ཧེ་མ་དང་ཕྱད་པ་ཅིན་ཞབས་ཏོག་ལས་བཅད་སོང་རུང་མཐུན་རྐྱེན་ལས་འབད་སོང་ཅི་རུང་ཧེ་མ་དང་ཕྱད་པ་ཅིན་ཁེ་ཕན་ཐེབས་ཅིག་ག་ཅི་བཅོ་ཚུགས་པའི་གི་གོ་སྐབས་ཡོད་ག་ཟེར་ལགས། ད་རེས་ཀྱི་འཕྲུལ་རིག་གོང་འཕེལ་ལས་བརྟེན་ཏེ་གིས་སྦེ། མ་པ་ད་རེས་ང་བཅས་ད་སི་ཊེན་ཌརཌ་ཌེ་ཕི་ནི་ཤཱན་ལས་ཧའི་ཌེ་ཕི་ནི་ཤཱན་ལུ་ཡར་རྒྱས་གཏོང་མི་ཚུ་འདི་ལུ་ཁག་ཆེ་ཤོས་ཆེ་ཤོས་འདི་ཏེ་ང་བཅས་རྒྱང་མཐོང་ཊི་ཝི་གཟིགས་བཞུགས་མི་ཚུ་ལུ་ཕན་ཐོགས་དགོ་པས། ལགས། ཏེ་ད་ཁེ་ཕན་འདི་ག་དེ་སྦེ་ཡོདཔ་ཟེར་བ་ཅིན་འདི་གཟིགས་གཟིགསཔ་ཅིག་ར་ཏེ་མཁྱེན་ཚུགས། མཁྱེན་ཚུགས་ཟེར་མི་འདི་ག་དེ་སྦེ་ཟེར་བ་ཅིན་འདི་སི་ཊེན་ཌརཌ་ཌེ་ཕི་ནི་ཤཱན་གྱི་ཐད་ཁར་ལྷོདཔ་ད་ལུ་ང་བཅས་ཟླཝ་གཉིས་དེ་ཅིག་གི་ཧེ་མ་སི་ཊེན་ཌརཌ་ཌེ་ཕི་ནི་ཤཱན་ནང་ལུ་ང་བཅས་རྒྱང་མཐོང་ཊི་ཝི་འདི་རྒྱང་བསྒྲགས་འདི་ཏེ་སི་ཊེན་ཌརཌ་ཌེ་ཕི་ནི་ཤཱན་ནང་ལུ་འབད་དེ་གིས་སྦེ་སྡོད་ཅི། ད་རེས་འབདཝ་ད་ལུ་ཧའི་ཌེ་ཕི་ནི་ཤཱན་འབདཝ་ད་ལུ་དེ་གཉིས་ཀྱི་བར་ན་ལུ་ཧའི་ཌེ་ཕི་ནི་ཤཱན་གྱི་ཐད་ཁར་ལྷོདཔ་ད་འདི་གནམ་མེད་ས་མེད་གསལ་ཏོག་ཏོ་གནམ་མེད་ས་མེད་ཧིང་སངས་ས་སྦེ་ཨིན་པས། ཏེ་ད་སི་ཊེན་ཌརཌ་ཌེ་ཕི་ནི་ཤཱན་དང་ཧའི་ཌེ་ཕི་ནི་ཤཱན་གྱི་བར་ན་ཁྱད་པར་སྦེ་བལྟ་བ་ཅིན་འདི་སི་ཊེན་ཌརཌ་ཌེ་ཕི་ནི་ཤཱན་འདི་ཨ་ཙི་རབ་རིབ་ས་ཅིག། ཧའི་ཌེ་ཕི་ནི་ཤཱན་གྱི་ཐད་ཁར་གནམ་མེད་ས་མེད་ཧིང་སངས་ས་གནམ་མེད་ས་མེད་གསལ་ཏོག་ཏོ། གཞན་འདི་ལུ་གདོང་གུ་བ་སྤུ་ཅིག་ཡོད་རུང་མཐོངམ་མས། གདོང་གུ་དམ་རིམ་ཅིག་ཡོད་རུང་མཐོངམ་མས། ཧིང་སངས་ས་འདུག་པ། ད་ཨ་ནི་འབདཝ་ད་ལུ་མི་སེར་འདི་ཚུ་དང་ང་བཅས་རྒྱལ་ཁབ་ཡོངས་ལུ་རྒྱང་མཐོང་ཊི་ཝི་གཟིགསཔ་ད་ལུ་ཏེ་ག་ཅི་ར་ང་བཅས་ཧ་ཏེ་ལས་ལས་རིམ་སྟོན་ཏེ་འབད་རུང་གནས་ཚུལ་ཕུལ་ཏེ་འབད་རུང་ཏེ་ཧིང་སངས་ས་སྦེ་ལེགས་ཤོམ་སྦེ་གཟིགས་ཚུགས་ནི་མས། ལགས་སོ་ལགས། ད་ཅི་འདི་ང་བཅས་ར་འཕྲུལ་རིག་གི་གོམ་པ་མདུན་དུ་སྤོ་བའི་གི་ནམ་དུས་དང་འབྲེལ་ཏེ་གིས་སྦེ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ད་རེས་ཧའི་ཌེ་ཕི་ནི་ཤཱན་གྱི་འཕྲུལ་རིག་འདི་ཚུ་གི་ཞབས་ཏོག་འདི་ཚུ་གཞི་བཙུགས་གནང་པ་གིས་མ་ཚད་ཞབས་ཏོག་འདི་ཚུ་ཕུལ་ནི་འགོ་བཙུགས་འབདཝ་ད་དེ་གི་ཞབས་ཏོག་འདི་ང་བཅས་རྒྱལ་ཁབ་མཐའ་དབུས་མེད་པའི་གི་ས་གོ་ཚུ་ནང་ཐོབ་ཚུགས་ག་ཟེར་མི་ཅིག་ལགས། དེ་རྒྱལ་ཁབ་ཡོངས་ལུ་ར་ཐོབ་ཚུགས། ལགས། རྒྱལ་ཁབ་ཡོངས་ལུ་ཐོབ་ཚུགས་ཟེར་མི་འདི་ག་ཅི་སྨོ་ཟེར་བ་ཅིན་འདི་ཏེ་སྟོན་ནི་གི་ཐད་ཁར་ལྷོདཔ་ད་ལུ་འདི་རྒྱལ་ཁབ་ཡོངས་ལུ་ཏེ་ཀེ་བཱལ་ལས་བརྒྱུད་དེ་གིས་སྦེ་སྟོན་དོ། ཀེ་བཱལ་མ་ལྷོད་པའི་གི་ས་གོ་ནང་ལུ་ཏེ་DTH ཀེ་ཡུ་བེནཌ་གི་སེ་ཊེ་ལའིཊ་གིས་འབད་ཞིན་ན་ཏེ་DTH གིས་སྦེ་སྟོན་ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་རྒྱལ་ཁབ་ཡོངས་ལུ་ར་ཁྱབ་སྦེ་ཡོད། ནཱ་རྒྱལ་ས་ཐིམ་ཕུག་ཙམ་ཅིག་མེན། ཏེ་ག་ཏེ་ར་འབད་དེ་འབད་སོང་རུང་ར་དེ་གི་ཐད་ཁར་ལྷོདཔ་ད་སྟབས་མ་བདེཝ་ག་ནི་ཡང་མེད། ལགས་ལགས། ད་དེ་གི་ཐད་ཁར་ལྷོདཔ་ད་སྟབས་མ་བདེཝ་མེདཔ་འདྲཝ་ཅིག་འབད་བ་ཅིན་མ་གཞི་འཕྲུལ་རིག་གི་གོམ་པ་མདུན་དུ་སྤོ་འབད་མི་ཚུ་ག་ར་གིས་བློ་གཏད་ཚུགསཔ་ཡིད་ཆེས་བསྐྱེད་ཚུགས་པའི་གི་གཞི་ཅིག་སྦེ་ང་ར་གིས་དེ་སྦེ་ཚོརཝ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ང་བཅས་ར་རྒྱང་བསྒྲགས་ཀྱི་འགན་ཁུར་འདི་གནས་ཚུལ་སྤེལ་ནི་གི་ཅིག་དེ་ལས་མི་མང་ལུ་གོ་བརྡ་གི་ལས་རིམ་འདྲཝ་དེ་ལས་སྟབས་བདེཝ་མ་བདེ་བའི་གི་ལས་རིམ་འདི་ཚུ་བཟོ་འབདཝ་ད་ངོ་མ་འདི་ར་ང་བཅས་མཆོད་ཐེབས་ཅིག་ཁར་ལུ་ཅ་ཅོང་ཅོང་ག་དེ་སྦེ་ར་ཡོད་དེ་གིས་སྦེ་འབད་སོང་རུང་ནང་གཟུགས་ནང་ན་ལུ་ནང་གཟུགས་འདི་མེདཔ་འདྲཝ་ཅིག་འབད་བ་ཅིན་མཆོད་ཐེབས་འདི་སྐོར་ར་རྐྱབ་མི་འོང་ག་ཟེར་གྱི་དོགས་པ་ཆགས་དགོ་ནི་ཨིན་པས་ཟེར། གཞི་འདི་ཚུ་ལུ་བཟུང་སྟེ་གིས་སྦེ་ད་ལས་ཕར་འཕྲུལ་རིག་གོང་འཕེལ་དང་བསྟུན་བསྟུན་པའི་གི་ལས་རིམ་འབད་རུང་འདྲ་གནས་ཚུལ་འབད་རུང་འདྲ་མ་གཞི་ཧེ་མ་མིན་འདུག་ཟེར་ཞུ་ནི་མེད་ལགས། ཨིན་རུང་འཕྲུལ་རིག་གོང་འཕེལ་འགྱོཝ་དང་གཅིག་ཁར་ང་བཅས་ར་གིས་ལེགས་བཅོས་འབད་དགོཔ་བཅའ་ཁ་བཅོ་ཁ་རྐྱབ་སྟེ་གིས་སྦེ་ནཱ་ལས་ཕར་ཐེབས་ར་མི་གི་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་གི་ཐབས་ཤེས་དང་འཆར་གཞི་ཅིག་ག་དེ་སྦེ་ར་ཡོད་ག་ཟེར་ལགས། ལགས། ནཱ་གིས་གསུངས་མི་འདི་བདེན་ལགས། ག་ཅི་སྨོ་ཟེར་བ་ཅིན་འདི་ང་བཅས་ཀྱིས་ཧིང་སངས་ས་གནམ་མེད་ས་མེད་དོན་འཁྲུལ་ཏེ་ག་དེ་སྦེ་རུང་གཟིགས་ཚུགས་ཏེ་འབད་ཚུགས་རུང་ར་ང་བཅས་ནཱ་ལས་གནས་ཚུལ་ཕུལ་ཏེ་འབད་རུང་གནས་ཚུལ་འདི་བཅུད་ཡོདཔ་ཅིག་ཁུངས་ཡོདཔ་ཅིག་མི་སེར་ལུ་ཕན་ཐོགསཔ་ཅིག་སྦེ་ཕུལ་དགོ་པས་ལགས། ལས་རིམ་ཅིག་ཕུལ་ཏེ་འབད་རུང་ལས་རིམ་འདི་ཏེ་གནམ་མེད་ས་མེད་ཞིབ་འཚོལ་འདི་ཚུ་མ་ཐུབ་ཐུབ་སྦེ་འབད་ལས་རིམ་འདི་གོ་བརྡ་འཕྲོད་ཏོག་ཏོ་སྦེ་ལས་རིམ་སྦེ་ཕུལ་ཚུགསཔ་འབད་དགོ་པས་ལགས། ད་འདི་ཚུ་འབད་ནི་གི་ཏེ་ཁ་ཡོདཔ་ད་ཏེ་གནམ་མེད་ས་མེད་ལཱ་འབད་དགོཔ་ལེ་ཤ་ར་འདུག། ཏེ་མ་པ་ཧེ་མ་དང་གཅིག་ཁར་ཕྱདཔ་ད་ཏེ་ད་རེས་ཚུན་ཚོད་ཀྱི་ནང་འཁོད་ལུ་ཡར་རྒྱས་འདི་ཏེ་ལེ་ཤ་ར་ཡར་སོ་ཡི། ཡར་རྒྱས་ཡར་སོ་སྟེ་འབད་ཚུགས་རུང་ད་རུང་ནཱ་ལས་མར་ལཱ་འབད་དགོཔ་ལེ་ཤ་ར་འདུག་ལགས། དང་པ་ཅིག་ཟེརཝ་ད་ལུ་ང་བཅས་ནཱ་ལུ་ད་ཨ་ནི་གནས་ཚུལ་དང་ལས་རིམ་གྱི་ཐད་ཁར་ལྷོདཔ་ད་ལུ་སྦྱོང་བརྡར་གྱི་ཐད་ཁར་ལྷོདཔ་ད་ལུ་ཧིང་ངེ་ཐིང་ངེ་སྦེ་ཕུལ་དགོཔ་འདི་ཁག་ཆེ། དེ་ལས་ང་བཅས་ར་ནཱ་ལུ་མི་འདི་ཚུ་གཡུས་ནང་ལས་བཙུགསཔ་ད་ལུ་འདི་ཚུ་གི་ཐད་ཁར་ལྷོདཔ་ད་ལུ་ང་བཅས་ལྷོདཔ་ད་ལུ་གནམ་མེད་ས་མེད་སྒྲིང་སྒྲི་སྦེ་ཧིང་ངེ་ཐིང་ངེ་སྦེ་དྲག་ཐག་ཕུ་ཐག་སྦེ་ཧིང་སངས་ས་སྦེ་ཏེ་མི་ག་དྲགཔ་ཟེར་འདི་གིས་སྦེ་བཙུགས་ནི་གི་ལམ་ལུགས་ཚུ་བཟོ་དགོ་པས། ནཱ་བཙུགས་ཚརཝ་ད་ལུ་བདག་འཛིན་ལེགས་ཤོམ་སྦེ་འཐབ་མི་འདི་ཁག་ཆེ། བདག་འཛིན་རྐྱངམ་ཅིག་འཐབ་པ་གིས་མི་དོ། ཏེ་ལཱ་འབད་མི་དང་མ་འབད་མི་གོ་ཆོད་མི་དང་མ་ཆོད་མི་བར་ན་ལུ་དེ་གཉིས་ཀྱི་བར་ན་ལུ་ཕྱི་གསལ་ནང་གསལ་རྐྱབ་དགོཔ་འདུག། ཏེ་ད་ཡར་རྒྱས་ལེགས་ཤོམ་སྦེ་ར་གཏོང་དགོ་པ་ཅིན་ཏེ་གཏོང་ནི་གི་ཏེ་ཐབས་ལམ་གྱི་ཐད་ཁར་ལྷོདཔ་ད་ང་བཅས་ལྷོདཔ་ད་ལུ་ཏེ་ལེགས་ཤོམ་སྦེ་ར་འགྲིག་སྟེ་ཡོད་ཟེར་ཞུ་ནི་ལགས། ཏེ་ད་ཨ་ལུ་གཡུས་ནང་བཙུགས་པའི་གི་ནམ་ལས་ཉིནམ་ལས་འགོ་བཙུགས་ཏེ་གིས་སྦེ་ནཱ་ལྷོདཔ་ད་ལུ་བདག་འཛིན་ག་དེ་སྦེ་འཐབ་ན་སྦྱོང་བརྡར་ག་དེ་སྦེ་བྱིན་ན་སྒྲིག་ག་དེ་སྦེ་བཙུགས་ན་ལཱ་འབདཝ་དང་མ་འབད་མི་བར་ན་ཁེ་ཕན་ཁྱད་པར་ག་དེ་སྦེ་བརྩི་ནི་ཨིན་ན་ཕྱི་གསལ་ནང་གསལ་ཅིག་ག་དེ་སྦེ་རྐྱབ་ན་ཏེ་འདི་ཚུ་ག་ར་ང་བཅས་ལྷོདཔ་ད་ལུ་ང་བཅས་ནང་སོ་ནང་བསྟུན་གྲོས་འབད་དེ་གིས་སྦེ་ལཱ་འབད་དེ་ཡོད་ལགས། ལགས་ལགས། མ་པ་འཕྲུལ་རིག་གི་ཁ་ཐུག་ལས་ད་རེས་ཧེ་མ་ཡམ་ཡོམ་ཅིག་ལས་བརྒལ་མ་མཐོང་མི་འདི་ད་རེས་ཧིང་སངས་ས་དྭངས་འཕྲོས་འཕྲོས་ཐོན་སྦེ་ད་ཅི་གནས་ཚུལ་ནང་ནཱ་གིས་དེ་སྦེ་གསུངས་གནངམ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ད་རེས་འཕྲུལ་རིག་གི་གནམ་ལངས་འབདཝ་ད་ལུ་ལག་པ་ལུ་སི་མཱརཊ་ཕོན་ཟེར་སླབ་ཨིན་པས། ལག་པ་ལུ་བརྒྱུད་འཕྲིན་མ་ཤེས་མི་ག་ཡང་མིན་འདུག་ཟེར་ལགས། རྒྱང་མཐོང་འདི་མི་ཡོད་ཚད་ཅིག་གིས་མི་བལྟ་ག་ཟེར་བ་ཅིན་བལྟ་མི་བལྟ་མི་ར་འདུག་ལགས། མ་བལྟ་མི་མ་བལྟ་མི་ར་འདུག་ཟེར། ཨ་ནི་འབདཝ་ད་ང་བཅས་རྒྱང་མཐོང་དང་རྒྱང་བསྒྲགས་འདི་ཚུ་ག་དེ་སྦེ་ར་ཞུ་སྟེ་གིས་སྦེ་འབད་རུང་འདི་ཚུ་ལག་ལེན་འཐབ་མི་འདི་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་གདོང་ལེན་ཅིག་སྦོམ་སྦེ་ར་ཡོད་དོ་བཟུམ་མའི་གི་ཚོར་སྣང་བྱུངམ་ཨིན་པས་ཟེར། དེ་ནང་ལུ་སོ་ཤལ་མི་ཌི་ཡ་པི་ལེཊ་ཕོམ་ལེ་ཤ་ཡོད་པའི་སྒང་ལས་ཏེ་ཨ་ནི་འབདཝ་ད་ང་བཅས་ར་གི་གདོང་ལེན་འདི་འདི་ཨིནམ་འདྲཝ་ཅིག་འབད་བ་ཅིན་མ་འོངས་པའི་གི་ནང་ལུ་OTT་ཟེར་སླབ་ཨིན་པས་སྨོ་ལགས། ང་བཅས་ར་གི་གནས་ཚུལ་དང་ལས་རིམ་འདི་ཚུ་ཡང་ཨ་ནི་བཟུམ་མའི་གི་ས་གོ་དང་གོ་སྐབས་འདི་ཚུ་ལེན་པའི་ཤུལ་ཨ་ནི་ཚུ་ནང་བཙུགས་ཏེ་གིས་སྦེ་རྒྱ་སྐྱེད་བཏང་བའི་གི་ཐབས་ལམ་མི་ག་ར་གིས་སྤྱོད་ཚུགས་པའི་གི་ཐབས་ཤེས་ཅིག་སྒྲིག་ཚུགས་པའི་གི་གོ་སྐབས་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ལགས། དེ་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ར་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཧེ་མ་བཟུམ་སྦེ་ཆུ་ཚོད་6་དུམ་གྲ་ལུ་ཊི་ཝི་གི་གདོང་ཁར་བཞག་སྦེ་གནས་ཚུལ་གཟིགས་མི་ཐད་ཁར་ལྷོདཔ་ད་ལུ་གྱངས་ཁ་གི་ཐད་ཁར་ལྷོདཔ་ད་ཧེ་མ་བཟུམ་སྦེ་མེད་ལགས། ད་ཆུ་ཚོད་6་ཙམ་ཅིག་མེན་ཆུ་ཚོད་7་ཆུ་ཚོད་8་ལུ་ཧེ་མ་འབད་བ་ཅིན་ཏེ་གནས་ཚུལ་འདི་རན་དོ་ཟེར་འོང་ལས་ཏེ་ག་ར་གདོང་ཁར་ཇ་ཡི་ཕོརཔ་ཅིག་བཀལ་འབད་ཞིནམ་ལས་ཏེ་གནས་ཚུལ་གཟིགས་ཏེ་བཞུགས་མི་ཡོད་པ་ལགས། ད་རེས་ཀྱི་ཐད་ཁར་ལྷོདཔ་ད་ལུ་འདི་ད་དེ་སྦེ་གཟིགས་མི་མེད་ལགས། ག་ཅི་སྨོ་ཟེར་བ་ཅིན་ཏེ་དུས་ཀྱི་འགྱུར་བ་དང་གཅིག་ཁར་འཁྲིལ་ཏེ་གིས་སྦེ་རོགས་ག་ར་གི་ཕྱག་ལུ་མོ་བཱའིལ་ཊེ་ལི་ཕོན་བསྣམས་ཏེ་གིས་སྦེ་འདུག། ཏེ་ད་མོ་བཱའིལ་ཊེ་ལི་ཕོན་ནང་ལུ་གིས་སྦེ་གནས་ཚུལ་ཡང་དེ་ནང་གཟིགས་དཔ་མས། ལས་རིམ་ཡང་དེ་ནང་གཟིགས་དཔ་མས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ད་ད་རེས་ང་བཅས་ཀྱི་གནས་ཚུལ་གྱི་ཝེབ་སའིཊ་བཟུམ་ཅིག་ཁར་འབད་བ་ཅིན་ཏེ་དེ་ནང་ལུ་གནས་ཚུལ་གཟིགས་མི་མི་གི་གྱངས་ཁ་བལྟ་བ་ཅིན་ཏེ་མི་འབུམ་བཞི་དང་སྟོང་ཕྲག་50་ཐམ་པ་དེ་ཅིག་གི་རྩིས་ཡོད་ལགས། ཏེ་དེ་འབདཝ་ད་ལུ་ང་བཅས་ད་མི་འབུམ་བཞི་དང་སྟོང་ཕྲག་50་ཐམ་པ་དེ་ཅིག་གི་རྩིས་གནས་ཚུལ་འདི་ང་བཅས་ཀྱི་ཝེབ་སའིཊ་ནང་སྦེ་ང་བཅས་ནིའུསི་གི་ཝེབ་སའིཊ་ནང་སྦེ་གཟིགས་དོ་ཟེར་ཏེ་ང་བཅས་ཉན་ཚོར་སྡོད་པ་མི་བཏུབ་པས་ལགས། ད་རུང་ནཱ་ལས་ཕར་ང་བཅས་ཀྱིས་ད་ད་རེས་དུས་ཅི་གི་ལོ་ནང་ར་ང་བཅས་ཨ་ནི་OTT་གི་པི་ལེཊ་ཕོམ་ཅིག་བཙུགས་ནི་གི་ལཱ་འབད་དོ། ཏེ་OTT་གི་པི་ལེཊ་ཕོམ་གྱི་ཐད་ཁར་ལྷོདཔ་ད་ལུ་ཏེ་བཙུགས་ནི་གི་ཐད་ཁར་ལྷོདཔ་ད་གནམ་མེད་ས་མེད་ལཱ་ཁག་མིན་འདུག་ལགས། ལགས། ག་ཅི་སྨོ་ཟེར་བ་ཅིན་ཏེ་ཁག་ཆེ་ཤོས་ཤོས་འདི་ལག་པར་ཏི་རུ་མས། ལག་པར་ཏི་རུ་འདི་ར་ཡོད་པ་ཅིན་ཏེ་OTT་གི་པི་ལེཊ་ཕོམ་བཙུགས་ནི་གི་ཐད་ཁར་ལྷོདཔ་ད་ཏེ་གནམ་མེད་ས་མེད་ལཱ་ཁག་མིན་འདུག་པ་ལགས། དེ་འབདཝ་ད་ལུ་OTT་གི་པི་ལེཊ་ཕོམ་འདི་བཙུགས་ཚརཝ་ད་ལུ་ནང་གི་གནས་ཚུལ་གྱི་ཐད་ཁར་ལྷོདཔ་ད་ལུ་ག་དེ་སྦེ་གོ་རིམ་བསྒྲིགས་ཏེ་གིས་སྦེ་བཙུགས་ནི་ཨིན་ན། ལས་རིམ་གྱི་ཐད་ཁར་ལྷོདཔ་ད་ལུ་མ་འདྲཝ་མ་འདྲཝ་ག་དེ་སྦེ་བཙུགས་ཚུགས་ག། ཏེ་ཨ་ནི་གི་འདི་ཁག་ཆེ་ལགས། ཏེ་དེ་འབདཝ་ད་དེ་ཚུ་ཡང་ད་ལྟོ་ང་བཅས་ད་ དུས་ཀྱི་འགྱུར་བ་དང་གཅིག་ཁར་འཁྲིལ་འབད་ཞིནམ་ལས་དུས་ཚོད་ང་བཅས་ལཱ་འབད་དོ་ལགས། འབད་ཚུགས་པ་ཅིན་དུས་ཅི་ལོ་མཇུག་བསྡུ་ཁམས་དེ་ཅིག་ཁར་ལུ་ང་བཅས་ཀྱིས་བཙུགས་ཚུགས་པའི་གི་འཆར་གཞི་ཨིན་ལགས། ལགས་ལགས། ད་རིས་ཀྱི་ལས་རིམ་འདི་ཧའི་ཌེ་ཕི་ནེ་ཤཱན་གྱི་ལས་འགུལ་གྱི་སྐོར་ལས་འབདཝ་ད་འདི་གུ་ར་ཞུ་དགོ་ནི་མས་ཟེར་ལགས། ད་འཕྲུལ་རིག་གི་རྒྱ་སྐྱེད་དེ་སྦེ་འབད་དེ་གིས་སྦེ་འབད་རུང་ཕྱོགས་གཅིག་ཁ་ཐུག་ལས་འདི་འཛིན་སྐྱོང་ལེགས་ཤོམ་འཐབ་རྒྱུན་སྐྱོང་ལེགས་ཤོམ་འཐབ་སྟེ་གིས་སྦེ་ནཱ་ལས་ཕར་ཡང་དུས་དང་དུས་སུ་ལུ་རྒྱ་སྐྱེད་གཏང་དགོཔ་འདྲཝ་ཅིག་འབད་བ་ཅིན་མི་སྟོབས་གོང་འཕེལ་གཏང་ནི་དེ་ལས་མི་གི་མཁས་རིག་དང་དེ་ལས་གཞན་མི་རིག་རྩལ་འདི་ཚུ་གོང་འཕེལ་གཏང་དགོཔ་འདི་མེད་ཐབས་མེདཔ་ཅིག་སྦེ་མཐོངམ་ཨིན་པས་ཟེར་ལགས། འཕྲུལ་རིག་འདི་ཚུ་འཛིན་སྐྱོང་ལེགས་ཤོམ་འཐབ་ཚུགས་ཀྱི་མི་མང་ལུ་ཞབས་ཏོག་ལེགས་ཤོམ་སྤྲོད་དགོཔ་འདྲཝ་ཅིག་འབད་བ་ཅིན། ཨ་ནི་འབདཝ་ད་ད་རིས་ལས་འགུལ་འདི་གི་ཆ་ཤས་ཅིག་སྦེ་སྦྱོང་བརྡར་གྱི་ལས་རིམ་ཚུ་ཡང་ག་དེ་སྦེ་གནང་དོ་ག་ཟེར་ལགས། མི་སྟོབས་གོང་འཕེལ་གྱི་ཐད་ཁར། ད་རེས་ཀྱི་ལས་འགུལ་གྱི་ད་རེས་ཀྱི་ལཱ་གི་མ་དངུལ་གྱི་གྲས་ཁ་ལས་ས་ཡ་15་དེ་ཅིག་གི་རྩིས་ཏེ་སྦྱོང་བརྡར་གྱི་དོན་དག་ལུ་ལོགས་སུ་སྦེ་བཞག་སྟེ་གིས་སྦེ་ཡོད་ལགས། ད་དེ་ནང་ལས་ཡོདཔ་ཅིག་ང་བཅས་ས་ཡ་10་དེ་ཅིག་གི་རྩིས་ས་ཡ་11་དེ་ཅིག་གི་རྩིས་དེ་ཅིག་ང་བཅས་དེ་ལས་ཟད་འགྲོ་གཏོང་ས་ཨིན། མི་ཡོདཔ་ཅིག་100་ལྷགཔ་ཅིག་གི་རྩིས་སྦྱོང་བརྡར་རེ་འབད་ཡི་ལགས། ནཱ་གིས་གསུང་དོ་བཟུམ་སྦེ་ཨིན། ཅ་ལ་གསརཔ་བཙུགསཔ་མས་སྨོ་ལགས། ཅ་ལ་གསརཔ་དེ་བཙུགས་པའི་སྒང་ལས་ཅ་ལ་གསརཔ་དེ་བདག་འཛིན་ག་དེ་སྦེ་འཐབ་ནི་ཨིན་ན། ལག་ལེན་ག་དེ་སྦེ་འཐབ་ནི་ཨིན་ན། ལཱ་ག་དེ་སྦེ་བཀོལ་ནི་ཨིན་ན། དེ་ཚུ་གི་སྦྱོང་བརྡར་རེ་འབད་དགོཔ་ཁག་ཆེ་ལགས། ཏེ་དེ་གིས་རྐྱངམ་ཅིག་གིས་ཡང་མི་དོ། ཏེ་ད་ང་བཅས་གནས་ཚུལ་བཟོ་མི་གི་ཐད་ཁར་ལྷོདཔ་ད་ལས་ཅ་ལ་འདི་མ་འདྲཝ་འབད་སྒང་ལས་གནས་ཚུལ་བཟོ་ནི་གི་ཐད་ཁར་ལྷོདཔ་ད་ལས་ཨ་ཙི་ཙི་ཏེ་བསྒྱུར་བཅོས་རེ་འབད་དགོཔ་ཐོནམ་ཨིན་མས། ལས་རིམ་གྱི་ཐད་ཁར་ལྷོདཔ་ད་ལས་བསྒྱུར་བཅོས་དུམ་གྲ་རེ་འབད་དགོཔ་ཐོནམ་ཨིན་མས། དེ་ཚུ་གི་ཐད་ཁར་ལྷོདཔ་ད་ལས་ཏེ་ང་བཅས་ལྷོདཔ་ད་ལས་དུས་ཅི་ད་རེས་ཀྱི་ལཱ་གི་ནང་ལས་ར་ཡོདཔ་ཅིག་མ་དངུལ་ལས་བཅད་པ་ཅིན་འདི་ས་ཡ་15་དེ་ཅིག་གི་རྩིས་སྦྱོང་བརྡར་གྱི་དོན་དུ་བཞག་འབད་ཞིནམ་ལས་མི་100་སྐོར་ཤ་དེ་ཅིག་གི་རྩིས་འདི་ང་བཅས་ལུ་སྦྱོང་བརྡར་འབད་ཡི་ལགས། ལགས་ལགས། ད་ནཱ་ལས་ཕར་གྱི་ལོ་རྒྱུས་སླབ་པ་ཅིན་ད་ཅི་མ་པ་ནཱ་ལས་ངོ་སྤྲོད་ནང་གསུངས་འབདཝ་ད་ལུ་རྒྱལ་ཡོངས་ཀྱི་ལས་རིམ་ཁག་ཆེ་ཏོག་ཏོ་ཅིག་འདི་རྒྱལ་ཡོངས་ཚོགས་སྡེ་གི་ཚོགས་འདུ་གི་བཙག་འཐུ་འདི་འཕྲལ་ར་འོང་འབདཝ་ད་འདི་ཚུ་གནམ་མེད་ས་མེད་སང་ལངམ་པའི་གི་གཞི་ཅིག་སྦེ་གསུངམ་ཨིན་པས་ཟེར། ཨ་ནི་འབདཝ་ད་ང་ར་གི་ཁ་ཐུག་ལས་ཞུ་དགོཔ་འདི་ད་ནཱ་ལས་ཕར་རྒྱལ་ཡོངས་ཚོགས་འདུ་གི་བཙག་འཐུ་གི་རིམ་པ་འདི་ཚུ་འོང་འབདཝ་ད་མི་མང་གི་རྩོད་འགྲན་འགོ་འདྲེན་འཐབ་དགོ་པས། དེ་ལས་གནས་ཚུལ་གྱི་རིམ་པ་ལས་རིམ་གྱི་རིམ་པ་འདི་ཚུ་ཐེམ་ཐེ་ཁ་ལས་ཕར་སྒྲིག་སྟེ་འགྱོ་འབདཝ་ད་ལུ་ད་རེས་འཕྲུལ་རིག་གི་གོམ་པ་མདུན་དུ་སྤོ་མི་ད་རེས་ཀྱི་ཨིནམ་འདྲཝ་ཧེ་མ་གི་ཨིནམ་འདྲཝ་ཅིག་འབད་བ་ཅིན་སི་ཊེན་ཌརཌ་ཌེ་ཕི་ནེ་ཤཱན་ཨིན་པས། ད་རེས་ཧའི་ཌེ་ཕི་ནེ་ཤཱན་གྱི་སྒོ་ལས་འཐུས་ཤོར་རྒྱན་ཤོར་ག་ནི་ཡང་མེད་པར་ཕྱག་ཞུ་ཚུགས་པའི་གི་འོས་འབབ་ཅིག་གཟིགས་ཅི་ག་ཟེར་ལགས། དེ་གིས་ཏེ་ད་ཧེ་མ་དང་གཅིག་ཁར་ཕྱད་པ་ཅིན་ད་རེས་ལེ་ཤ་གིས་དྲག་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ཧེ་མ་གི་ཐད་ཁར་ལྷོདཔ་ད་འདི་ཅ་ལ་ག་ར་རྙིངམ་མས་ད་ལགས། ཅ་ལ་ག་ར་དགོཔ་དྲག་སོ་ནུག་ལགས། ཅ་ལ་ཡོདཔ་ཅིག་ཧེ་མ་གི་ཅ་ལ་ད་ལྕགས་སྒོ་རྐྱབ་པ་ཅིན་ལྕགས་ལྔ་ལས་ལྕགས་གཅིག་དེ་ཅིག་གི་རྩིས་འདི་ཏེ་གནམ་ལོ་1999་ལུ་བཙུགས་བཙུགས་པའི་གི་ཅ་ལ་ཨིན་པས་ལགས། ཏེ་ལྕགས་ལྔ་ལས་ལྕགས་བཞི་དེ་ཅིག་གི་རྩིས་འདི་ཏེ་གནམ་ལོ་2007་དེ་ཅིག་ཁར་བཙུགས་བཙུགས་པའི་ཅ་ལ་ཨིན་པས་ལགས། ད་1999་འདི་ཕར་སྦེ་ར་བཞག་ད་གནམ་ལོ་2007་ལུ་བཙུགས་པའི་གི་ཅ་ལ་གི་ཐད་ཁར་ལྷོདཔ་ད་ལས་ཅ་ལ་འདི་ཚུ་བཙུགས་ཏེ་གི་སྦེ་ཡོདཔ་ཅིག་ལོ་16་དེ་ཅིག་གི་རྩིས་ཡར་སོ་ནུག་ལགས། ཅ་ལ་ནང་ཏེ་རྒས་པ་སོ་ནུག་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་དངོས་མཐོང་གི་ལས་རིམ་སྦེ་སྟོན་ཏེ་འབད་རུང་གནམ་མེད་ས་མེད་ཡོང་ས་འདི་ཨི་ཡ་ཨི་ཡ་ཨི་ཡ་ད་ལྟོ་ར་མེདཔ་ཅིག་མི་ཐལ་ག་ནི་ཆ་ཆ་ལོང་སྟེ་གོ་སྦེ་སྨོ་ལགས། ད་རེས་ཀྱི་ཐད་ཁར་ལྷོདཔ་ད་ཅ་ལ་ག་ར་གསརཔ་འབད་དེ་འབད་ལགས། ཏེ་ད་ང་བཅས་ཀྱི་སི་ཊེན་ཌརཌ་ཌེ་ཕི་ནེ་ཤཱན་ལས་ཧའི་ཌེ་ཕི་ནེ་ཤཱན་ལས་སྤོ་ཡི་ཟེརཝ་ད་ལུ་ག་དེ་སྦེ་འདུག་ཟེར་བ་ཅིན་ཏེ་ཧེ་མ་ལས་ཡོད་མི་གི་སི་ཊེན་ཌརཌ་ཌེ་ཕི་ནེ་ཤཱན་གྱི་ཅ་ལ་འདི་ཚུ་རྫས་ཆུང་ཆུང་ལས་ར་དབུ་བཟུང་སྟེ་ཆ་མཉམ་འབད་བཀོ་སྟེ་གི་སྦེ་གསརཔ་བཙུགས་དགོ་པས་ལགས། དེ་འབདཝ་ལས་བརྟེན་ཏེ་གི་སྦེ་ནཱ་གིས་ད་ལྟོ་གཟིགས་ས་ཨིན། ཨ་ནཱ་ཀེམ་ར་གི་ཐད་ཁར་ལྷོདཔ་ད་ལས་ག་ར་གསརཔ་གསར་རྐྱང་ཨིན། དེ་གིས་མི་དོ་ཐབ་ཅིག་ལས་ར་དབུ་བཟུང་སྟེ་གི་སྦེ་ནཱ་མི་ལས་ར་དབུ་བཟུང་སྟེ་གི་སྦེ་རྫས་ཆུང་ལས་ར་དབུ་བཟུང་སྟེ་གི་སྦེ་ག་ར་གསརཔ་གསར་རྐྱང་འབདཝ་ལས་བརྟེན་ཏེ་གི་སྦེ་ཏེ་ད་ཧེ་མ་གི་ང་བཅས་འཐུས་ཤོར་གོང་ཤོར་ག་ནི་ཡང་མེད་པར་ང་བཅས་ཡར་ཏེ་ལས་ཕུལ་ཚུགས་ཅི། ད་རེས་ཀྱི་ཐད་ཁར་ལྷོདཔ་ད་ཅ་ལ་ག་ར་གསརཔ་ཨིན། ཏེ་དེ་འབདཝ་ལས་བརྟེན་ཏེ་སྦེ་ང་བཅས་ཡར་ཏེ་ལས་གསར་གསར་འདི་འདི་སྦེ་ཡོད་ཟེར་ཞུ་ནི་ལགས། ཕུལ་ཚུགས་པའི་གི་མནོ་བསམ་སྦོམ་སྦེ་ར་ཡོད་ཟེར། ང་བཅས་ཡར་ཏེ་ལས་ཕྱག་མ་ཐུབ་ཐུབ་པར་ཞུ་འོང་ཟེར། ད་ལས་འགུལ་འདི་གི་མ་དངུལ་གྱི་འཆར་དངུལ་གྱི་ལོ་རྒྱུས་ཅིག་ཞུ་འབད་བ་ཅིན་མ་པ་ཉུངམ་ལས་བལྟ་བ་ཅིན་ཉུང་དོ་བཟུམ་མཐོ་ལས་བལྟ་བ་ཅིན་མཐོ་དོ་བཟུམ་སྦེ་ཨིན་པས་ཟེར། ཨིན་རུང་ལས་འགུལ་འདི་ད་ཁ་པར་བཟུམ་ཅིག་སྦེ་ང་ར་གིས་འདི་ཚོར་སྣང་དེ་སྦེ་བྱུང་ཡི། ག་ཅི་སྨོ་ཟེར་བ་ཅིན་ལ་ལུ་ཅིག་ཅ་ལ་ར་མཁོ་སྒྲུབ་འབད་དགོཔ་ཐོན། ལ་ལུ་མི་སྟོབས་ཀྱི་གོང་འཕེལ་གྱི་ནང་ལུ་འཐུས་འདི་ཚུ་བཏང་དགོ་རུང་འདི་ནང་ལས་སྦེ་བཏོག་སྟེ་གི་སྦེ་བཏང་འབདཝ་ད་ལུ་འདི་ལས་འགུལ་དང་ཨིན་ཏེ་གི་སྦེ་འབད་རུང་ཅ་ལ་མཁོ་སྒྲུབ་ཀྱི་ཐད་ཁར་ལྷོདཔ་ད་དྲི་བ་ཞུ་དགོཔ་ཅིག་འདི་ང་བཅས་ར་ལས་འགུལ་ག་ཅི་ནང་འབད་རུང་ཅ་ལ་མཁོ་སྒྲུབ་འབདཝ་ད་ལུ་འདི་སྤུས་ཚད་ལྡན་ཏོག་ཏོ་ཅིག་ཡོད་ག་མ་ཟེར་ལགས། ཡུན་བརྟན་ནང་ལུ་འདི་གི་བརྟན་ཏོག་ཏོ་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཆགས་མི་ལེ་ཤ་ཐོན་པས་ཟེར། ལགས། ཨ་ནི་འབདཝ་ད་ད་རེས་མཁོ་སྒྲུབ་འབད་མི་གི་ཅ་ཆས་འདི་ཚུ་ལགས། མཁོ་སྒྲུབ་ག་ཏེ་ལས་འབད་ཡི་ག་འདི་ཚུ་ཞུན་དག་ཏོག་ཏོ་སྦེ་དབྱེ་ཞིབ་ཅིག་ག་དེ་སྦེ་ར་གནང་ཡི་ག་ཅིག་གསུང་ཚུགས་པ་ཅིན་ལགས། ད་ནི་ཅ་ལ་མཁོ་སྒྲུབ་ཀྱི་ཐད་ཁར་ལྷོདཔ་ད་འདི་ཚ་གྱང་ག་ནི་བཞེས་མི་དགོ་ཟེར་ཞུ་ནི། ལགས། ང་བཅས་ནཱ་གིས་གསུང་དོ་བཟུམ་སྦེ་ཨིན་རུང་གཞུང་གིས་ང་བཅས་ཀྱིས་གཞུང་ལུ་ཞུ། ང་བཅས་ཀྱིས་དངུལ་རྩིས་ལྷན་ཁག་ལུ་ཞུ། ང་བཅས་ཀྱིས་གཞུང་ལུ་ཞུ། ཏེ་གཞུང་གིས་རུང་ད་རྒྱལ་ཁབ་གཞན་ཁ་ལས་མར་གྲོགས་རམ་འཚོལ་ཏེ་གི་སྦེ་མ་དངུལ་འབོར་ཆེ་ཏོག་ཏོ་སྦེ་འཚོལ་ཏེ་གི་སྦེ་ང་བཅས་ཀྱི་ལག་པར་ལུ་སྤྲོད་གནངམ་ད་འདི་ ཏེ་ལེགས་ཤོམ་སྦེ་བཅོས་ཏེ་གི་སྦེ་འབད་མ་ཚུགས་པ་ཅིན་ཏེ་ང་བཅས་ར་ཧ་ཅང་སྦེ་མནོ་བསམ་ཅིག་ལེགས་ཤོམ་སྦེ་གཏང་དགོཔ་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ལཱ་འདི་ལཱ་ཁག་འདུག་ལགས། ལཱ་ལཱ་ཁག་ཡོད་དེ་ར་འབད་ཟེར་ཅི་རུང་ལཱ་ཁག་ཆེ་ཤོས་ཆེ་ཤོས་ལཱ་ལཱ་ཁག་ལཱ་ཁག་འདི་མ་དངུལ་འདི་འབད་དེ་འབད་ལགས། ལག་པར་མ་དངུལ་འདི་ར་ཡོད་པ་ཅིན་ཏེ་ཅ་ལ་མཁོ་སྒྲུབ་འབད་དགོ་རུང་འབད་ཚུགས། ང་བཅས་ར་ཧ་ཅང་སྦྱོང་བརྡར་འབད་དགོ་རུང་འབད་ཚུགས་པས་སྨོ་ཤིག་ལགས། དེ་འབདཝ་ལས་བརྟེན་ཏེ་གིས་འབད་རུང་ད་གཞུང་གིས་རུང་རྒྱ་གར་གཞུང་ལུ་ཞུ་གྲོགས་རམ་མ་ཐོབ་ཐོབ་སྦེ་ཚུད་སྦེ་ང་བཅས་ར་མནོ་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཧ་ཅང་ལས་ཅ་ལ་གི་ཐད་ཁར་ལྷོདཔ་ད་ཡེངས་ཏེ་གིས་འབད་རུང་ཚུད་ཅི་ལགས། ད་ཅ་ལ་བཟོ་ནི་གི་ཐད་ཁར་ལྷོདཔ་ད་ང་བཅས་རྒྱང་མཐོང་དང་རྒྱང་བསྒྲགས་ཀྱི་ཅ་ལ་འདི་མང་ཤོས་ག་ཏེ་བཟོ་དོ་ཟེར་བ་ཅིན་ཇ་པཱན་ལུ་བཟོ་དོ་ལགས། ཏེ་ལ་ལུ་ཅིག་ཡུ་ཨེསི་ལུ་བཟོ་དོ་ལགས། ལ་ལུ་ཅིག་ཡུ་རོབ་ལུ་བཟོ་དོ་ལགས། དེ་འབདཝ་ད་ལུ་ད་རེས་ང་བཅས་ཀྱི་ཐད་ཁར་ལྷོདཔ་ད་ལུ་འདི་ད་མ་དངུལ་འདི་རུང་རྒྱ་གར་གཞུང་ལས་གནང་གནངམ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཁྲོང་ཁྲོ་ཇ་པཱན་ལས་མཁོ་སྒྲུབ་འབད་བ་འབད་ནི་གི་ལམ་མིན་འདུག་ལགས། དེ་རུང་མ་དངུལ་འདི་འབོར་ཆེ་ཏོག་ཏོ་སྦེ་རྒྱ་གར་གཞུང་གིས་གནང་ལམ་ལུ་འབད་བ་ལས་བརྟེན་ཏེ་གིས་སྦེ་ང་བཅས་རྒྱ་གར་ལས་བརྒྱུད་དེ་གིས་སྦེ་ཏེ་མཁོ་སྒྲུབ་འབད་ཡི་ལགས། རྒྱ་གར་ལས་མཁོ་སྒྲུབ་རྒྱ་གར་ལས་བརྒྱུད་དེ་སྦེ་མཁོ་སྒྲུབ་འབད་དེ་ར་འབད་ཟེར་ཅི་རུང་ར་ཅ་ལ་གི་ཐད་ཁར་ལྷོདཔ་ད་འདི་བཟོ་ས་འདི་ཇ་པཱན་ལུ་ཨིན། ཇ་པཱན་ལ་ཅ་ལ་འདི་བཟོ་ས་འདི་ཡུ་ཨེསི་ལུ་ཨིན། ཅ་ལ་འདི་བཟོ་ས་འདི་ཡུ་རོབ་ལུ་ཨིན་ལགས། དེ་མ་ཚད་ལས་ང་བཅས་ནཱ་གི་ཨ་ནི་བཟོ་རིག་གི་མཁས་མཆོག་ང་བཅས་ཀྱི་ཨིན་ཇི་ནི་ཡར་བོརོཌ་ཀཱསཊ་ཀྱི་ཨིན་ཇི་ནི་ཡར་འདི་ཚུ་ག་ར་སྒྲིང་སྒྲི་ཡོད་ལགས། ཏེ་ཁོང་གིས་ད་ཅ་ལ་གི་ཐོན་ཚུལ་ཡང་ཁོང་གིས་ལེགས་ཤོམ་སྦེ་ར་ཤེས། གོང་གི་ཁེ་ཕན་གྱི་ཁོང་གིས་ལེགས་ཤོམ་སྦེ་ར་ཤེས། དེ་ལས་ཅ་ལ་གི་ལས་སྒོ་གི་སྐོར་ལས་ལེགས་ཤོམ་སྦེ་ར་ཤེས་ལགས། ཅ་ལ་གི་ཐད་ཁར་ལྷོདཔ་ད་འདི་ཡེངས་ནི་ཐིང་ནི་ར་ཨིན། དགྲ་དང་བུ་ཚ་ར་ཨིན། དེ་གི་ཐད་ཁར་ལྷོདཔ་ད་ལུ་ཏེ་ནཱ་གིས་ད་ལྟོ་དྲི་བ་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཡི། ག་ཅི་སྨོ་ཟེར་བ་ཅིན་ཏེ་རོགས་ད་མ་དངུལ་མང་ཤོས་ཅིག་ང་བཅས་ལག་པ་ལུ་སྤྲོད་སྦེ་གནང་འབདཝ་ད་ལུ་ཏེ་ང་བཅས་ཨ་ཙི་ལས་ག་དེ་སྦེ་བཅོ་ཡི་ག་ཟེར། ཅ་ལ་ག་དེ་སྦེ་མཁོ་སྒྲུབ་འབད་ཡི་ག་ཟེར། གོ་ཆོད་པའི་གི་ཅ་ལ་མཁོ་སྒྲུབ་འབད་ཡི་ག་ཟེར། རྒྱུ་ལས་རྒྱུ་ཚུ་ལུ་བརྟན་ཏོག་ཏོ་གི་ཅ་ལ་མཁོ་སྒྲུབ་འབད་ཡི་ག་ཟེར་གྱི་ཐུགས་ཀྱི་ཚ་གྱང་ཅིག་ཡོདཔ་མས་ལགས། དེ་འབདཝ་ལས་ཏེ་ང་བཅས་ཨ་ཙི་ལས་ཏེ་ཅ་ལ་འདི་ཚུ་གི་ཐད་ཁར་ལྷོདཔ་ད་ཡེངས་ནི་ཐིང་ནི་སྦེ་ར་མཁོ་སྒྲུབ་འབད་ཡི་ཟེར། ཏེ་གཞུང་ལས་གནང་མི་གི་མ་དངུལ་གྱི་ཐད་ཁར་ལྷོདཔ་ད་ལས་ཏི་རུ་ལྔ་མེན་མི་ཅིག་ས་ལུ་མ་ཤོར་བར་སྦེ་ཏི་རུ་ད་གཞུང་ལས་གནང་མི་འདི་ང་བཅས་ཨ་ཙི་མ་ཐུབ་ཐུབ་སྦེ་ར་འབད་ཕུལ་ཡི་ཟེར། ད་ཅ་ལ་གི་ལས་སྒོ་གི་ཐད་ཁར་ལྷོདཔ་ད་འདི་ལེགས་ཤོམ་ལེགས་ཤོམ་འདི་ཨིན་ན་ལེགས་ཤོམ་ལེགས་ཤོམ་འདི་མེན་ལགས། ལེགས་ཤོམ་ལེགས་ཤོམ་གི་འདི་ད་དཔེ་བཞག་པ་ཅིན་ང་བཅས་ནཱ་ལུ་ཨ་ནི་སི་ཊུ་ཌིའོ་ནང་ལུ་ཀེ་མ་ར་ཡོད་སྨོ་ལགས། ཀེ་མ་ར་འདི་ཚུ་གི་ཐད་ཁར་ལྷོདཔ་ད་ལུ་ཆ་ཚང་སྦེ་ཀེ་མ་ར་གཅིག་ལུ་ཆ་ཚང་སྦེ་འབད་བ་ཅིན་འདི་ས་ཡ་གསུམ་དེ་ཅིག་གི་རྩིས་མས་ལགས། ད་ཨ་ནི་གི་འདི་གོང་ཉུང་ཤོས་འདི་ཨིན་པས་ལགས། གོང་ལེ་ཤ་གནམ་མེད་ས་མེད་གོང་སྦོམ་གྱི་ཉོ་བ་ཅིན་འདི་ཀེ་མ་ར་གཅིག་ལུ་ར་ཡོདཔ་ཅིག་ས་ཡ་ལྔ་ས་ཡ་དྲུག་ཨ་ནི་འབད་མི་འདུག་ལགས། ཏེ་འདི་ཚུ་གི་ཐད་ཁར་ལྷོདཔ་ད་ལུ་འདི་མ་དངུལ་གྱིས་འགྱོ་མི་བཏུབ་པས། ཏེ་དེ་འབདཝ་ད་ལུ་ད་ནཱ་ཡོད་མི་གི་ཅ་ལ་གི་ཐད་ཁར་ལྷོདཔ་ད་འདི་ཅ་ལ་བྲཱནཌ་གི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་ཡེངས་ནི་ཐིང་ནི་ར་ཨིན་ལགས། ལགས་ལགས། ད་ཅ་ལ་གི་ཐད་ཁར་འབད་རུང་མ་དངུལ་དང་བསྟུན་ཏེ་སྦེ་གི་མཁོ་སྒྲུབ་ཅིག་མ་བཏུབ་བཏུབ་སྦེ་ར་དབྱེ་ཞིབ་གནང་སྟེ་གི་སྦེ་གྲུབ་ཅི་ཟེར་དེ་སྦེ་གསུངས་གནང་སྟེ་དེ་གིས་ཡུན་བརྟན་སྦེ་གནས་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ད་གཅིག་འདི་ད་རེས་ང་བཅས་ལྷོ་ཨེ་ཤི་ཡ་གི་རྒྱལ་ཁབ་དག་པ་ཅིག་དབྱེ་བ་དཔྱད་དེ་གི་སྦེ་བལྟ་བ་ཅིན་རྒྱལ་ཁབ་ཀྱི་ཆགས་ཐངས་ལས་འབད་རུང་ས་གོ་གི་རིམ་པ་ལས་འབད་རུང་ཡོདཔ་ཅིག་ང་བཅས་ར་གི་རྒྱལ་ཁབ་དང་ཆ་འདྲཝ་འབད་མི་ཚུ་ནང་ད་རེས་ང་བཅས་ཀྱི་ཧའི་ཌེ་ཕི་ནེ་ཤཱན་གྱི་ལྟག་ལས་རོགས་འཕྲུལ་རིག་གི་འགྱུར་བ་ལེ་ཤ་འགྱོ་སྟེ་གི་སྦེ་འདུག་ཟེར། ལོ་དག་པ་ཅིག་གི་རྒྱབ་ཁ་ལས་ད་རེས་བ་དྲག་སྦེ་གོམ་པ་མདུན་དུ་སྤོ་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགས་ཅི་ཟེར་ལགས། ལགས། ཧའི་ཌེ་ཕི་ནེ་ཤཱན་གྱི་ལྟག་ལས། ཨ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཧ་ཅི་ལས་སི་ཊེན་ཌརཌ་ཌེ་ཕི་ནེ་ཤཱན་ལས་ཧའི་ཌེ་ཕི་ནེ་ཤཱན་ལས་སྤོ་ཚརཝ་ཅིག་ར་ཨིན་ལགས། ལགས། ཡར་སེང་ཚརཝ་ཅིག་ར་ཨིན། ད་ཨ་ནི་འབདཝ་ད་ལུ་ནཱ་གིས་ད་ལྟོ་གི་ང་ལུ་དྲིས་གནང་མི་གི་དྲི་བ་འདི་གཞན་གྱིས་དྲིས་ཏེ་ཨེཆ་ཌི་ལས་ལྷག་སྦེ་ཡོད་ག་ཟེར། ཨེཆ་ཌི་ལས་ལྷག་སྦེ་ཡོད་ལགས། ཨེཆ་ཌི་ལས་ལྷག་སྦེ་རོགས་4K ཟེར་མི་ཅིག་འདུག་ལགས། 4K བ་རྔམ་སྦེ་9K ཟེར་འདུག་ལགས། དེ་འབདཝ་ད་ལུ་ད་ལྟོ་རྒྱལ་ཁབ་ག་ཏེ་ལུ་ཡང་ད་ལྟོ་མང་ཤོས་ཅིག་ཏེ་ཨེཆ་ཌི་གུ་ར་ཡོད་ལགས། གཞན་དེ་ལུ་རྒྱལ་ཁབ་ཇ་པཱན་བཟུམ་ཅིག་མས། ཅ་ལ་བཟོ་ས་ར་ཕར་ཇ་པཱན་ལུ་མས། དེ་ནང་ལུ་རྒྱང་བསྒྲགས་དང་རྒྱང་མཐོང་གི་རྒྱང་བསྒྲགས་འདི་ག་ར་ཨེཆ་ཌི་ནང་ར་འབད་དོ་བ་ལགས། ཏེ་ད་དང་པ་ཅིག་ཟེརཝ་ད་ལུ་རོགས་རྒྱལ་ཁབ་ཕྱུགཔོ་གནམ་མེད་ས་མེད་འབྱོར་ལྡན་ཏོག་ཏོ་གི་རྒྱལ་ཁབ་འདི་ཚུ་ནང་ལུ་ཡང་ད་ལྟོ་ཨེཆ་ཌི་ར་བཅོས་ཏེ་ཡོད་ལགས། ཁོང་ཡང་རྒྱང་བསྒྲགས་དང་རྒྱང་མཐོང་གི་རྒྱང་བསྒྲགས་འདི་ད་ལྟོ་ཏེ་4K གུ་འདི་མ་ལྷོད་ལགས། ལགས། ལས་རིམ་འདི་ཚུ་4K ནང་ད་ལྟོ་ག་བཟོ་དོ་ལགས། ད་དེ་བཟུམ་སྦེ་ང་བཅས་ནཱ་ཡོད་མི་གི་ཀེ་མ་ར་འདི་ཚུ་གི་ཐད་ཁར་ལྷོདཔ་ད་ལུ་4K ནང་ལུ་ཡར་སེང་འབད་བ་ཅིན་ཀེ་མ་ར་དེ་ར་བཅོས་ཏེ་གི་སྦེ་འབད་དགོ་རུང་འབད་ཚུགས་ལགས། ལགས། ཅ་ཆས་གཞན་ཨ་ཙི་སོར་དགོཔ་འོང་ག་མི་ཤེས། དེ་འབདཝ་ད་ལུ་ད་ང་བཅས་ཀྱི་ཅ་ལ་རྐྱངམ་ཅིག་ནཱ་ནང་སེང་ནང་གི་ཅ་ལ་རྐྱངམ་ཅིག་སོར་མི་བཏུབ་ལགས། ཊེན་སི་མི་ཤཱན་གྱི་ཅ་ལ་སོར་དགོ་ལགས། པོསཊ་པོ་རོ་ཌག་ཤཱན་གྱི་ཅ་ལ་འདི་ཚུ་སོར་དགོ་ལགས། དཔེ་བཞག་པ་ཅིན་ཏེ་གནས་ཚུལ་བསྡུ་ལེན་འབད་མི་གི་ལག་པར་ཡོད་མི་གི་ཏེ་ཀེ་མ་ར་འདི་ཚུ་གི་ཐད་ཁར་ལྷོདཔ་ད་ལུ་ཨ་ནི་ཚུ་ག་ར་4K གི་ཀེ་མ་ར་དགོ་པས་ལགས། ལགས། དེ་ལས་དེ་ལས་ད་ང་བཅས་ཀྱིས་པར་བཏབ་སོངམ་ད་ལུ་པར་ཨ་ནི་སྒྲིག་ནི་གི་ཏེ་ཨེ་ཌི་ཊིང་སུཊ་འདི་ཚུ་མས། ཨེ་ཌི་ཊིང་སུཊ་འདི་ཚུ་གི་ཐད་ཁར་ལྷོདཔ་ད་ལུ་ག་ར་4K སྦེ་དགོ་པས་ལགས། ཏེ་ད་ཨེཆ་ཌི་དང་ཨེཆ་ཌི་གི་བར་ན་ལུ་གོང་གི་ཁྱད་པར་ལོག་ལྟབ་འདུག་ལགས། དེ་བཟུམ་སྦེ་ཨེཆ་ཌི་དང་4K གི་བར་ན་ལུ་གོང་གི་ཁྱད་པར་ལོག་ལྟབ་ཨིན་པས་ལགས། ཏེ་དེ་ཚུ་གི་ཐད་ཁར་ད་ལྟོ་ང་བཅས་གནམ་མེད་མི་མཐོང་མས། ཏེ་གནམ་མཐོང་སྟེ་ར་འབད་ཅི་རུང་རྒྱལ་ཁབ་གནམ་མེད་ས་མེད་ཕྱུགཔོ་འདི་ཚུ་ནང་ལས་ད་ལྟོ་HD་ནང་ར་འདུག། དེ་འབདཝ་ལས་བརྟེན་ཏེ་ང་བཅས་ད་ལྟོ་HD་ནང་ར་འབད་བ་བཏུབ་ཟེར་ཞུ་ནི་ལགས། ལགས་ལགས། གཅིག་འདི་ད་ལས་འགུལ་གྱི་དུས་ཚོད་ཅིག་ཞུ་དགོ་ནི་མས་ལགས། སྤྱི་ལོ་2021་ལས་ར་ད་རེས་སྤྱི་ལོ་2023་ཚུན་ཚོད་ར་འགོར་དགོ་མི་གི་རྒྱབ་ཁུངས་ཅིག་ཡང་དགོ་དགོ་ནི་མས་ཟེར་ལགས། ལས་འགུལ་ད་ཏི་རུ་རོགས་མ་དངུལ་གྱི་ཐད་ཁར་རྒྱ་གར་གཞུང་གི་ཁ་ཐུག་ལས་མ་བཏུབ་བཏུབ་སྦེ་གནང་ནུག་ལགས། མ་ཐུབ་ཐུབ་སྦེ་གནང་ནུག་ཟེར། ཨིན་ཏེ་གིས་འབད་འབད་རུང་དུས་ཚོད་ཡོདཔ་ཅིག་དུས་ཚོད་ལས་བཅད་སོང་པ་ཅིན་ལོ་གཉིས་དེ་ཅིག་འགོརཝ་ད་ལོ་གཉིས་ཚུན་ཚོད་ར་འགོར་འོང་ག་མས་ཟེར་གྱི་དོགས་པ་ཆགས་མི་རེ་ཐོན་སྲིད་ནི་མས་ཟེར། ཐོན་འོང་ལགས། ཐོན་འོང། འདི་གི་དོགས་སེལ་ཅིག། ཐོན་འོང་ལགས། ཐོན་འོང་། ད་ཏེ་ང་བཅས་ཀྱི་མ་དངུལ་གྱི་རོགས་ཡར་ལས་གནང་ནི་གི་འདི་ནམ་ཡར་ལས་བཀའ་གནང་ཡི་ཟེར་བ་ཅིན་འདི་ང་བཅས་གནམ་ལོ་2021་མཇུག་བསྡུ་ཁམས་ཅིག་ཁར་གནང་ཡི་ལགས། དེ་འབདཝ་ད་ལུ་གནང་མི་གོང་ལས་ར་ང་བཅས་ཀྱི་ལས་འགུལ་གྱི་མཇུག་འདི་ནམ་བསྡུ་དགོཔ་སྨོ་ཟེར་བ་ཅིན་འདི་དུས་ཅི་དབྱིན་ཟླ་དྲུག་པའི་ནང་མཇུག་བསྡུ་དགོཔ་སྦེ་འབད་དེ་ལགས། ད་རུང་ལོ་གཉིས་ཀྱི་ཧེ་མ་ནང་ར་གནང་སྟེ་ཡོད། ལོ་གཉིས་ཀྱི་ཧེ་མ་ནང་གནང་མི་འདི་ག་ཅི་སྨོ་ཟེར་བ་ཅིན་འདི་ལཱ་གི་ཐད་ཁར་ལྷོདཔ་ད་ར་ལཱ་ཁག་འདུག་ལགས། ག་ཅི་སྨོ་ཟེར་བ་ཅིན་འདི་ཨ་ནི་ཅ་ཆས་ཀྱི་ཐད་ཁར་ལྷོདཔ་ད་ལུ་ང་བཅས་ཅ་ཆས་ཨ་ནེམ་ཅིག་དགོ་པས་ཟེར་བ་ཅིན་མ་ནི་ཉོ་ཆོག་ཆོག་མིན་འདུག་ལགས། ང་བཅས་ནཱ་ལས་ཅ་ཆས་ཀྱི་འདི་ཚུ་མར་ཡི་གུ་འདི་ཚུ་ག་ར་བཟོ་སྦེ་ཞིནམ་ལས་ནཱ་ལས་ཅ་ཆས་ཨ་ནེམ་ཅིག་ད་ཀེ་མ་ར་ཨ་ནེམ་ཅིག་བཞི་དེ་ཅིག་དགོ་པས་ཟེར་ཡི་གུ་འདི་མར་ཁོང་གི་ཕྱག་ལུ་ལྷོདཔ་ད་ལས་ཀྱི་ཅ་ལ་བཟོ་ནི་གི་འགོ་མི་བཙུགས་པས་ལགས། ཅ་ལ་འདི་ཚུ་ཧེ་མ་ལས་བཟོ་སྟེ་གི་སྦེ་མི་བཞག་པས་ལགས། ཏེ་ད་བཟོ་ས་གི་ས་གོ་འདི་ད་ཅི་ང་ཞུ་དོ་བཟུམ་སྦེ་ཇ་པཱན་ལུ་མས། ཡུ་ཨེསི་ལུ་མས། ཡུ་རོབ་ལུ་མས། ཁོང་གིས་མར་ལུ་ཅ་ཆས་འདི་མར་སི་ཊོར་ནང་ལུ་ཁོང་གི་མཛོད་ནང་ལུ་ག་དགོཔ་སྦེ་མར་འགྱོ་ཅིག་ཉོ་ཆོགཔ་སྦེ་མེད་ལགས། ཅ་ལ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ནཱ་ར་མར་ཡི་གུ་བྲིས་ཏེ་གི་སྦེ་མར་ལུ་ཡི་གུ་འདི་ཁོང་གི་ཕྱག་ལུ་ལྷོད། གོང་ཡང་ང་བཅས་ར་ནང་ནང་ལུ་བསྟུན་གྲོས་འབད་ཚར་ཏེ་འབད་ཚར་ལོ་ཙམ་ཅིག་ལས་ཀྱི་ཁོང་གིས་བཟོ་ནི་གི་འགོ་ར་མི་བཙུགས་ལགས། ཏེ་བཟོ་ནི་གི་ཐད་ཁར་ལྷོདཔ་ད་ལུ་ག་ཅི་ར་མེད་རུང་ར་ཡོད་ཀྱི་མང་ཉུང་མང་ཉུང་ཟླཝ་གསུམ་ལྷག་ཅིག་གི་ཚེ་འགོར་ནི་འོང་མས་ལགས། ཏེ་དེ་མེན་ས་ལས་ད་ང་བཅས་ཅ་ལ་མཁོ་སྒྲུབ་ཀྱི་ཐད་ཁར་ལྷོདཔ་ད་ལུ་དུས་ཅི་ཀོ་བིཌ་ཀྱི་བྱེལཝ་འདི་གིས་ནད་གཞི་འདི་གིས་ཏེ་ད་ང་བཅས་ནཱ་རྐྱངམ་ཅིག་མེན་རྒྱལ་ཁབ་ཡོངས་འཛམ་གླིང་ཡོངས་ལུ་ཏེ་ལཱ་འབད་ཁར་ཅ་ཁོ་མ་བདེ་ཁག་ཁ་ཐོན། ལ་ལུ་ཅིག་ལ་ལུ་ཅིག་རུང་ཅ་ལ་བཟོ་མི་གི་ཚོང་ལ་ལུ་ཅིག་སྒོ་ར་བསྡམས་ཏེ་གི་སྦེ་ཡར་སོ་ནུག་ལགས། ཏེ་ནཱ་གི་ལཱ་འབད་མི་འདི་ཚུ་ག་ར་རུང་ངལ་གསོ་གཏོང་སྟེ་གི་སྦེ་ཨིན་པས་ལགས། ཏེ་དེ་འབདཝ་ལས་བརྟེན་ཏེ་གི་དེ་གིས་ཨ་ཙི་ཙི་ཐོ་ཕོག་ཅི་ལགས། དེ་འབདཝ་ད་ལུ་མ་པ་དེ་ཚུ་གི་ཐད་ཁར་ལྷོདཔ་ད་ལུ་རོགས་ཅ་ནམ་མཇུག་བསྡུ་དགོཔ་སྨོ་ཟེར་བ་ཅིན་ཏེ་དུས་ཅི་དབྱིན་ཟླ་དྲུག་པའི་ནང་མཇུག་བསྡུ་དགོཔ་ཨིན། ང་བཅས་ཧ་ཏེ་ལས་དབྱིན་ཟླ་བཞི་པ་དེ་ཅིག་ང་བཅས་མཇུག་བསྡུ་ད་ཡི་ལགས། ལགས་ལགས། ཏེ་ལོགས་ཅིག་ཁ་ལས་ང་བཅས་མ་པ་ད་ཅི་ཞུ་ཡི། ཨིན་རུང་བློ་སླབ་ལུ་ཅིག་ལུ་གོ་ལོ་ནི་སྦེ་འགྱོ་མ་གནང་ཟེར་ལགས། ད་རིས་ང་བཅས་ར་གི་རྒྱལ་ཁབ་འདི་ཐེམ་ཐད་ཁ་ལས་ཕར་གཞི་བསྒྱུར་གྱི་ཕྱག་ལཱ་དང་གཙུག་སྡེ་འདི་ཚུ་ཐེམ་ཐད་ཁ་ལས་ཕར་གཞི་བཀོད་འདི་ཚུ་བདེ་སྒྲིག་གནང་བའི་གི་ནམ་དུས་ཅིག་འབདཝ་ད་ང་བཅས་ར་གི་ཁ་ཐུག་ལས་ཕྱིའི་ཅ་ཆས་དང་འཕྲུལ་རིག་འདི་ཚུ་འགྱུར་བ་བཏངམ་ཅིག་གིས་མི་བཏུབ་པས་ཟེར། ནཱ་ལས་ཕར་མི་སྟོབས་ཀྱི་ཐད་ཁ་ལས་འབད་རུང་སྒྲིང་སྒྲིང་བཟོ། ལས་རིམ་དང་གནས་ཚུལ་ག་ཅི་གི་ཐད་ཁ་ལས་འབད་རུང་ད་ལྟོ་གི་གནས་ཚད་བ་དྲག་སྦེ་ད་ལྟོ་གི་གནས་སྟངས་ལས་ལེགས་བསྒྱུར་སྦོམ་ཅིག་ར་འབད་ཚུགས་ཟེར་བའི་གི་ཁས་ལེན་ཅིག་ག་ཅི་ཞུ་ནི་ཡོད་ཟེར་མཇུག་ཅིག་གོ་སྐབས་འདི་ཞུ་གེ་ལགས། ད་ནཱ་ལས་ཕར་གྱི་ཐད་ཁར་ལྷོདཔ་ད་ལུ་ཏེ་ལོ་གཅིག་གུ་གཉིས་ཀྱི་སྦེ་ཐག་ཆོད་ཚར་གཅིག་དྲག་པ་ར་འགྱོ་དགོ་ལགས། ཏེ་འགྱོ་ནི་ཐག་ཆོད་ཚར་གཅིག་དྲག་པ་ར་འགྱོ་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ཧེ་མ་བཟུམ་འབད་བ་ཅིན་ཏེ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་གཅིག་དང་གཉིས་ཀྱིས་ས་ཐོ་གསལ་བསྒྲགས་འབད་བ་ཅིན་ང་བཅས་ཧེ་མ་ནཱ་ལུ་གཡུས་ནང་འཛུལ་གྱི་ལོ་ལུ་བཟུམ་ཅིག་འབད་བ་ཅིན་ཏེ་ཡི་གུ་བཙུགས་མི་གནམ་མེད་ས་མེད་མིན་ནུག་ལགས། ད་དེ་གོང་ག་ཅི་སྨོ་ཟེར་བ་ཅིན་ཏེ་མཐོ་རིམ་ཤེས་ཚད་མཐར་འཁྱོལ་མི་དེ་ཚུ་མིན་ནུག་ལགས། ད་རེས་ཀྱི་ཐད་ཁར་ལྷོདཔ་ད་ལུ་ཨ་ལུ་གི་རིག་པའི་གནས་ལྔ་ད་རེས་ཀྱི་ཨ་ལུ་དང་ཧེ་མ་གི་ཨ་ལུ་མི་འདྲ་ལགས། ཡོན་ཏན་གྱི་ཐད་ཁར་ལྷོདཔ་ད་ལུ་ཁྱད་ཤེས་ཀྱི་ཐད་ཁར་ལྷོདཔ་ད་ལུ་ད་རེས་དང་ཧེ་མ་གི་ཨ་ལུ་མི་འདྲ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཨ་བཙོ་མི་བཙོ་སྟེ་ཅ་ལ་ཡང་བཙོ་ཡི། ཏེ་མ་དངུལ་ཡང་བཙོ་ཡི། ཅ་ཆས་ཡང་བཙོ་ཡི། ག་ནི་ཡང་བཙོ་ཡི། དེ་འབདཝ་ད་ལུ་ག་ཅི་བ་ག་ཅི་བཙོ་ཡི་ཟེར་བ་ཅིན་ཏེ་ང་བཅས་ནཱ་ལཱ་འབད་མི་ཚུ་བཙོ་ཡི་པས་ལགས། ལཱ་འབད་མི་འདི་ང་ཨིན་བསམ་པ་སེམས་བསྐྱེད་གོ་ཆོད་ཏོག་ཏོ་ཏེ་ཐོབ་ཆི་བ་ཅིན་ཏེ་ཡིན་ངེས་ཐིང་ངེས་འགྱོ་ནི་ད་ཨིན་མས་ལགས། ཏེ་ད་རེས་ཀྱི་ད་མཐོ་རིམ་ཤེས་ཚད་མཐར་འཁྱོལ་མི་གི་ང་བཅས་འབྲུག་པའི་གི་ཨ་ལུ་བུ་ཚུ་དང་བུམོ་ཚུ་ལྟཝ་ད་ཏེ་ལོ་གཅིག་བ་ལོ་གཅིག་དྲག་སྦེ་འགྱོ་ཚུགས་ནི་མས་ཟེར་ཞུ་ནི་ཨིན་ལགས། ལགས་ལགས། བཅུད་བསྡུ་སྟེ་གིས་སྦེ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། དམིགས་བསལ་གྱི་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་ལུ་ང་ར་གི་ཁ་ཐུག་ལས་དྲི་བ་དག་པ་ཅིག་ཞུ་དགོཔ་ལུས་སོ་ལགས། ཨིན་རུང་ཆུ་ཚོད་9་གི་གནས་ཚུལ་གྱི་ཤུལ་ལས་ཨིང་སྐད་ནང་འཕྲོ་མཐུད་དེ་གིས་སྦེ་ང་ར་ཆ་རོགས་ཤེས་རབ་ཀྱིས་སྦེ་ནཱ་ལུ་དྲི་ལན་དྲི་བ་གི་དྲིས་ལན་གྱི་རིམ་པ་ཕུལ་འོང་། འཕྲོ་མཐུད་དེ་གིས་སྦེ་ར་བཞུགས་གནང་འོང་མནོ་བའི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་རུང་ང་བཅས་འཕྲུལ་རིག་གི་ཁ་ཐུག་ལས་གོམ་པ་མདུན་དུ་སྤོ་ཡི་ཟེར་བ་ཧ་ལས་དགོཔ་མེད་ཟེར་རོགས་ནཱ་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཁ་ཐུག་ལས་ར་བཅུད་འདི་གསུངས་གནང་དེས་ཟེར། ནཱ་ལས་ཕར་ང་བཅས་ཀྱི་ཁ་ཐུག་ལས་ཕྱག་ཞུ་དགོཔ་འདི་མི་ལུ་གོ་བརྡ་སྤྲོད་ནི་གི་གནས་ཚུལ་དེ་བཟུམ་སྦེ་ མི་སྡེ་ནང་ལུ་སྟབས་བདེཝ་མ་བདེཝ་རེ་ཐོན་འབདཝ་ད་ང་བཅས་ཀྱི་ཁ་ཐུག་ལས་ལས་རིམ་རེ་འགོ་འདྲེན་འཐབ་སྟེ་གི་སྦེ་མི་མང་ལུ་གོ་བརྡ་སྤེལ་ནི་འདི་ཚུ་ཡང་དུས་དང་དུས་སུ་ལུ་བཅོ་ཁ་བཅའ་ཁ་བཅོ་ཁ་རྐྱབ་སྟེ་གི་སྦེ་མི་མང་གི་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་གི་ལས་རིམ་ཅིག་སྒྲིག་སྟེ་གི་སྦེ་ར་ཕུལ་ནི་གི་འཆར་གཞི་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ། ལས་རིམ་གཟིགས་གནང་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་གཉེར་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མོ་ཚོང་འབྲེལ་འགོ་བཙུགས་ནི་རེ་འདོད་ཡོདཔ་ལས་སངས་རྒྱས་ཤ་མོ་ཚོགས་པའི་འཐུས་མི་དང་མི་སེར་ཚོང་འབྲེལ་པ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་1གི་དྲོ་པ་ཆུ་ཚོད་9ལུ་རྒེད་འོག་ཞལ་འཛོམས་ཁང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་གལ་སྲིད་གོང་གི་ཚེས་གྲངས་ལུ་མ་ལྷོད་པ་ཅིན་ཤ་མོ་ཚོང་འབྲེལ་འཐབ་ནི་གི་གོ་སྐབས་མེད་ཟེར་ཨིན་མས། ཁ་གསལ་གྱི་དོན་ལུ་ཤ་མོ་ཚོགས་པའི་ཁྲི་འཛིན་དང་གཅིག་ཁར་17615262དང་རྒེད་འོག་ཁྲི་འཛིན་དང་གཅིག་ཁར་17488885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་ཚོགས་འདུ་ཡིག་ཚང་གིས་གསལ་བསྒྲགས་འབད་མི་ནང་དུས་རྒྱུན་གྱི་རྫོང་ཁག་ཚོགས་འདུ་ཐེངས་གསུམ་པ་འདི་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་1ཚུན་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་གཤམ་གྱི་གནད་དོན་ཚུ་གུ་གསུང་གྲོས་གནང་ནི་གི་དོན་ལས་གྲ་སྒྲིག་མཛད་དགོཔ་དང་གལ་སྲིད་གསུང་གྲོས་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པ་ཅིན་འཕྲོ་མཐུད་གནང་ནི་ཨིནམ་ལས་དེའི་སྐབས་གསུང་གྲོས་གཙོ་བོ་ར་རྩིས་ལོ་2022དང་2023ལོའི་གྲུབ་འབྲས་སྙན་ཞུ་དང་གཞུང་སྐྱོང་ཕྱོགས་བསྒྱུར་གྱི་འགན་ཡིག་གི་གྲུབ་འབྲས་སྙན་ཞུ་ཕུལ་ནི། རྩིས་ལོ་2023དང་24ལོའི་འཆར་དངུལ་དང་ལས་སྣ་ཆ་འཇོག་གནང་ནི། གཞན་ཡང་རྒེད་འོག་ཚོགས་སྡེ་ནང་གྲོས་ཐག་བཅད་མ་ཚུགས་པའི་གྲོས་གཞི་རེ་ཡོད་པ་ཅིན་ཕུལ་ནི་དང་དེ་བཞིན་རྫོང་ཁག་བདག་སྐྱོང་དང་ལུང་ཕྱོགས་ཁག་གི་ཡིག་ཚང་དང་གཙུག་སྡེ་ཁག་ལས་གྲོས་གཞི་རེ་ཡོད་པ་ཅིན་གསུང་གྲོས་གནང་ནི་ཨིན། དེ་གི་དོན་ལུ་རྒེད་འོག་ཁག་གི་གྲོས་གཞི་ཚུ་རྒེད་འོག་ཚོགས་སྡེའི་གྲོས་གཞི་ལྟར་ཕུལ་དགོཔ་དང་གཞན་ཚུ་ག་ར་རྫོང་ཁག་བདག་སྐྱོང་བརྒྱུད་དེ་རྫོང་བདག་གིས་བཏང་གནང་དགོ་ཟེར་ཨིནམ་ད་སྤྱི་ཟླ་8པའི་སྤྱི་ཚེས་16གི་ཉིནམ་ཆུ་ཚོད་5གི་ཧེ་མ་འབྲི་ཤོག་ཚུ་རྫོང་ཁའི་ཐོག་ལས་བཀང་སྟེ་རྫོང་ཁག་ཚོགས་འདུའི་ཡིག་ཚང་ནང་གློག་འཕྲིན་ཁ་བྱང་ngyamtso@zhemgang.gov.bt ནང་ལུ་བཏང་དགོཔ་དང་གལ་སྲིད་གྲོས་གཞི་ཚུ་དུས་ཚོད་ཁར་ལྷོད་མ་ཚུགས་པ་ཅིན་ཚོགས་འདུའི་ཡིག་ཚང་ཁ་ཐོག་ལས་ངོས་ལེན་མི་འབད་ཟེར་ཨིན་མས། སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10ལུ་གྲོས་གཞི་ཕྱིར་སེལ་ཚོགས་ཆུང་གི་འཐུས་མི་ཚུ་རྫོང་ཁག་ཚོགས་འདུའི་གྲོས་འཛོམས་ཁང་ནང་གྲོས་གཞི་ཕྱིར་སེལ་གྱི་དོན་ལུ་འཛོམས་གནང་ཟེར་ཨིན་མས། དེ་འབདཝ་ལས་ཚོགས་འདུའི་འཐུས་མི་ཚུ་ག་ར་སྤྱི་ཟླ་9པའི་སྤྱི་ཚེས་1གི་དྲོ་པ་ཆུ་ཚོད་8དང་སྐར་མ་30ལུ་སྔོན་འགྲོའི་ཞལ་འཛོམས་ཀྱི་དོན་ལུ་རྫོང་ཁག་ཚོགས་འདུའི་ཁང་ནང་འཛོམས་གནང་དགོཔ་དང་སྤྱི་ཟླ་9པའི་སྤྱི་ཚེས་3གྱི་དྲོ་པ་ཆུ་ཚོད་8དང་སྐར་མ་30ལུ་ཚོགས་འདུའི་འཐུས་མི་དང་ལྟ་རྟོག་པ་ཚུ་རང་རང་སོ་སོའི་མཚན་ཐོ་བཀོད་པ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་ཚུལ་ལྡན་ཐོག་ཚོགས་ལྷམ་དང་བཞེས་ཆ་ཚུ་བསྣམས་ཏེ་གོང་གི་དུས་ཚོད་ཁར་བྱོན་དགོཔ་དང་དེའི་སྐབས་ཉིན་འཐུས་ཚུ་ཡང་ཚོགས་འདུའི་འཐུས་མི་ཚུ་གི་དོན་ལུ་རྐྱངམ་ཅིག་མ་གཏོགས་གཞན་རྣམས་རང་སོའི་ཡིག་ཚང་ཁ་ཐོག་ལས་སྤྲོད་དགོཔ་མ་ཚད་ཚོགས་འདུའི་འཐུས་མི་ཚུ་དང་བདག་སྐྱོང་འགོ་དཔོན་ཚུ་ཡང་རང་སོའི་རྒེད་འོག་གི་སྣུམ་འཁོར་ནང་མཉམ་གཅིག་འགྲུལ་སྐྱོད་འབད་དགོཔ་དང་ཚོགས་འདུའི་སྐབས་སུ་འགྲུལ་འཐུས་ཚུ་མེད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འབྲུག་གི་ཇ་རིགས་དུས་སྟོན་ཐེངས་གསུམ་པ་འདི་སྤྱི་ཟླ་11པའི་སྤྱི་ཚེས་13ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་འདི་གི་སྐབས་ལུ་ཇ་རིགས་ཚུ་བལྟ་ནི་དང་སྒྱུ་རྩལ་དང་རྩོམ་རིག་འགྲན་བསྡུར་པར་རིས་དེ་ལས་ཝའིཊ་ཝ་ཊར་རེཕ་ཊིང་ལམ་སྲོལ་ས་གནས་ཀྱི་ཐོན་སྐྱེད་ཚོང་འབྲེལ་ལ་སོགས་པའི་ལས་རིམ་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྔོ་ལྗང་དང་ལས་སྡེ་ཚུ་གིས་དུས་སྟོན་འདི་ཁར་བྱོན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17682723དང་17235346དེ་ལས་17766771གི་ནང་ལུ་འབྲེལ་བ་འཐབ་ནི་དང་ཡང་ན་bbf-2023@zhemgang.gov.bt གི་ནང་ལུ་གཟིགས་གནང་ཟེར་ཨིན་མས། རང་ཟླ་6པའི་ཚེས་10ལས་15་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་1ཚུན་རྩི་རང་རབ་སྡེ་གྲྭ་ཚང་གི་འགོ་འདྲེན་ཐོག་རྩི་རང་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་བླམ་གནས་བརྟན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་ཉིན་གྲངས་ལྔའི་རིང་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་དང་ལྷག་པར་དུ་རྩི་རང་རྫོང་ཁག་གི་མི་སེར་ཚུ་གི་དོན་ལུ་ Kuzuzangpo, you're watching BBS News with me, Kulawathi Guragai. Our top stories tonight. His Holiness the Je Khenpo appoints new Lam of Merak Sakteng Gyalzin Dratshang. Phuentsholing to begin mass vaccination for dogs amid rabies outbreak. And BBS marks technological milestone with launch of high definition transmission. His Holiness the Je Khenpo conferred Dhar to appoint the new Lam of Merak Sakteng Gyalzin Dratshang of Trashigang. The Dhar was conferred at Tashichhodzong this morning. 40-year-old Rinchen Dorjee from Merak joined monkhood at the age of 6 and completed his studies from Tango University in Thimphu. He served as a teacher at the Kanglung Wogmin Chokhortsi Shedra in Trashigang and later underwent retreat for 6 years in Pangkarpo in Punakha. Prior to his current appointment, he served as a teacher at Yangpi Gyumbi Drupde in Punakha for 6 years. Currently, there are about 50 monks at Merak Sakteng Monastic School. Individuals detained for substance abuse and drug offence at the Thimphu Detention Centre will get a second chance at life. The PEMA Secretariat has launched the Substance Use Disorder Treatment and Care Services at the Thimphu Detention Centre today to help drug offenders recover from their addiction to substance abuse. The treatment and care services will provide the detainees with knowledge, skills and tools to understand and reduce chance of relapse. The PEMA Secretariat initiated the program after conducting a study among 35 drug offenders detained at the Thimphu Detention Centre. The centre has 57 males and four females under detention for drug offences as of today. The study revealed a high prevalence of lifetime dependence on both legal and illegal substance use among the detainees. 27 were found to be at moderate and high risk for opioid dependence, and 18 were at moderate and high risk for cannabis dependence. However, only seven of them sought treatment to overcome addiction. ཏེ་ཁོང་ཚུ་ལུ་ཏེ་ང་བཅས་ར་གི་ཏེ་བསླབ་སྟོན་གུ་རུབ་ཀའུན་སི་ལིང། We will provide group counseling skills session twice a week for 1.5 hours. This will be followed by the 12-step program, which will be facilitated by recovering drug addicts. Thirdly, in order to maintain the physical and mental health of the detainees, they will be introduced to mindfulness and yoga, which will be carried out during their time in detention. འདི་ཞི་གནས་ཚུ་སྒོམ་སྟེ་གི་དེ་ལས་ཏེ་ག་ར་ང་བཅས་ནང་བསྟེན་བཅུག་ཟེར་ཞུ་ནི་སྦེ་ལགས། Family counseling will also be included in the program to guide the family members with aftercare practices. If the 6-month pilot program at the Thimphu Detention Centre is successful, it will also be carried out in other detention centres across the country. Tsering Deki for BBS News. Livestock officials in Phuentsholing will start a mass vaccination for dogs against rabies beginning tomorrow. This is after the sample of a dead ox found below Damchen Petroleum Fuel Station tested positive for rabies yesterday in Phuentsholing town. The ox is suspected to have got bitten by a rabid dog. However, livestock officials are finding it challenging to trace the suspected rabid dog. Several rabies cases have been reported in dogs and goats since the outbreak in Pekarshing in March. During a stakeholders meeting on the rabies outbreak in Phuentsholing held today, officials from Health, Livestock, Bhutan Food and Drug Authority and other relevant agencies discussed the current situation of the outbreak, challenges and the way forward. The officials are planning to create awareness on rabies and animal bites, especially for travelers. To prevent further outbreak, the officials also raised the need to address the issue of stray animals in the town. They don't take care of the cattle, we are going to impound that, and definitely we are going to penalize them, like, because it's their responsibility to look after the cattle. If they want to own the, I think, cattle, you know, they cannot spread wherever they like it, and especially town area, especially the urban cities are is restricted. But it's everybody responsible to take their own, I think, safety. So every parent should take care of the children. They should be informed by their children not to play with the animals, not to go nearby the animals. The officials suspect stray animals entering the town from across the border to be the primary source of the outbreak. Veterinary officials earlier said that rabies cases are frequently reported in unnotched dogs that are suspected to have moved into the town from across the border area. Dungkhag has to play a very important role, Dungkhag and the DLO, so that people should be educated down there la. They should also take care of their animals. Both the side, whatever the problem that we have, we have to inform to their counterpart, and whatever the problem they have, they should inform. For that, coordination meeting is very important. The officials also discussed ways for proper disposal of carcasses of stray animals. Following requests from the livestock office, the Thromde agreed to allot an area where livestock officials can make a biological pit to dispose of remains of dead animals. Meanwhile, veterinary and Thromde staff, commuters, and people exposed to the disease through the infected ox have been vaccinated. According to livestock officials, people can get infected with rabies if they consume raw meat and dairy products of a rabid cattle. For Kinley Dema in Phuentsholing, Deki Lhazom for BBS News. In a significant advancement in Bhutan's broadcasting landscape, the Bhutan Broadcasting Service Corporation, BBS, officially launched its high-definition HD broadcasting format today, leaving behind the standard definition era. The occasion was graced by the Indian ambassador to Bhutan, the Foreign Affairs and External Trade Minister, and other dignitaries. The transition of HD broadcasting was met with great enthusiasm, as it promises viewers an enhanced and immersive television experience with crisper images and richer colors. The upgrade marks a crucial step in the nation's technological progress, aligning it with global broadcasting standards. The move by BBS to transfer from standard definition to high definition is indeed a very big milestone because it reflects the technological advances that BBS has made and the quality of the pictures that will be given by BBS and even the sound systems will contribute immensely to the people viewing BBS channels from now onwards la. So I think this is a really historical milestone, and I hope that once phase two is completed, the quality of the services provided by BBS will only be better. Officials from the Embassy of India in Thimphu praised Bhutan's advancements and said India will continue fostering strong bilateral ties through technological collaboration. We are so happy that BBS has launched the HD transmission services today, and I'm sure this will certainly benefit BBS and all the audiences and consumer in Bhutan. We would continue to partner very closely with BBS, and India, Bhutan, of course, enjoy very special ties of friendship and cooperation, and we have a very strong development partnership with Bhutan, and we look forward to building on this strong foundation of India-Bhutan friendship in the coming years, meeting the requirements of the future. With the BBS now available in HD, people shared their excitement about the news. Till now, BBS was not that clear, but now everything will be in high definition. We are happy to hear that. Everything is so clear on BBS channels now, and that somehow brings joy to the viewers. If BBS launch their TV, I mean, BBS programs in HD version, I think it will be more beneficial for the public. And also, like, once most of the people, they watched BBS 1 and 2. So if the programs are very clear and if the programs are in HD version, people will be able to have more interest because they will be able to get what they want from the BBS programs. The HD upgradation project cost 250 million ngultrum, which was funded by the Indian government. The BBS now plans to procure high-definition outdoor broadcasting system and implement virtual studio, among others. Karma Samten Wangda for BBS News. Staying with BBS's HD transmission launch, from airing its news and programs using video cassettes to operating in standard definition, BBS television is now in high definition. The national broadcaster has come a long way in its technological advancement. Let us look at the technological evolution of BBS television over the last few decades. BBS television was launched in 1999. Without a proper studio, news and programs were broadcast from Sangay Gang in Thimphu. The camera at the time was analog, and the picture quality was in standard definition. སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་སྙན་སྒྲོན་ཞུ་ནི། དང་པ་ར་གནས་ཚུལ་ངོ་སྤྲོད། In the early days, the broadcast process relied on U-matic tapes, which had low storage capacity and were heavy. For the first one year, the broadcast was available only in the capital. Early next morning, the tapes were ferried across the country on passenger buses. The rest of the country watched the news the next day on their local cable channels. However, it took few days longer for the tapes to be delivered to some districts. For instance, people in Trashigang got to watch the news only three days later. As technology progressed, BBS upgraded to using digital video or DV cameras. They were portable and had increased storage capacity. But BBS's quest for excellence did not stop there. The station went tapeless, digitizing its broadcasting system through the use of cutting-edge servers. However, BBS operated on standard definition until this year. Now, with the launch of HD transmission, BBS viewers can view clearer pictures, vibrant colors, and an immersive viewing experience. We have been broadcasting on standard definition for a very long time. The entire broadcast industry has now upgraded from standard definition to high definition, because high definition is a much better definition than standard definition. For the viewers, the benefits are very clear. Even as you switch on the television, you can see, you know, that the picture quality is a lot better. It's a lot clearer. Looking towards the future, the officiating chief engineer of BBS said there is a possibility of enhancing the high definition transmission to 4K resolution. It's possible to, like, our infrastructure is possible for 4K. Just we need to purchase the licenses. But the thing is, it's very difficult for the transmission, especially for the satellite. It might be possible in the future if we go through our MSOs, which is in the, they use the fiber connections. Through that, we will be able to do it in 4K. Works are also underway to upgrade the HD signal in Ku band satellite so that BBS channels can be watched in the South Asian region. Tashi Yangden, BBS News. Similarly, Bhutan Broadcasting Service, BBS, what initially started as a Sunday radio service pioneered by a group of enthusiastic youths, has come a long way disseminating information, entertaining the mass, and most importantly, sharing timeless stories of Bhutan with the rest of the world. Fast forward to five decades, BBS has migrated to high definition, HD, from standard definition, SD. Let us take a stroll down memory lane on the history of BBS. During the summer break of 1973, a group of volunteers formed the National Youth Association of Bhutan, or NYAB, and introduced radio service through their common passion for radio broadcasting. NYAB established the first makeshift radio studio in Taba in a space that belonged to a forestry office. Transmission was done through a wireless transmitter then. For the first year, they went on air for half an hour every Sunday, only in English. In the following year, they extended the airtime by half an hour and included a Dzongkha segment. With no other modes, communication was extremely difficult back then due to terrains, deep gorges, and fast-flowing rivers. However, the government soon realized the potential of radio and took it under the wing of the Department of Information and Broadcasting in 1979. Thereafter, the airtime increased to 9 hours a week. English and Dzongkha programs were broadcast on Sundays, Wednesdays, and Fridays. Considering diversity, Tsangla Kha and Lhotsam Kha were also introduced in 1980. Soon in 1986, the broadcast was made available daily after Radio NYAB was renamed as the Bhutan Broadcasting Service. The office was moved to the present campus in Chubachu the following year. Briefly, after 6 years of renaming NYAB as BBS, it was delinked from the government following a royal kasho from His Majesty the Fourth Druk Gyalpo in 1992. The delinking from the erstwhile Ministry of Information and Communication granted full autonomy to BBS. As BBS radio continued to reach the previously unreachable corners of the country, BBS television was introduced on 2nd June in 1999. The historic introduction was made coinciding with the celebration of the Silver Jubilee of the enthronement of His Majesty the Fourth Druk Gyalpo. ད་རེས་འབྲུག་ལུ་ཊེ་ལི་བི་ཤཱན་དང་ཨིན་ཊར་ནེཊ་འགོ་བཙུགས་གནང་མི་འདི་ང་བཅས་ར་རྒྱལ་ཁབ་གོང་འཕེལ་འགྱོ་བའི་རྟགས་མཚན་ངོ་མ་ཅིག་ར་ཨིན་པས། ཏེ་ད་རེས་ཁྱེད་ན་གཞོན་ཚུ་ལུ་ངེའི་ནང་ལས་སླབ་ནི་ཟེར་རུང་ཊེ་ལི་བི་ཤཱན་དང་ཨིན་ཊར་ནེཊ་ནང་ལས་གནས་ཚུལ་དང་ལས་རིམ་ཚུ་ནང་རང་དང་རྒྱལ་ཁབ་ལུ་ཕན་པ་དང་གནོད་པ་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ག་ར་གིས་ལེགས་ཤོམ་སྦེ་དབྱེ་བ་ཕྱེ་སྟེ་སྦེ་བལྟ་སྟེ་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ། On the same day, Her Majesty the Queen Mother Tshering Pem Wangchuck launched the national television service in Sangay Gang and expressed her appreciation for the progress made. I would like to congratulate the management and the staff of the BBS for the hard work that they have put in to make this historic television service comes as a natural progression of the success achieved by them. The inauguration of Bhutan's national television service today marks the full emergence of a modern media in Bhutan as we stand on the threshold of the 21st century. Television broadcasting has expanded from just 3 hours a day in 1999 to 3 hours of Dzongkha and 2 hours of English segments a day today. In February 2006, BBS was launched over satellite with the help of the Government of India. The Indian government also spent over 100 million ngultrum for the construction of the new office building. Currently, BBS has two channels with over 260 employees. The second channel for educational and entertainment purposes was launched in 2012. The first channel continues to broadcast news and current affairs. The Chief Executive Officer of BBS shared that though BBS might be the last broadcaster to migrate from SD to HD, it is an important milestone in the history of the lone TV broadcaster of the nation. The entire broadcast industry has moved on from standard definition to high definition. In some places, you know, in some advanced countries where, you know, there is a good bit of money, people are also using now 4K. 4K is, of course, way better than HD. But then remember this, HD is used in most of the countries by most of the broadcasters. So we are upgrading from SD to HD. So this, in brief, is the history, the story of BBS's technological advancement from 1999 till 2023. With another milestone in its history, BBS will continue telling stories of all Bhutanese on TV, radio, and its social media platforms. Devika Pradhan for BBS News. We will bring you a live discussion on the launch of HD transmission after the news with BBS CEO. And now in sports, Bhutan beat Myanmar by 31 runs in their opening match of the ICC Men's T20 World Cup Sub-Regional Asia B qualifiers played at Kuala Lumpur in Malaysia today. Batting first after winning the toss, Bhutan managed to set a target of 106 runs for Myanmar to chase in their 20 overs. In reply, Myanmar scored only 74 runs before running out of overs, handing Bhutan a comfortable victory. Disciplined bowling performance from Bhutan helped contain the Myanmar run chase. Tashi Phuntsho was given the Player of the Match award for his two wickets and a contribution of 11 runs. In the other match, host nation Malaysia defeated China by eight wickets. Bhutan will take on Malaysia in the afternoon tomorrow. After the match today, Bhutan's all-rounder Tashi Phuntsho shared about his expectations from the match against Malaysia, which will be played tomorrow. Our bowling is very good, good side. Even we can defeat Malaysia if we bowl according to our plans. We just need to give support to the bowlers. As a fielders, we can save the singles or take the catches, run-outs. And about batting, we really need to improve our batting. Our top orders didn't perform well today, but hopefully we can do it tomorrow. A reminder of the headlines. His Holiness the Je Khenpo appoints new Lam of Merak Sakteng Gyalzin Tatsang. Phuentsholing to begin mass vaccination for dogs amid rabies outbreak. And BBS marks technological milestone with launch of high definition transmission. In the weather forecast from the NCHM, cloudy weather with light rain is expected over the country with moderate rain over southern districts in the next 3 days. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. The Organization for Youth Empowerment reannounces the scholarship for admission to Masters in Green Technology at Pondicherry University, India for 2023 to 2024 intake. Interested candidates may submit your documents within 30th of August 2023 to bhutanoye@gmail.com. For more details, please visit website Organization for Youth Empowerment. It has come to the notice of the Secretariat for His Holiness the Je Khenpo that a person named Ngawang Tenzin Namgyal, popularly known as Ugyen Khachab Rangdol from Minji of Lhuentse, has claimed himself to be the incarnation of Drupchen Tilepa. Therefore, to attract the attention of the public under false pretense, he has fabricated lies that His Holiness the Je Khenpo has recognized him as a Tulku with love and affection. It is important to note that the statements and claims made by him are fake, and accordingly, all are requested to refrain from accepting and regarding him as the Tulku of Tilepa. Druk Yul's Literature Festival, DLF, by Bhutan Echoes returns for the 12th edition under the theme Reconnecting and Reviving, bringing with it a lineup of over 27 in-person sessions and programs that celebrate a rich tapestry of literature, art, and culture. Druk Yul's Literature Festival is an annual celebration of literature and arts under the royal patronage of Her Majesty Queen Mother Gyalyum Aji Dorji Wangmo Wangchuck. The festival is an independently organized, not-for-profit event that is free and open to all. This year's speakers lineup features talents from all over the world, including renowned Bhutanese author Kinzang Choden Roder, French illustrator Benjamin Flow, Nepali billionaire and man behind YY Binod Chaudhary, and Indian author Vikas Swarup, whose novel Q&A was adapted into Slumdog Millionaire, and more. Visitors will be treated to a feast of sights and sounds with pop-up art exhibitions, open mic night, film screenings, and interact with the amazing lineup of speakers. Festival goers can also engage in hands-on workshops like yoga, Indian classical dancing, sound healing, photography, poetry writing with Rolf Herman, and much more. DLF 2023 will provide a space to learn, share, reflect, reconnect, and reimagine with ourselves and the world. Join us from August 4th to the 6th at the Royal University of Bhutan Auditorium for this unparalleled celebration of literature, culture, and arts. All are welcome to attend. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Gewog administration in Gane informs all the interested participants and the members of Sangye Shammo Tshogpa to be present at the Gewog meeting hall on 1st of August 2023 at 9 a.m. However, if anyone fails to attend on the aforementioned date and time, the Gewog administration will not facilitate the opportunity to involve in the mushroom business. For more details, please call 17615262 or 17488885. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. In the mystical kingdom of Bhutan, nestled amidst the breathtaking Himalayas, lies a story of enlightenment that unfolded through the airwaves. Welcome to the enchanting tale of the Bhutan Broadcasting Service. Our story begins in the early 1970s when Bhutan was on the brink of change. A visionary king, Jigme Singye Wangchuck, recognized the power of communication to unite his people and bring them closer to the world beyond their borders. And so, in the year 1973, the Bhutan Broadcasting Service was born as a humble radio station. It became the voice that echoed through the valleys, carrying messages of hope, knowledge, and unity. The warm and melodious tones emanating from the radio became a daily ritual, connecting families, villages, and even remote monastic communities. But the desire to expand the horizons of communication burned bright in the hearts of Bhutan's leaders. The country yearned for a medium that would transcend the boundaries of sound, a window into the world, television. In the year 1999, an era of visual storytelling began as the Bhutan Broadcasting Service introduced television to the nation. The vibrant colors and captivating visuals brought a new dimension to the Bhutanese experience. From the laughter that echoed in living rooms to the tears shed during emotional dramas, the television screen became a canvas for dreams, inspirations, and shared experiences. Today, the Bhutan Broadcasting Service stands tall as the nation's broadcaster, offering an array of programs that reflect the nation's rich cultural heritage and contemporary aspirations. Through captivating documentaries, informative news broadcasts, and vibrant entertainment shows, the Bhutan Broadcasting Service continues to paint a vivid tapestry of Bhutanese life for the world to behold. As the airwaves transform into the digital realm, the Bhutan Broadcasting Service embraced the winds of change. With the dawn of new technologies, it spread its wings across digital platforms, reaching audiences far and wide. From its humble beginnings as a radio station, the Bhutan Broadcasting Service has become a beacon of enlightenment, bridging generations and cultures, fostering unity, and sharing the timeless stories of Bhutan with the world. Kuzuzangpo and welcome to this momentous occasion as we bring you this special program live from our high definition studio in Chubachu, Thimphu. Our signals reach every nook and corner of the country thanks to the South Asia satellite. This is BBS Now in HD, making a remarkable journey of progress since our inaugural television broadcast on June 2nd, 1999. Over the last 24 years, BBS has undergone a transformation journey defined by change, evolution, adaptation, and relentless pursuit of technological advancements. Today, we gather to commemorate this incredible milestone. I'm Sherab Dorji, and joining me is the Chief Executive Officer of the Bhutan Broadcasting Corporation, who has been an integral part of the organization for nearly three decades. His invaluable experience spanning 30 years has witnessed the growth and evolution of BBS from its inception. In this interview, we will delve into the heart of the matter, the high definition upgradation project. Discover the journey, the challenges overcome, and the collective effort that made this transformation possible. And we shall also explore the roadmap for BBS for the years to come. Chief Executive Officer Karka Tshering, sir, thank you so much for taking the time to come here in the studio to talk to us. My first question, sir, what took BBS so long to get HD? This is a very interesting question. What took the BBS such a long time upgrading from standard definition to high definition? The answer is very simple. Money. We never had the money. Upgrading from standard definition to high definition is a very costly affair. You know, upgrading just one studio from standard definition to high definition costs conservatively 80 million ngultrums. So we got a project of around 250 million ngultrums. The bulk of that money went into upgrading two studios, this news studio and the production studio adjoining this studio. You know, upgrading the two studios from standard definition to high definition. So the reason why we took such a long time is because we never had the money. But at the same time, please understand this. It is not enough that we upgrade from standard definition to high definition. Television sets at home should also be compatible with HD. 10 years ago, I think most TV sets at home in Bhutan were not compatible with HD signal, you know. But around 5 years ago, most homes had by then smart TV screens which were capable of HD signal. So I think right now it's quite timely. Yes, yes. So going high definition, HD from standard definition, what does it mean for BBS? What does it mean for the viewers at home? Okay. For the BBS, look, we have a entirely new set of equipment. You know, I mean, the HD equipment, the bulk of the HD equipment were installed in 2007. Around 80% of the equipment were installed in 2007. And around 20% of the equipment were installed in 1999 when we first launched TV, okay? That was a very, very long time ago. Now, if you look at this, now, for the BBS, when you have such very old equipment, it was very difficult for us to maintain the aging equipment because standard definition has become obsolete, which means the broadcast industry has stopped producing, they have stopped manufacturing HD equipment and parts altogether, which means it was very difficult for the BBS to source the parts and maintain and repair the equipment that we had. That is the benefit for the BBS. We no longer have to worry, at least for the time being, at least for the next 2-3 years, you know, worry about not being able to get the spare parts to maintain the equipment. We have spanking new equipment. This is the benefit for the BBS. For the viewers, I mean, this is very clear. HD provides a much, much clearer, you know, picture quality. When you watch a standard definition TV for a while and then switch on to HD, you can immediately see the benefits. And this is the benefit for the entire Bhutanese TV viewer. So as I introduced our CEO, sir, he has been with the BBS since 1995, of course, before television was even started. So maybe, sir, if you could briefly take us through the journey of BBS as a television broadcast station. Okay, you're right. When I joined the BBS, there was only radio, no? Okay, we didn't have TV at all. Yes. And the reason why I got a job with the BBS is because I apparently have a radio face. Yes. This is the reason why I got a job with the radio, BBS radio. But, you know, in 1999, we started TV. Now, when you look at this, when I look at this, I become quite nostalgic. Because at that time, we didn't even have a proper studio in Chubachu. We had a makeshift studio in Sangay Gong. Yes. Which meant that at 5 o'clock, everybody had to rush to Sangay Gong, you know. Yes. The news presenter, the engineering people, the camera crew, all had to go to Sangay Gong. And at 6 o'clock, we broadcasted from there. And initially, the broadcast was available only for 1 hour. And it was only available in the capital, Thimphu. Okay. And then the evening's news broadcast, we recorded it on VHS tapes. Yes. Now, I don't know whether your generation have even seen what I saw it, VHS tape, okay? I saw the VHS tape. So we used to record the news on VHS tapes. Early next morning, we would carry the tapes to the Lungtenzampa bus terminal and then send the tapes across the country by bus, which meant that the previous evening's news would be watched in Paro, Punakha, and on the further this evening, you know? Same evening. Yeah, no, not the same evening, the next day. Yeah. And viewers in Bumthang and Mongar maybe 2 days later, you know. And residents in Trashigang got to watch the TV only 3 days later. Now, you know, I mean, needless to say, we also had a reporter in Trashigang. He used to send his news footage by bus. Yes. So the hottest news, the latest news coming from Trashigang was already 3 days late, you know, I mean, by the time it arrived at the Lungtenzampa bus terminal. And sometimes the bus got delayed, you know, I mean, yes, delaying the news even further. So we have reached at quite a stage wherein when it used to take 3 days to deliver news to Trashigang and send news from Trashigang, now we are at a stage of digital advancement wherein a file which is more than 2 gigabytes can be sent in a matter of 30 minutes. So, talking about this transformation from standard definition to high definition, you mentioned about the technologies becoming obsolete and also what technicalities did it entail to reach to the high definition visuals that our viewers at home are seeing now? Okay. When we launched TV in 1999, the standard that we were using was, you know, SD, standard definition. Yes. And from 1999 till very recently, we were broadcasting on standard definition. But sometime in 2007, you know, I mean, in 1999, we were not only broadcasting on standard definition, we were using analog equipment. Yes. And in 2007, even though we were still broadcasting on standard definition, the equipment, at least, we transitioned from analog equipment to digital equipment. So that was the second phase of the transition. And this is the third phase. Now, you know, I mean, we are not only digital, we are also using HD, the latest standard used across the world. So now, talking about the high definition, you mentioned in one of the news pieces and even in Dzongkha that the world over are now switching to 4K resolution when it comes to their broadcast. So, you are at HD. What really prompted BBS to, okay, this is the time to go HD? Is it because there was funding, or is it because the need was right now? The funding was very timely. Yes. The funding was very timely because whether we will receive the funding or not, we had to transition from standard definition to high definition because standard definition has already become obsolete, which means that the broadcast industry has completely stopped producing standard definition equipment and parts. So we had no other option but to transition because we couldn't get the spare parts to maintain and keep the operation running using the standard definition equipment. But, you know, I mean, we also received the funding which allowed us to upgrade from standard definition to high definition. 250 million is not cheap. Who financed, if you could maybe talk about how the Yeah, okay, 250 million, 250 million is the total package. We approached our government. Yes. We approached actually the finance ministry. The finance ministry and the government approached the Indian embassy, and the 250 million was provided by the government of India. Yes. Yes ལགས། Now, moving on, when you talk about high definition, of course, the government regulations now mandates the cable operators to have set-top boxes at home so that the channels that come in high definition can be fed in high definition to the end users. But if we go into some of the rural pockets, in satellite towns, in places where there are no cable operators, where people still rely on the direct to home DTH dishes and all. So for them, what's the arrangement for the cable operators and even for the people? Okay. The vast majority of the people in Bhutan watch TV on cable. Yes. Okay? Yes. Cable is available in most of the towns and the neighboring villages, you know. So around 80% of the people in Bhutan watch TV on cable. I think a small portion of the viewership watch TV using DTH. Yes. Now, DTH is made possible because of the KU satellite provided by the government of India. Yes. So, you know, I mean, whether you are using KU band satellite and DTH on KU band, or whether you are using cable, HD is possible on both. Yes. Yes. Okay, so the possibility are there. What about those who still watch on the old box type televisions? I'm not really sure about this, but, you know, I mean, even if they have to change, they may have to change the set-top box. I'm not really sure about that, but I do know for sure that it is possible to watch high definition TV on KU band using DTH. Yes, yes, yes. So I understand that the HD transformation project does not stop here. There are other components of the project as well. So maybe if you could shed some light on this one. Okay. I mean, the entire project is worth around 250 million. Yes. I think the bulk of the money went into upgrading two studios, this studio and the adjoining studio, from standard definition to high definition. But this project has five components. The second component of the project is the procurement and the installation of an outdoor broadcasting system, which we will be using later this year to broadcast live the debates among the political candidates, you know, from the districts. Elections, yes. This is the second component. Yes. The third and the fourth and the fifth component involves the procurement and the installation of archive system and a virtual studio and a capacity development, you know, component. Because after procuring all the new equipment, we need to train our people on how to handle the new equipment. Not only how to handle the new equipment, we also have to train the people on how to take care of the brand new equipment so that they will last a lot longer. Yes, yes. Apart from taking care of equipment, now with higher quality visuals to present our news and programs and entertainment programs on the channel too, it calls for improvement in the quality of the content, and it is true that BBS has been subject of ridicule among the general populace that our quality of our content, be it news, current affairs programs, Channel 2, all the entertainment programs, is not really up to the mark, or it's not really delivering with the changing times. So, what's the direction the BBS is taking regarding that? I may agree with you, I may not agree with you. I don't think I will go to the extent of saying that the BBS is a subject of ridicule, you know. But I do accept the fact that there is a lot of criticism about the quality of the content that we are providing, which is justified. Which is justified. You know, understand this. Even if you can provide very good quality content, there will still be criticism, there will still be demands for improvements in the quality, because this has to be there. Otherwise, you will stop growing, you know. I think we have come a long way. I think we have come a long way in terms of the quality, in terms of the content, in terms of variety, in terms of relevance. But I think we also have a very long way to go. So I accept the criticism. The people are demanding better news coverage from us. The people are demanding, you know, more insightful programming from the BBS, and they have every right to do so. And in fact, it is good for the BBS, because when there is criticism, when there are demands from the public, it will keep us on our toes, and we will strive for better all the time. Yes, la. So what maybe the additional steps that the BBS would be taking in maybe in the short term, in the medium term, in the long term to achieve this target of delivering top quality content, la? Okay, you know, I mean, the solution to improving the content is not very simple. Yes. We can't come out with just one answer, one solution to the problem of the content improvement. It has to be a multi-pronged approach. Yes. Okay, now look at this. Technology is very important, money is extremely important, equipments are very important, but at the same time, understand this. What is really, really crucial for the BBS is the people we have. This organization is going to be like any other organization. This organization is going to be only as good as the people we have in the organization. So right from the very beginning, right from the very early stage of recruitment, we have to look at how we can make the recruitment process more vigorous so that we can get the best of the best. Yes. But let us also understand this, you know. I mean, the BBS is not the most sought after job opportunity in Bhutan. A graduate will first and foremost apply for a job in the RCIC. Yes. If he fails to get a job in the RCIC, his second option is a DHI company, you know. And if he fails to do that also, then he will be looking for a job in the banks. Then only would they be looking for a job with the BBS. Now we have to look at that. Well, how do we get the best of the best to apply for the jobs in the BBS? We have to look at the recruitment process. And, you know, after we recruit them, right now what's happening is if we recruit five people, we are regularizing all five people. No, that has to stop. If you regularize five people during the probation period, you'll have to study them very carefully. Maybe you should keep three, you know, and maybe you should ask the two to go away. I mean, we have to make some very difficult choices. And once they are here, once they are regularized, there is no guidance at all. We have to look at how we can provide guidance, how we can provide training, you know. Right now, we don't even have a training capacity development fund. We depend on ad hoc training offers from training partners that we have. I think in the long run, this is not really going to help us much. No, sir. We have to have a dedicated fund allocated for capacity development, and the capacity development of the producers and the reporters and the news presenters will have to be done on a very consistent, in a planned manner. And at the same time, we also have to look at how do we discipline people, how do we promote meritocracy within the organization. And we can't treat everybody in the same way, you know. Right now, everybody expects to be treated in the same way, get the same promotion. I think we have to differentiate between people who are delivering and people who are lagging behind. Eventually, I think people who are lagging behind should lose their promotions, should lose their increments, and they should lose their jobs. Otherwise, we will not be able to improve the content at all. Interesting that you mentioned about capacity development and promoting meritocracy in an organization. But being in the corporate world, we are a corporation after all. How can BBS move forward if despite being a corporate, it stays rigid with the system that has been there for so long, la? Look, the system is also like the organization, okay? The system is going to be only as good as the people within the system. Look at this. I think over the last 2, 3 years, we have come to an understanding that we need to change the way we are operating. We have come to an understanding that, you know, we shouldn't be taking our promotions and increments for granted. Yes. We have come to an understanding, you know, that we have to differentiate between people who are working hard and people who are working hardly, you know. And we have made that differentiation. Yes. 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 And I think people are now beginning to accept the fact that, you know, that they have to work for their promotions. And, you know, I mean, if they don't really work consistently, that they risk losing their jobs. I think we have been able to make some changes. Now let's look at this. There is a huge transformation exercise taking place across the civil service, yes, across the corporate sector. There's nothing we can do but change. Change is the only thing which is consistent. Yes, on the other hand, it is true for BBS, it is true for all the media in the country, and it is true for most of the public sector in the country. We are losing people, we are losing good people, we are losing experienced people. So maybe if BBS have some strategies to keep people, experienced people, people who know the technology that we are using here right now at BBS, not lose them. You have to understand why people are leaving, okay? Because I think people here in Bhutan, some people here in Bhutan and people outside of Bhutan, when they hear that a lot of Bhutanese are leaving for Australia, they immediately begin to think that there must be something wrong, you know. That's not the case. People are leaving for Australia, people are leaving for Canada because a previously unavailable opportunity has now suddenly become available. This is the reason why. Yes. And it is in human nature to look for opportunities, yes, to better their lives. Okay? I don't really know whether we can do anything to retain people and prevent them from going, okay? Because we all know the reasons why people are going. They are going for money because you all need money, let's face it, okay? And I mean, they may be doing menial labor in Australia, but they will be making a bit more money than they would be in the BBS. But you know what we can do is we will go on recruiting people. We will go on recruiting people. Yes. And we will also look at how we can improve the working environment to encourage people to stay back. But I don't know how effective that would be. But at the same time, you know, some people may also be leaving because they are disgruntled, because everybody gets the same promotion whether they work or not. So I think if you differentiate between people who are delivering and people who are working and not working, I think they may be encouraged to stay, because doing that is going to promote meritocracy. Doing that is also going to improve the working environment within the organization. Yes la. That was quite a divergence from our original topic about BBS's HD upgradation. So, any final words on BBS and HD and what's next la? I don't know whether I told you this, but you know, I mean, the project has five components, no? Yes. I explained that. But look, we have two studios now upgraded from standard definition to high definition. But we are the national broadcaster. Two studios will not be enough. Right now, what's happening? You and I are here in the studio. Before we came in here, the newsreader was, yes, reading the news. And then, you know, I mean, the newsreader had to rush out, and we had to rush in, you know. It is quite a rush for us. It's quite a rush for the guests, you know, that we invite to come to shows here in the BBS. Ideally, we would need two news studios, yes, so that the news presenter can present the news, and then you can prepare in other studio the guests for the next program, so that you can seamlessly transition from one studio to another studio. Ideally, I think we only have two studios now, you know, upgraded from standard definition to high definition. I think in Thimphu alone, we will require at least four studios total. Yes. And somewhere away from Thimphu, I think we may need a fully equipped studio so that should something happen here, we would be able to broadcast immediately from that studio, maybe in Mongar or central Bhutan. Yes la. Exciting times for BBS, the national broadcaster of Bhutan, ahead. The CEO of Bhutan Broadcasting Service, Karka Tshering sir, thank you so much, sir, for taking the time to talk to us, and for all your viewers at home, thank you for watching, and until next time, this is Sherab Dorji. Take care. Bye-bye. The Organization for Youth Empowerment re-announces the scholarship for admission to Masters in Green Technology at Pondicherry University, India for 2023 to 2024 intake. Interested candidates may submit your documents within 30th of August 2023 to bhutanoye@gmail.com. For more details, please visit website Organization for Youth Empowerment. It has come to the notice of the Secretariat for His Holiness the Je Khenpo that a person named Ngawang Tenzin Namgyal, popularly known as Ugyen Kachab Rangdrol from Minji of Lhuentse, has claimed himself to be the incarnation of Drupchen Tilepa. Therefore, to attract the attention of the public under false pretense, he has fabricated lies that His Holiness the Je Khenpo has recognized him as a Trulku with love and affection. It is important to note that the statements and claims made by him are fake, and accordingly, all are requested to refrain from accepting and regarding him as the Trulku of Tilepa. Druk Youth Literature Festival, DLF, by Bhutan Echoes returns for the 12th edition under the theme Reconnecting and Reviving, bringing with it a lineup of over 27 in-person sessions and programs that celebrate a rich tapestry of literature, art and culture. Druk Youth Literature Festival is an annual celebration of literature and arts under the royal patronage of Her Majesty Queen Mother Gyalyum Azhi Dorji Wangmo Wangchuck. The festival is an independently organized, not-for-profit event that is free and open to all. This year's speakers lineup features talents from all over the world, including renowned Bhutanese author Kinzang Choden Roder, French illustrator Benjamin Floh, Nepali billionaire and man behind YY Binod Chaudhary, and Indian author Vikas Swarup, whose novel Q&A was adapted into Slumdog Millionaire, and more. Visitors will be treated to a feast of sights and sounds with pop-up art exhibitions, open mic night, film screenings, and interact with the amazing lineup of speakers. Festival goers can also engage in hands-on workshops like yoga, Indian classical dancing, sound healing, photography, poetry writing with Rolf Herman, and much more. DLF 2023 will provide a space to learn, share, reflect, reconnect, and reimagine with ourselves and the world. Join us from August 4th to the 6th at the Royal University of Bhutan Auditorium for this unparalleled celebration of literature, culture, and arts. All are welcome to attend. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Gewog administration in Gane informs all the interested participants and the members of Sangye Shamo Tshogpa to be present at the Gewog meeting hall on 1st of August 2023 at 9 a.m. However, if anyone fails to attend on the aforementioned date and time, the Gewog administration will not facilitate the opportunity to involve in the mushroom business. For more details, please call 17615262 or 17488885. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Kuzuzangpo, you're watching BBS News with me, Kulawati Guragai. Our top stories tonight. His Holiness the Je Khenpo appoints new Lam of Merak Sakteng Gyaltsuen Dratshang. Phuentsholing to begin mass vaccination for dogs amid rabies outbreak. And BBS marks technological milestone with launch of high definition transmission. His Holiness the Je Khenpo conferred Dha to appoint the new Lam of Merak Sakteng Gyaltsuen Dratshang of Trashigang. The Dha was conferred at Tashichhodzong this morning. 40-year-old Rinchen Dorjee from Merak joined monkhood at the age of 6 and completed his studies from Tango University in Thimphu. He served as a teacher at the Kanglung Wogmin Chokhortsi Shedra in Trashigang and later underwent retreat for 6 years in Pangkarpo in Punakha. Prior to his current appointment, he served as a teacher at Yangpi Gyumbi Drupde in Punakha for 6 years. Currently, there are about 50 monks at Merak Sakteng Monastic School. Individuals detained for substance abuse and drug offence at the Thimphu Detention Centre will get a second chance at life. The PEMA Secretariat has launched the substance use disorder treatment and care services at the Thimphu Detention Centre today to help drug offenders recover from their addiction to substance abuse. The treatment and care services will provide the detainees with knowledge, skills and tools to understand and reduce chance of relapse. The PEMA Secretariat initiated the program after conducting a study among 35 drug offenders detained at the Thimphu Detention Centre. The centre has 57 males and four females under detention for drug offences as of today. The study revealed a high prevalence of lifetime dependence on both legal and illegal substance use among the detainees. 27 were found to be at moderate and high risk for opioid dependence, and 18 were at moderate and high risk for cannabis dependence. However, only seven of them sought treatment to overcome addiction. ཏེ་ཁོང་ཚུ་ལུ་ཏེ་ང་བཅས་ར་གིས་ཏེ་བསླབ་སྟོན་གུ་རུབ་ཀའུན་སི་ལིང་། We will provide group counseling skills session twice a week for 1.5 hours. This will be followed by the 12-step program, which will be facilitated by recovering drug addicts. Thirdly, in order to maintain the physical and mental health of the detainees, they will be introduced to mindfulness and yoga, which will be carried out during their time in detention. འདི་ཞི་གནས་ཚུ་སྒོམ་སྒོམ་སྟེ་གི་དེ་ལས་ཏེ་ག་ར་ང་བཅས་ནཱ་བསྟེན་བཅུག་ཟེར་ཞུ་ནི་སྦེ་ལགས། Family counseling will also be included in the program to guide the family members with aftercare practices. If the 6-month pilot program at the Thimphu Detention Centre is successful, it will also be carried out in other detention centres across the country. Tsering Deki for BBS News. Livestock officials in Phuentsholing will start a mass vaccination for dogs against rabies beginning tomorrow. This is after the sample of a dead ox found below Damchen Petroleum Fuel Station tested positive for rabies yesterday in Phuentsholing town. The ox is suspected to have got bitten by a rabid dog. However, livestock officials are finding it challenging to trace the suspected rabid dog. Several rabies cases have been reported in dogs and goats since the outbreak in Pekarshing in March. During a stakeholders meeting on the rabies outbreak in Phuentsholing held today, officials from Health, Livestock, Bhutan Food and Drug Authority and other relevant agencies discussed the current situation of the outbreak, challenges and the way forward. The officials are planning to create awareness on rabies and animal bites, especially for travelers. To prevent further outbreak, the officials also raised the need to address the issue of stray animals in the town. They don't take care of the cattle, we are going to impound that, and definitely we are going to penalize them, like, because it's their responsibility to look after the cattle. If they want to own the, I think, cattle, you know, they cannot spread wherever they like it, and especially town area, especially the urban cities are is restricted. But it's everybody responsible to take their own, I think, safety. So every parent should take care of the children. They should be informed by their children not to play with the animals, not to go nearby the animals. The officials suspect stray animals entering the town from across the border to be the primary source of the outbreak. Veterinary officials earlier said that rabies cases are frequently reported in unnouged dogs that are suspected to have moved into the town from across the border area. Dungkhag has to play a very important role, Dungkhag and the DLO, so that people should be educated down there la. They should also take care of their animals. Both the side, whatever the problem that we have, we have to inform to their counterpart, and whatever the problem they have, they should inform. For that, coordination meeting is very important. The officials also discussed ways for proper disposal of carcasses of stray animals. Following requests from the livestock office, the Thromde agreed to allot an area where livestock officials can make a biological pit to dispose of remains of dead animals. Meanwhile, veterinary and Thromde staff, commuters, and people exposed to the disease through the infected ox have been vaccinated. According to livestock officials, people can get infected with rabies if they consume raw meat and dairy products of a rabid cattle. For Kinley Dem in Phuentsholing, Dikha Lhazom for BBS News. In a significant advancement in Bhutan's broadcasting landscape, the Bhutan Broadcasting Service Corporation, BBS, officially launched its high-definition HD broadcasting format today, leaving behind the standard definition era. The occasion was graced by the Indian ambassador to Bhutan, the Foreign Affairs and External Trade Minister, and other dignitaries. The transition of HD broadcasting was met with great enthusiasm, as it promises viewers an enhanced and immersive television experience with crisper images and richer colors. The upgrade marks a crucial step in the nation's technological progress, aligning it with global broadcasting standards. The move by BBS to transfer from standard definition to high definition is indeed a very big milestone because it reflects the technological advances that BBS has made, and the quality of the pictures that will be given by BBS and even the sound systems will contribute immensely to the people viewing BBS channels from now onwards la. So I think this is a really historical milestone, and I hope that once phase two is completed, the quality of the services provided by BBS will only be better. Officials from the Embassy of India in Thimphu praised Bhutan's advancements and said India will continue fostering strong bilateral ties through technological collaboration. We are so happy that BBS has launched the HD transmission services today, and I'm sure this will certainly benefit BBS and all the audiences and consumer in Bhutan. We would continue to partner very closely with BBS, and India, Bhutan, of course, enjoy very special ties of friendship and cooperation, and we have a very strong development partnership with Bhutan, and we look forward to building on this strong foundation of India-Bhutan friendship in the coming years, meeting the requirements of the future. With the BBS now available in HD, people shared their excitement about the news. Till now, BBS was not that clear, but now everything will be in high definition. We are happy to hear that. Everything is so clear on BBS channels now, and that somehow brings joy to the viewers. If BBS launch their TV, I mean BBS programs in HD version, I think it will be more beneficial for the public. And also, like, once most of the people, they watch BBS 1 and 2. So if the programs are very clear and if the programs are in HD version, people will be able to have more interest because they will be able to get what they want from the BBS programs. The HD upgradation project cost 250 million ngultrum, which was funded by the Indian government. The BBS now plans to procure high-definition outdoor broadcasting system and implement virtual studio, among others. Karma Samten Wangda for BBS News. Staying with BBS's HD transmission launch, from airing its news and programs using video cassettes to operating in standard definition, BBS television is now in high definition. The national broadcaster has come a long way in its technological advancement. Let us look at the technological evolution of BBS television over the last few decades. BBS television was launched in 1999. Without a proper studio, news and programs were broadcast from Sangay Gang in Thimphu. The camera at the time was analog, and the picture quality was in standard definition. སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་སྙན་སྒྲོན་ཞུ་ནི། དང་པ་ར་གནས་ཚུལ་ངོ་སྤྲོད། In the early days, the broadcast process relied on U-matic tapes, which had low storage capacity and were heavy. For the first one year, the broadcast was available only in the capital. Early next morning, the tapes were ferried across the country on passenger buses. The rest of the country watched the news the next day on their local cable channels. However, it took few days longer for the tapes to be delivered to some districts. For instance, people in Trashigang got to watch the news only three days later. As technology progressed, BBS upgraded to using digital video or DV cameras. They were portable and had increased storage capacity. But BBS's quest for excellence did not stop there. The station went tapeless, digitizing its broadcasting system through the use of cutting-edge servers. However, BBS operated on standard definition until this year. Now, with the launch of HD transmission, BBS viewers can view clearer pictures, vibrant colors, and an immersive viewing experience. We have been broadcasting on standard definition for a very long time. The entire broadcast industry has now upgraded from standard definition to high definition, because high definition is a much better definition than standard definition. For the viewers, the benefits are very clear. Even as you switch on the television, you can see, you know, that the picture quality is a lot better. It's a lot clearer. Looking towards the future, the officiating chief engineer of BBS said there is a possibility of enhancing the high definition transmission to 4K resolution. It's possible to, like, our infrastructure is possible for 4K. Just we need to purchase the licenses. But the thing is, it's very difficult for the transmission, especially for the satellite. It might be possible in the future if we go through our MSOs, which is in the, they use the fiber connections. Through that, we will be able to do it in 4K. Works are also underway to upgrade the HD signal in Ku band satellite so that BBS channels can be watched in the South Asian region. Tashi Yangden, BBS News. Similarly, Bhutan Broadcasting Service, BBS, what initially started as a Sunday radio service pioneered by a group of enthusiastic youths, has come a long way disseminating information, entertaining the mass, and most importantly, sharing timeless stories of Bhutan with the rest of the world. Fast forward to five decades, BBS has migrated to high definition, HD, from standard definition, SD. Let us take a stroll down memory lane on the history of BBS. During the summer break of 1973, a group of volunteers formed the National Youth Association of Bhutan, or NYAB, and introduced radio service through their common passion for radio broadcasting. NYAB established the first makeshift radio studio in Taba in a space that belonged to a forestry office. Transmission was done through a wireless transmitter then. For the first year, they went on air for half an hour every Sunday, only in English. In the following year, they extended the airtime by half an hour and included a Dzongkha segment. With no other modes, communication was extremely difficult back then due to terrains, deep gorges and fast-flowing rivers. However, the government soon realized the potential of radio and took it under the wing of the Department of Information and Broadcasting in 1979. Thereafter, the airtime increased to 9 hours a week. English and Dzongkha programs were broadcast on Sundays, Wednesdays, and Fridays. Considering diversity, Tshangla Kha and Lhotsam Kha were also introduced in 1980. Soon in 1986, the broadcast was made available daily after Radio NYAB was renamed as the Bhutan Broadcasting Service. The office was moved to the present campus in Chubachu the following year. Briefly, after 6 years of renaming NYAB as BBS, it was delinked from the government following a royal kasho from His Majesty the Fourth Druk Gyalpo in 1992. The delinking from the erstwhile Ministry of Information and Communication granted full autonomy to BBS. As BBS radio continued to reach the previously unreachable corners of the country, BBS television was introduced on 2nd June in 1999. The historic introduction was made coinciding with the celebration of the Silver Jubilee of the enthronement of His Majesty the Fourth Druk Gyalpo. ད་རེས་འབྲུག་ལུ་ཊེ་ལི་བི་ཤཱན་དང་ཨིན་ཊར་ནེཊ་འགོ་བཙུགས་གནང་མི་འདི་ང་བཅས་ར་རྒྱལ་ཁབ་གོང་འཕེལ་འགྱོ་བའི་རྟགས་མཚན་ངོ་མ་ཅིག་ར་ཨིན་པས། ཏེ་ད་རེས་ཁྱེད་ན་གཞོན་ཚུ་ལུ་ངེའི་ནང་ལས་སླབ་ནི་ཟེར་རུང་ཊེ་ལི་བི་ཤཱན་དང་ཨིན་ཊར་ནེཊ་ནང་ལས་གནས་ཚུལ་དང་ལས་རིམ་ཚུ་ནང་རང་དང་རྒྱལ་ཁབ་ལུ་ཕན་པ་དང་གནོད་པ་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ག་ར་གིས་ལེགས་ཤོམ་སྦེ་དབྱེ་བ་ཕྱེ་སྟེ་སྦེ་བལྟ་སྟེ་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ། On the same day, Her Majesty the Queen Mother Tshering Pem Wangchuck launched the national television service in Sangaygang and expressed her appreciation for the progress made. I would like to congratulate the management and the staff of the BBS for the hard work that they have put in to make this historic television service comes as a natural progression of the success achieved by them. The inauguration of Bhutan's national television service today marks the full emergence of a modern media in Bhutan as we stand on the threshold of the 21st century. Television broadcasting has expanded from just 3 hours a day in 1999 to 3 hours of Dzongkha and 2 hours of English segments a day today. In February 2006, BBS was launched over satellite with the help of the Government of India. The Indian government also spent over 100 million ngultrum for the construction of the new office building. Currently, BBS has two channels with over 260 employees. The second channel for educational and entertainment purposes was launched in 2012. The first channel continues to broadcast news and current affairs. The Chief Executive Officer of BBS shared that though BBS might be the last broadcaster to migrate from SD to HD, it is an important milestone in the history of the lone TV broadcaster of the nation. The entire broadcast industry has moved on from standard definition to high definition. In some places, you know, in some advanced countries where, you know, there is a good bit of money, people are also using now 4K. 4K is, of course, way better than HD. But then remember this, HD is used in most of the countries by most of the broadcasters. So we are upgrading from SD to HD. So this, in brief, is the history, the story of BBS's technological advancement from 1999 till 2023. With another milestone in its history, BBS will continue telling stories of all Bhutanese on TV, radio, and its social media platforms. Devika Pradhan for BBS News. We will bring you a live discussion on the launch of HD transmission after the news with BBS CEO. And now in sports, Bhutan beat Myanmar by 31 runs in their opening match of the ICC Men's T20 World Cup Sub-Regional Asia B qualifiers played at Kuala Lumpur in Malaysia today. Batting first after winning the toss, Bhutan managed to set a target of 106 runs for Myanmar to chase in their 20 overs. In reply, Myanmar scored only 74 runs before running out of overs, handing Bhutan a comfortable victory. Disciplined bowling performance from Bhutan helped contain the Myanmar run chase. Tashi Phuntsho was given the Player of the Match award for his two wickets and a contribution of 11 runs. In the other match, host nation Malaysia defeated China by eight wickets. Bhutan will take on Malaysia in the afternoon tomorrow. After the match today, Bhutan's all-rounder Tashi Phuntsho shared about his expectations from the match against Malaysia, which will be played tomorrow. Our bowling is very good side. Even we can defeat Malaysia if we bowl according to our plans. We just need to give support to the bowlers. As a fielders, we can save the singles or take the catches, run-outs. And about batting, we really need to improve our batting. Our top orders didn't perform well today, but hopefully we can do it tomorrow. A reminder of the headlines. His Holiness the Je Khenpo appoints new Lam of Merak Sakteng Gyaltsuen Dratshang. Phuentsholing to begin mass vaccination for dogs amid rabies outbreak. And BBS marks technological milestone with launch of high definition transmission. In the weather forecast from the NCHM, cloudy weather with light rain is expected over the country with moderate rain over southern districts in the next 3 days. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. The Organization for Youth Empowerment re-announces the scholarship for admission to Masters in Green Technology at Pondicherry University, India for 2023 to 2024 intake. Interested candidates may submit your documents within 30th of August 2023 to bhutanoye@gmail.com. For more details, please visit website Organization for Youth Empowerment. It has come to the notice of the Secretariat for His Holiness the Je Khenpo that a person named Ngawang Tenzin Namgyal, popularly known as Ugyen Khachab Rangdol from Minji of Lhuentse, has claimed himself to be the incarnation of Drupchen Tilepa. Therefore, to attract the attention of the public under false pretense, he has fabricated lies that His Holiness the Je Khenpo has recognized him as a Tulku with love and affection. It is important to note that the statements and claims made by him are fake, and accordingly, all are requested to refrain from accepting and regarding him as the Tulku of Tilepa. Druk Girls Literature Festival, DLF, by Bhutan Echoes returns for the 12th edition under the theme Reconnecting and Reviving, bringing with it a lineup of over 27 in-person sessions and programs that celebrate a rich tapestry of literature, art, and culture. Druk Girls Literature Festival is an annual celebration of literature and arts under the royal patronage of Her Majesty Queen Mother Gyalyum Ashi Dorji Wangmo Wangchuck. The festival is an independently organized, not-for-profit event that is free and open to all. This year's speakers lineup features talents from all over the world, including renowned Bhutanese author Kinzang Choden Roder, French illustrator Benjamin Floh, Nepali billionaire and man behind YY Binod Chaudhary, and Indian author Vikas Swarup, whose novel Q&A was adapted into Slumdog Millionaire, and more. Visitors will be treated to a feast of sights and sounds with pop-up art exhibitions, open mic night, film screenings, and interact with the amazing lineup of speakers. Festival goers can also engage in hands-on workshops like yoga, Indian classical dancing, sound healing, photography, poetry writing with Rolf Herman, and much more. DLF 2023 will provide a space to learn, share, reflect, reconnect, and reimagine with ourselves and the world. Join us from August 4th to the 6th at the Royal University of Bhutan Auditorium for this unparalleled celebration of literature, culture, and arts. All are welcome to attend. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 023222600 or email at procurementbbs.bt@gmail.com during office hours. The Gewog administration in Gane informs all the interested participants and the members of Sangye Shamo Tshogpa to be present at the Gewog meeting hall on 1st of August 2023 at 9 a.m. However, if anyone fails to attend on the aforementioned date and time, the Gewog administration will not facilitate the opportunity to involve in the mushroom business. For more details, please call 17615262 or 17488885. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours. In the mystical kingdom of Bhutan, nestled amidst the breathtaking Himalayas, lies a story of enlightenment that unfolded through the earwig. Welcome to the enchanting tale of the Bhutan Broadcasting Service. Our story begins in the early 1970s, when Bhutan was on the brink of change. A visionary king, Jigme Singye Wangchuck, recognized the power of communication to unite his people and bring them closer to the world beyond their borders. And so, in the year 1973, the Bhutan Broadcasting Service was born as a humble radio station. It became the voice that echoed through the valleys, carrying messages of hope, knowledge, and unity. The warm and melodious tones emanating from the radio became a daily ritual, connecting families, villages, and even remote monastic communities. But the desire to expand the horizons of communication burned bright in the hearts of Bhutan's leaders. The country yearned for a medium that would transcend the boundaries of sound, a window into the world, television. In the year 1999, an era of visual storytelling began as the Bhutan Broadcasting Service introduced television to the nation. The vibrant colors and captivating visuals brought a new dimension to the Bhutanese experience. From the laughter that echoed in living rooms to the tears shed during emotional dramas, the television screen became a canvas for dreams, inspirations, and shared experiences. Today, the Bhutan Broadcasting Service stands tall as the nation's broadcaster, offering an array of programs that reflect the nation's rich cultural heritage and contemporary aspirations. Through captivating documentaries, informative news broadcasts, and vibrant entertainment shows, the Bhutan Broadcasting Service continues to paint a vivid tapestry of Bhutanese life for the world to behold. As the airwaves transform into the digital realm, the Bhutan Broadcasting Service embraced the winds of change. With the dawn of new technologies, it spread its wings across digital platforms, reaching audiences far and wide. From its humble beginnings as a radio station, the Bhutan Broadcasting Service has become a beacon of enlightenment, bridging generations and cultures, fostering unity, and sharing the timeless stories of Bhutan with the world. Kuzuzangpo and welcome to this momentous occasion as we bring you this special program live from our high definition studio in Chubachu, Thimphu. Our signals reach every nook and corner of the country thanks to the South Asia satellite. This is BBS Now in HD, making a remarkable journey of progress since our inaugural television broadcast on June 2nd, 1999. Over the last 24 years, BBS has undergone a transformation journey defined by change, evolution, adaptation, and relentless pursuit of technological advancements. Today, we gather to commemorate this incredible milestone. I'm Sherab Dorji, and joining me is the Chief Executive Officer of the Bhutan Broadcasting Corporation, who has been an integral part of the organization for nearly three decades. His invaluable experience spanning 30 years has witnessed the growth and evolution of BBS from its inception. In this interview, we will delve into the heart of the matter, the high definition upgradation project. Discover the journey, the challenges overcome, and the collective effort that made this transformation possible. And we shall also explore the roadmap for BBS for the years to come. Chief Executive Officer Kaka Tsering, sir, thank you so much for taking the time to come here in the studio to talk to us. My first question, sir, what took BBS so long to get HD? This is a very interesting question. What took the BBS such a long time upgrading from standard definition to high definition? The answer is very simple. Money. We never had the money. Upgrading from standard definition to high definition is a very costly affair. You know, upgrading just one studio from standard definition to high definition costs conservatively 80 million ngultrums. So we got a project of around 250 million ngultrums. The bulk of that money went into upgrading two studios, this news studio and the production studio adjoining this studio. You know, upgrading the two studios from standard definition to high definition. So the reason why we took such a long time is because we never had the money. But at the same time, please understand this. It is not enough that we upgrade from standard definition to high definition. Television sets at home should also be compatible with HD. 10 years ago, I think most TV sets at home in Bhutan were not compatible with HD signal, you know. But around 5 years ago, most homes had by then smart TV screens which were capable of HD signal. So I think right now it's quite timely. So going high definition, HD from standard definition, what does it mean for BBS? What does it mean for the viewers at home? Okay. For the BBS, look, we have a entirely new set of equipment. You know, I mean, the SD equipment, the bulk of the SD equipment were installed in 2007. Around 80% of the equipment were installed in 2007. And around 20% of the equipment were installed in 1999 when we first launched TV, okay? That was a very, very long time ago. Now, if you look at this, now, for the BBS, when you have such very old equipment, it was very difficult for us to maintain the aging equipment because standard definition has become obsolete, which means the broadcast industry has stopped producing, they have stopped manufacturing HD equipment and parts altogether, which means it was very difficult for the BBS to source the parts and maintain and repair the equipment that we had. That is the benefit for the BBS. We no longer have to worry, at least for the time being, at least for the next 2-3 years, you know, worry about not being able to get the spare parts to maintain the equipment. We have spanking new equipment. This is the benefit for the BBS. For the viewers, I mean, this is very clear. HD provides a much, much clearer, you know, picture quality. When you watch a standard definition TV for a while and then switch on to HD, you can immediately see the benefits. And this is the benefit for the entire Bhutanese TV viewer. So as I introduced our CEO, sir, he has been with the BBS since 1995, of course, before television was even started. So maybe, sir, if you could briefly take us through the journey of BBS as a television broadcast station. Okay, you're right. When I joined the BBS, there was only radio, no? Okay, we didn't have TV at all. Yes. And the reason why I got a job with the BBS is because I apparently have a radio face. Yes. This is the reason why I got a job with the radio, BBS radio. But, you know, in 1999, we started TV. Now, when you look at this, when I look at this, I become quite nostalgic. Because at that time, we didn't even have a proper studio in Chubachu. We had a makeshift studio in Sangay Gong. Yes. Which meant that at 5 o'clock, everybody had to rush to Sangay Gong, you know. Yes. The news presenter, the engineering people, the camera crew, all had to go to Sangay Gong. And at 6 o'clock, we broadcasted from there. And initially, the broadcast was available only for 1 hour. And it was only available in the capital, Thimphu. Okay. And then the evening's news broadcast, we recorded it on VHS tapes. Yes. Now, I don't know whether your generation have even seen what I saw it, VHS tape, okay? I saw the VHS tape. So we used to record the news on VHS tapes. Early next morning, we would carry the tapes to the Lungtenzampa bus terminal and then send the tapes across the country by bus, which meant that the previous evening's news would be watched in Paro, Punakha, and Ungba Phadar this evening, you know? Same evening. Yeah, no, not the same evening, the next day. Next day, yeah. And viewers in Bumthang and Mongar maybe 2 days later, you know. And residents in Trashigang got to watch the TV only 3 days later. Now, you know, I mean, needless to say, we also had a reporter in Trashigang. He used to send his news footage by bus. Yes. So the hottest news, the latest news coming from Trashigang was already 3 days late, you know, I mean, by the time it arrived at the Lungtenzampa bus terminal. And sometimes the bus got delayed, you know, I mean, yes, delaying the news even further. So we have reached at quite a stage wherein when it used to take 3 days to deliver news to Trashigang and send news from Trashigang, now we are at a stage of digital advancement wherein a file which is more than 2 gigabytes can be sent in a matter of 30 minutes. So, talking about this transformation from standard definition to high definition, you mentioned about the technologies becoming obsolete and all. So, what technicalities did it entail to reach to the high definition visuals that our viewers at home are seeing now? Okay. When we launched TV in 1999, the standard that we were using was, you know, SD, standard definition. Yes. And from 1999 till very recently, we were broadcasting on standard definition. But sometime in 2007, you know, I mean, in 1999, we were not only broadcasting on standard definition, we were using analog equipment. Yes. And in 2007, even though we were still broadcasting on standard definition, the equipment, at least, we transitioned from analog equipment to digital equipment. So that was the second phase of the transition. And this is the third phase. Now, you know, I mean, we are not only digital, we are also using HD, the latest standard used across the world. So now, talking about the high definition, you mentioned in one of the news pieces and even in Dzongkha that the world over are now switching to 4K resolution when it comes to their broadcast. So, you are at HD. What really prompted BBS to, okay, this is the time to go HD? Is it because there was funding, or is it because the need was right now? The funding was very timely. Yes. The funding was very timely because whether we will receive the funding or not, we had to transition from standard definition to high definition because standard definition has already become obsolete, which means that the broadcast industry has completely stopped producing standard definition equipment and parts. So we had no other option but to transition because we couldn't get the spare parts to maintain and keep the operation running using the standard definition equipment. But, you know, I mean, we also received the funding which allowed us to upgrade from standard definition to high definition. 250 million is not cheap. Who financed, if you could maybe talk about how the Yeah, okay, 250 million, 250 million is the total package. We approached our government. Yes. We approached actually the finance ministry. The finance ministry and the government approached the Indian embassy, and the 250 million was provided by the government of India. Yes. Yes, la. Now, moving on, when you talk about high definition, of course, the government regulations now mandates the cable operators to have set-top boxes at home so that the channels that come in high definition can be fed in high definition to the end users. But if we go into some of the rural pockets, in satellite towns, in places where there are no cable operators, where people still rely on the direct to home DTH dishes and all. So for them, what's the arrangement for the cable operators and even for the people? Okay. The vast majority of the people in Bhutan watch TV on cable. Yes. Okay? Yes. Cable is available in most of the towns and the neighboring villages, you know. So around 80% of the people in Bhutan watch TV on cable. I think a small portion of the viewership watch TV using DTH. Yes. Now, DTH is made possible because of the KU satellite provided by the government of India. Yes, sir. So, you know, I mean, whether you are using KU band satellite and DTH on KU band, or whether you are using cable, HD is possible on both. Yes. Yes. Okay, so the possibility are there. What about those who still watch on the old box type televisions? I'm not really sure about this, but, you know, I mean, even if they have to change, they may have to change the set-top box. I'm not really sure about that, but I do know for sure that it is possible to watch high definition TV on KU band using DTH. Yes, yes, yes. So I understand that the HD transformation project does not stop here. There are other components of the project as well. So maybe if you could shed some light on this one. Okay. I mean, the entire project is worth around 250 million. Yes. I think the bulk of the money went into upgrading two studios, this studio and the adjoining studio, from standard definition to high definition. But this project has five components. The second component of the project is the procurement and the installation of an outdoor broadcasting system, which we will be using later this year to broadcast live the debates among the political candidates, you know, from the districts. Elections, yes. This is the second component. Yes. The third and the fourth and the fifth component involves the procurement and the installation of archive system and a virtual studio and a capacity development, you know, component. Because after procuring all the new equipment, we need to train our people on how to handle the new equipment. Not only how to handle the new equipment, we also have to train the people on how to take care of the brand new equipment so that they will last a lot longer. Yes, yes. Apart from taking care of equipment, now with higher quality visuals to present our news and programs and entertainment programs on the channel too, it calls for improvement in the quality of the content. And it is true that BBS has been subject of ridicule among the general populace that our quality of our content, be it news, current affairs programs, Channel 2, all the entertainment programs, is not really up to the mark, or it's not really delivering with the changing times. So, okay, what's the direction the BBS is taking regarding that, la? I may agree with you, I may not agree with you. I don't think I will go to the extent of saying that the BBS is a subject of ridicule, you know. But I do accept the fact that there is a lot of criticism about the quality of the content that we are providing, which is justified. Which is justified. You know, understand this. Even if you can provide very good quality content, there will still be criticism, there will still be demands for improvements in the quality, because this has to be there. Otherwise, you will stop growing, you know. I think we have come a long way. I think we have come a long way in terms of the quality, in terms of the content, in terms of variety, in terms of relevance. But I think we also have a very long way to go. So I accept the criticism. The people are demanding better news coverage from us. The people are demanding, you know, more insightful programming from the BBS, and they have every right to do so. And in fact, it is good for the BBS, because when there is criticism, when there are demands from the public, it will keep us on our toes, and we will strive for better all the time. ལགས་ལགས། So what maybe the additional steps that the BBS would be taking in maybe in the short term, in the medium term, in the long term to achieve this target of delivering top quality content ལགས? Okay, you know, I mean, the solution to improving the content is not very simple. Yes. We can't come out with just one answer, one solution to the problem of the content improvement. It has to be a multi-pronged approach. Yes. Okay, now look at this. Technology is very important, money is extremely important, equipments are very important, but at the same time, understand this. What is really, really crucial for the BBS is the people we have. This organization is going to be like any other organization. This organization is going to be only as good as the people we have in the organization. So right from the very beginning, right from the very early stage of recruitment, we have to look at how we can make the recruitment process more vigorous so that we can get the best of the best. Yes. But let us also understand this, you know. I mean, the BBS is not the most sought after job opportunity in Bhutan. A graduate will first and foremost apply for a job in the RCSC. Yes. If he fails to get a job in the RCSC, his second option is a DHI company, you know. And if he fails to do that also, then he will be looking for a job in the banks. Then only would they be looking for a job with the BBS. Now we have to look at that. Well, how do we get the best of the best to apply for the jobs in the BBS? We have to look at the recruitment process. And, you know, after we recruit them, right now what's happening is if we recruit five people, we are regularizing all five people. No, that has to stop. If you regularize five people during the probation period, you'll have to study them very carefully. Maybe you should keep three, you know, and maybe you should ask the two to go away. I mean, we have to make some very difficult choices. And once they are here, once they are regularized, there is no guidance at all. We have to look at how we can provide guidance, how we can provide training, you know. Right now, we don't even have a training capacity development fund. We depend on ad hoc training offers from training partners that we have. I think in the long run, this is not really going to help us much. We have to have a dedicated fund allocated for capacity development, and the capacity development of the producers and the reporters and the news presenters will have to be done on a very consistent, in a planned manner. And at the same time, we also have to look at how do we discipline people, how do we promote meritocracy within the organization. And we can't treat everybody in the same way, you know. Right now, everybody expects to be treated in the same way, get the same promotion. I think we have to differentiate between people who are delivering and people who are lagging behind. Eventually, I think people who are lagging behind should lose their promotions, should lose their increments, and they should lose their jobs. Otherwise, we will not be able to improve the content at all. Interesting that you mentioned about capacity development and promoting meritocracy in an organization. But being in the corporate world, we are a corporation after all. How can BBS move forward if despite being a corporate, it stays rigid with the system that has been there for so long, la? Look, the system is also like the organization, okay? The system is going to be only as good as the people within the system. Look at this. I think over the last 2, 3 years, we have come to an understanding that we need to change the way we are operating. We have come to an understanding that, you know, we shouldn't be taking our promotions and increments for granted. Yes. We have come to an understanding, you know, that we have to differentiate between people who are working hard and people who are working hardly, you know. And we have made that differentiation. Yes. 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 And I think people are now beginning to accept the fact that, you know, that they have to work for their promotions. And, you know, I mean, if they don't really work consistently, that they risk losing their jobs. I think we have been able to make some changes. Now let's look at this. There is a huge transformation exercise taking place across the civil service, yes, across the corporate sector. There's nothing we can do but change. Change is the only thing which is consistent. Yes, on the other hand, it is true for BBS, it is true for all the media in the country, and it is true for most of the public sector in the country. We are losing people, we are losing good people, we are losing experienced people. So maybe if BBS have some strategies to keep people, experienced people, people who know the technology that we are using here right now at BBS, not lose them. You have to understand why people are leaving, okay? Because I think people here in Bhutan, some people here in Bhutan, and people outside of Bhutan, when they hear that a lot of Bhutanese are leaving for Australia, they immediately begin to think that there must be something wrong, you know. That's not the case. People are leaving for Australia, people are leaving for Canada because a previously unavailable opportunity has now suddenly become available. This is the reason why. And it is in human nature to look for opportunities to better their lives. Okay? I don't really know whether we can do anything to retain people and prevent them from going, okay? Because we all know the reasons why people are going. They are going for money because we all need money, let's face it, okay? And I mean, they may be doing menial labor in Australia, but they will be making a bit more money than they would be in the BBS. But you know what we can do is we will go on recruiting people. We will go on recruiting people. Yes. And we will also look at how we can improve the working environment to encourage people to stay back. But I don't know how effective that would be. But at the same time, you know, some people may also be leaving because they are disgruntled, because everybody gets the same promotion whether they work or not. So I think if you differentiate between people who are delivering and people who are working and not working, I think they may be encouraged to stay, because doing that is going to promote meritocracy. Doing that is also going to improve the working environment within the organization. Yes, la. That was quite a divergence from our original topic about BBS's HD upgradation. So, any final words on BBS and HD and what's next, la? I don't know whether I told you this, but you know, I mean, the project has five components, no? Yes. I explained that. But look, we have two studios now upgraded from standard definition to high definition. But we are the national broadcaster. Two studios will not be enough. Right now, what's happening? You and I are here in the studio. Before we came in here, the newsreader was reading the news. And then, you know, I mean, the newsreader had to rush out, and we had to rush in, you know. It is quite a rush for us. It's quite a rush for the guests, you know, that we invite to come to shows here in the BBS. Ideally, we would need two news studios so that the news presenter can present the news, and then you can prepare in other studio the guests for the next program, so that you can seamlessly transition from one studio to another studio. Ideally, I think we only have two studios now, you know, upgraded from standard definition to high definition. I think in Thimphu alone, we will require at least four studios total. Yes. And somewhere away from Thimphu, I think we may need a fully equipped studio so that should something happen here, we would be able to broadcast immediately from that studio, maybe in Mongar or Central Bhutan. Yes, la. Exciting times for BBS, the national broadcaster of Bhutan, ahead. The CEO of Bhutan Broadcasting Service, Kaka Tshering sir, thank you so much, sir, for taking the time to talk to us, and for all your viewers at home, thank you for watching, and until next time, this is Sherab Dorji. Take care. Bye-bye. The Organization for Youth Empowerment re-announces the scholarship for admission to Masters in Green Technology at Pondicherry University, India for 2023 to 2024 intake. Interested candidates may submit your documents within 30th of August 2023 to bhutanoye@gmail.com. For more details, please visit website Organization for Youth Empowerment. It has come to the notice of the Secretariat for His Holiness the Je Khenpo that a person named Ngawang Tenzin Namgyal, popularly known as Ugyen Kachab Rangdrol from Minji of Lhuentse, has claimed himself to be the incarnation of Drupchen Tilepa. Therefore, to attract the attention of the public under false pretense, he has fabricated lies that His Holiness the Je Khenpo has recognized him as a Trulku with love and affection. It is important to note that the statements and claims made by him are fake, and accordingly, all are requested to refrain from accepting and regarding him as the Trulku of Tilepa. Druk Youth Literature Festival, DLF, by Bhutan Echoes returns for the 12th edition under the theme Reconnecting and Reviving, bringing with it a lineup of over 27 in-person sessions and programs that celebrate a rich tapestry of literature, art and culture. Druk Youth Literature Festival is an annual celebration of literature and arts under the royal patronage of Her Majesty Queen Mother Gyalyum Azhi Dorji Wangmo Wangchuck. The festival is an independently organized, not-for-profit event that is free and open to all. This year's speakers lineup features talents from all over the world, including renowned Bhutanese author Kinzang Choden Roder, French illustrator Benjamin Flow, Nepali billionaire and man behind YY Binod Chaudhary, and Indian author Vikas Swarup, whose novel Q&A was adapted into Slumdog Millionaire, and more. Visitors will be treated to a feast of sights and sounds with pop-up art exhibitions, open mic night, film screenings, and interact with the amazing lineup of speakers. Festival goers can also engage in hands-on workshops like yoga, Indian classical dancing, sound healing, photography, poetry writing with Rolf Herman, and much more. DLF 2023 will provide a space to learn, share, reflect, reconnect, and reimagine with ourselves and the world. Join us from August 4th to the 6th at the Royal University of Bhutan Auditorium for this unparalleled celebration of literature, culture, and arts. All are welcome to attend. The Bhutan Broadcasting Service Corporation Limited would like to invite sealed quotation from the eligible firms for the supply of annual stationery items for the financial year 2023 and 2024. Tender documents must be submitted within 8th of August 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Gewog administration in Gane informs all the interested participants and the members of Sangye Shamo Tshogpa to be present at the Gewog meeting hall on 1st of August 2023 at 9 a.m. However, if anyone fails to attend on the aforementioned date and time, the Gewog administration will not facilitate the opportunity to involve in the mushroom business. For more details, please call 17615262 or 17488885. The Dzongkhag administration in Zhemgang will be organizing the third Bhutan Bird Festival from 13th to 15th November 2023. Various events such as bird watching, birdathon, art and literary competition, photo framing, white water rafting, cultural bonanza, sale of local products, et cetera will be organized during the festival. Therefore, all interested agencies, organizations and individuals are invited to be a part of this amazing festival. Please come and visit Zhemgang, the ecotourism capital of Bhutan. For more details, please contact 17682723, 17235346, 17766771 or email at bbf-2023@zhemgang.gov.bt. The Bhutan Broadcasting Service Corporation Limited would like to invite sealed quotations from the eligible firms for the supply of annual hardware and electrical items for the financial year 2023 to 2024. Tender documents must be submitted within 8th of August 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. སྟབས་ར་མི་བདེ་བས། ས་གོ་འདི་ནང་གཞི་རྟེན་མཐུན་རྐྱེན་ཚུ་དགོཔ་འདི་ཁག་ཆེཝ་སྦེ་ར་ཡོད། ནཱ་ལུ་མི་ཚུ་སྡོད་ནི་གི་ས་གོ་མེད་པའི་ཁར་ཆབ་གསང་ཡང་མིན་འདུག། གཞུང་གི་ཁ་ཐུག་ལས་གཞི་རྟེན་མཐུན་རྐྱེན་ཚུ་བཙུགས་ཏེ་ཡོད་རུང་ས་རུད་ཀྱིས་སྦེ་མེདཔ་བཏང་ཚར་ཡི། ཏེ་དགེཝ་དགེ་རྩ་ཚུ་འབད་བའི་སྐབས་ཆོསཔ་ཚུ་སྡོད་སའི་ས་གོ་ལེགས་ཤོམ་ཅིག་ཡང་མིན་འདུག། ཆརཔ་རྐྱབ་པའི་སྐབས་ཧེང་སྐལ་ར་སྟབས་མ་བདེཝ་ཐོནམ་མས། ནཱ་ལུ་མི་ཚུ་སྡོད་སའི་ས་གོ་དང་ཐབ་ཚང་དེ་ལས་ཆབ་གསང་ཅིག་ངེས་པར་དུ་དགོཔ་འདུག། སྒོམ་དར་རྒེད་འོག་བདག་སྐྱོང་དང་འཁྲིལཝ་ད་དུར་ཁྲོད་འདི་ཡང་སྤྱི་ལོ་2017ལུ་རྐྱབ་མི་དང་བསྟུན་དེ་སྒང་ཆབ་གསང་ཅིག་ཡང་རྐྱབ་སྟེ་ཡོདཔ་ཨིན་མས། ཨིན་རུང་ཆབ་གསང་འདི་སྤྱི་ལོ་2021ལུ་ས་རུད་ཅིག་ཐོན་མི་འདི་གིས་ཆརཔ་འབག་ཡོདཔ་ཨིན་མས། ཏེ་རྒེད་འོག་ལུ་མ་དངུལ་མེད་མི་ལུ་བརྟེན་ཆབ་གསང་དང་གཞན་མི་མཐུན་རྐྱེན་ཚུ་ལོག་རྐྱབ་མ་ཚུགས་པར་འདུག། མི་སེར་གྱིས་ངེས་པར་མཁོ་བའི་གི་ལཱ་འབད་ཞིནམ་ལས་ང་བཅས་ཀྱི་སྒྲིག་ཁྲིམས་ནང་ཆུ་འདི་ཧེ་མ་ལས་བཏོན་ནི་ཨིན་ལགས། ད་ལྟོ་ཐབ་ཚང་ཅིག་དང་དེ་ལས་ཏེ་མེ་ཅིག་བཙུགས་ནི་གི་ཏེ་ཨ་ནི་གི་མནོ་བསམ་བཏང་ནི་ཨིན་ཟེར་ཞུ་ནི་ལགས། ད་མགྱོགས་པ་ར་ཨ་ནི་འཆར་གཞི་ནང་ཏེ་མེ་འདི་འབད་རུང་ར་ཏེ་གཞན་ཁ་ལས་ཨ་ཙི་རེ་ཕར་དང་